པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། རྩི་རང་རྫོང་ཁག་རྩི་རང་སྟོད་ཀྱི་ཏེ་ལམ་འདི་རྩི་ནག་བཏང་པའི་བསྒང་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ལོ་ལས་བཅད་དེ་སྟབས་མ་བདེཝ་ཐོན་མི་འདི་སེལ་ཚུགས་ནི་ཨིན་མས། ཏེ་གསར་སྤང་དུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གི་འགོ་འདྲེན་འཐབ་མི་རྩི་ནག་བཏང་ནི་གི་ལཱ་ཚུ་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་འདུག། རྩི་རང་སྟོད་རྒེད་འོག་ཡིག་ཚང་ལས་སེམས་ལྗོངས་ཀྱི་ལམ་ཁ་བསྒྱུར་ཚུན་ཀི་ལོ་མི་ཊར་12ལྷགཔ་ཅིག་འབད་མི་ལམ་རྩི་ནག་བཏང་ནི་གི་ལཱ་ཚུ་ལོ་གཅིག་དེ་ཅིག་གི་ཧེ་མ་ལས་འགོ་བཙུགས་ནུག། ཏེ་ལས་འགུལ་འདི་ནང་ས་གནས་ཁག་ཚུ་ནང་ལས་ཕར་ལམ་རྒྱ་སྐྱེད་བཏང་ནི་དང་ཆུའི་གཡུར་བ་སེལ་ནི་དེ་ལས་ས་རུད་ཆད་ནི་གི་ཉེན་ཁ་ཡོད་ས་ལས་ཕར་ཉེན་སྲུང་གི་རྩིགཔ་རྐྱབ་ནི་དང་རྩི་ནག་བཏང་ནི་ཚུ་ཚུདཔ་ཨིན་མས། ད་རུང་སེམས་ལྗོངས་རྒེད་འོག་བདེ་སྐྱིད་གླིང་གཡུས་ཚན་གྱི་ཉེ་འདབས་ལུ་ཡོད་པའི་རོང་ཆུ་གུ་ལས་ཡང་རྩི་ས་གི་ཟམ་ཅིག་རྐྱབ་ནུག། ཏེ་ཧེ་མ་འབད་བ་ཅིན་རོང་ཆུ་འདི་ཁར་འཕྲལ་འཕྲལ་ར་སྣུམ་འཁོར་ཚུ་ཐོག་ལུས་དོ་ཡོདཔ་མ་ཚད་རོང་ཆུ་འདི་བྲི་བའི་སྐབས་ཆར་ཡང་འབབ་དོ་ཡོདཔ་ཨིན་མས། ད་རེས་ལམ་གྱི་གནས་སྟངས་འདི་ཡར་དྲག་སོང་སྟེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་སེམས་དགའ་སྟེ་འདུག། ཧེ་མ་འབད་བ་ཅིན་འདི་ཧ་ཀང་ཧོ་ཀང་ཐོན་ཚར་བས། ཏེ་གནམ་མེད་ས་མེད་དཀའ་ངལ་འདི་ལགས། ཨ་ནི་ང་བཅས་ཀྱི་མི་ཕར་ཚུར་འགྱོ་མི་འདི་ཚུ་ལུ་ཡང་དཀའ་ངལ། དེ་ལས་ང་བཅས་ག་རི་དང་ཌའི་བར་ལུ་ཡང་ཏེ་གནམ་མེད་ས་མེད་ཐོ་སྦོམ་སྦེ་ར་ཕོག་ཡི་ཟེར་ཞུ་དོ་ལགས། ཏེ་ད་རེས་ནངས་པ་འབད་བ་ཅིན་ད་རྩི་ནག་བཏང་སྟེ་ཡང་ཡོདཔ་ཅིག་ལགས། ཕྱེད་ཀ་ལྷགཔ་ཅིག་མཇུག་བསྡུ་ནུག་ལགས། ཨ་ནི་འབདཝ་ད་ལུ་ང་བཅས་ལུ་སྟབས་བདེ་ཏོག་ཏོ་ད་ལྟོ་འདི་སྟབས་བདེ་ཏོག་ཏོ་འདུག་ཟེར་ཞུ་དོ་ལགས། ཏེ་ནངས་པ་གནངས་ཚེ་ད་ཡུན་རིངམོ་སྦེ་འདི་ག་དེམ་ཅིག་སྡོད་ཚུགས་ག་མ་ཤེས་ལགས། ད་ ལམ་ལེགས་པོ་བྱུང་ཨའི་བོ། ད་ལས་ཕར་དམ་ཕུ་ཁ་ཐུག་ལུ་སྟབས་མ་བདེཝ་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས་པའི་ཁར་ལོག་གཡུས་ཁར་ཡང་ཉིན་མ་གི་ཆུ་ཚོད་1་དང་2་དེ་ཅིག་ལུ་ལྷོད་ཚུགས་ནི་ཨིན་པས། ལོག་ནི་ཨུ་ནི་ཨུ་ནི་ཨ་ནཱ་ལགས། ང་བཅས་རྩི་རང་སྟོད་རྒེད་འོག as a whole five ཅིག་འོག། དེ་ལས་འདི་ཙམ་ཅིག་མ་དོ་ང་བཅས་ཕར་ཕུན་ཏེན་ཆུ་སེམས་རྫོང་དེ་ལས་ཤེས་རིག་ཐང་ལུ་ཡང་ཕན་ཐོགས་པས་ཟེར་ཞུ་ནི་ལགས། ཏེ་ད་ལྟོ་འབདཝ་ད་ང་བཅས་རྩི་རང་སྟོད་བཟུམ་ཅིག་ནང་འབད་བ་ཅིན་ག་ར་སློབ་གྲྭ་ལྟེ་བ་ཡང་ནཱ་ཆགས་ཏེ་འདུག། དེ་ལས་ནཱ་སྨན་ཁང་10-bedded hospital ཡང་ནཱ་ཨིན། དེ་ལས་ཐྲི་རྒེད་འོག་གི་RO office ཡང་ནཱ་ཨིན་ལགས་ཕོ་རེསཊ་གི། ཨ་ནི་འབདཝ་ད་ག་ར་ལུ་ད་ལྟོ་འདི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ད་ཌྲེན་འདི་ཚུ་ཤེས། དེ་ལས་ཨ་ཙི་ཅིག་ཨ་ནི་པོཊ་ཧོལསི་འདི་ཚུ་ཨ་ནི་འབད་མི་ནང་ ཨིན་རུང་རྒཔོ་གིས་འབད་བ་ཅིན་ཤུལ་མའི་གོ་རིམ་ནང་ལམ་རྩི་ནག་བཏང་ནི་གི་ལཱ་ཚུ་རྒེད་འོག་ལྟེ་བ་ལས་བརྒལ་ཏེ་འགོ་འདྲེན་འཐབ་པ་ཅིན་བཀའ་དྲིན་ཆེ་ནི་མས་ཟེར་བཤད་ཅི། ནཱ་ལས་ད་འཕྲོ་མཐུད་དེ་གིས་སྦེ་ཕར་ཕུན་ཏེན་ཆུ་དང་གསེར་གྱི་ཐང་ད་འབད་བ་ཅིན་གནམ་མེད་ས་མེད་མི་སེར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ནཱ་ལས་ནཱ་ཕར་ལས་ནཱ་ཕྱིན་ཆད་སྦེ་ནཱ་ལས་ཕར་འབདཝ་ད་གསེར་གྱི་ཐང་འགྱོ་ས་འབདཝ་ད་མར་གྲོང་ཁྲིད་ལུ་གནམ་མེད་ས་མེད་སྐྱོ་དྲགས་ཨིན་ལགས། ད་ག་རི་མ་འཐོན་ཆུང་ཀུ་འདི་ཚུ་ཡང་མི་འཐོན། བཱས་སར་བིསི་འདི་ཚུ་ནཱ་ལས་ཨིན། འདི་ཡང་ལཱ་ཁག་བཏང་མས། ཏེ་རྩི་ནག་བཏང་ནི་གི་ལཱ་ཚུ་ཡང་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་བརྒྱུད་དེ་འགྲོ་སོང་དངུལ་ཀྲམ་ས་ཡ་54ལྷགཔ་ཅིག་བཏང་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ལམ་འདི་ལས་བརྟེན་རྒེད་འོག་བཞི་གི་སོ་ནམ་པ་སྟོང་ཕྲག་ལས་བཅད་མི་ཚུ་ལུ་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ལོ་གཅིག་དེ་ཅིག་གི་ཤུལ་ལུ་ཏེ་བཀྲ་ཤིས་སྒང་ལུ་མེ་ག་ཝཊ་54འབད་མི་གམ་རི་གློག་མེ་ལས་འགུལ་བཟོ་སྐྲུན་གྱི་ལཱ་ཚུ་འབད་དོ་ཡོད་མི་དང་བསྟུན་ཏེ་ད་རེས་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལས་འགུལ་འདི་བརྒྱ་ཆ་12དེ་ཅིག་མཇུག་བསྡུ་སྟེ་ཡོདཔ་ད་ལཱ་ཚུ་སྤྱི་ལོ་2008ཏེ་སྤྱི་ཟླ་8པའི་ནང་ལུ་མཇུག་བསྡུ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ས་སྟེང་གཡུས་ཀྱི་ཉེ་འདབས་ལུ་གཞི་བཙུགས་འབད་དེ་ཡོད་པའི་མེ་ག་ཝཊ་54འབད་མི་གམ་རི་ཆུ་གློག་མེ་ལས་འགུལ་དང་པམ་འདི་ན་ཧིང་སྤྱི་ཟླ་12པ་དེ་ཅིག་ཁ་ལས་ལས་འགུལ་གྱི་ལཱ་འགོ་བཙུགས་ཏེ་གིས་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ལཱ་གི་གྲུབ་འབྲས་ལུ་བལྟ་བ་ཅིན་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་12དེ་ཅིག་ལཱ་འབད་ཚར་ཏེ་གིས་དེ་སྦེ་འདུག་ཟེར་ཞུ་ནི་ལགས། བཀྲ་ཤིས་སྒང་ལས་ས་སྟེང་ཁ་ཐུག་ཀི་ལོ་མི་ཊར་70དེ་ཅིག་གི་ས་ཁར་ཆགས་མི་མེ་ག་ཝཊ་40འབད་མི་གམ་རི་དང་པའི་ལས་འགུལ་དང་མེ་ག་ཝཊ་14འབད་མི་བ་སྨུག་པ་རོང་ཆུའི་ལས་འགུལ་གཉིས་ཀྱི་དོན་ལས་གློག་མེ་འཕྲུལ་ཁང་གཅིག་འོང་ནི་ཨིན་མས། ཏེ་ལས་འགུལ་དེ་གི་བཟོ་སྐྲུན་གྱི་ལཱ་ཚུ་ཡང་སྤྱི་ལོ་2004གི་ཟླ་མཇུག་ལུ་འགོ་བཙུགས་ཡོདཔ་ད་ད་ལྟོ་གོ་རིམ་དང་པའི་ལཱ་ཚུ་གྲུབ་པའི་ལས་མི་ཚུ་ཡང་བརྩིས་ཏེ་ལས་མི་300དེ་ཅིག་གིས་འབད་བའི་བསྒང་ར་འདུག། མེ་ག་ཝཊ་40འབད་མི་གམ་རི་དང་པའི་ལས་འགུལ་གྱི་དོན་ལས་ཆུ་མཛོད་ཁང་དང་ས་འོག་ལམ་ཚུན་འཁོར་ལམ་དང་ཆུ་ཁ་རྒྱུག་བཏང་ནི་ས་འོག་གི་ལམ་ཚུ་ཡང་བསལ་ཚར་ཡོདཔ་ཨིན་མས། དེ་བཟུམ་སྦེ་ར་ས་འོག་ལམ་གཞན་མི་ཅིག་དང་མཐུད་འབྲེལ་འབད་ནི་གི་དོན་ལས་ལམ་ཁ་སྐོང་དང་གཞན་མི་གཞི་རྟེན་མཁོ་ཆས་ཀྱི་ལཱ་ཚུ་ཡང་འབད་བའི་བསྒང་འདུག། དེ་བཟུམ་སྦེ་ར་མེ་ག་ཝཊ་14འབད་མི་བ་སྨུག་པ་རོང་ཆུའི་ལས་འགུལ་གྱི་དོན་ལུ་ཡང་བཟོ་སྐྲུན་གྱི་ལཱ་ཚུ་ལཱ་གི་ས་གོ་ནང་ལམ་མཐུད་འབྲེལ་གྱི་ལཱ་ཚུ་འབད་ཚར་ཏེ་ཡོདཔ་ད་གཞན་མི་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ར་འདུག། ཨིན་རུང་འགོ་དཔོན་ཚུ་གིས་སླབ་མི་ནང་གནམ་གཤིས་བསིལ་དྲགས་དང་སའི་ཆགས་ཐངས་ལས་བརྟེན་པའི་རང་བཞིན་གྱི་རྐྱེན་ཚུ་ལས་བརྟེན་དུས་ཚོད་ཁར་ལཱ་ཚུ་མཇུག་བསྡུ་ཚུགས་ནི་ནང་གདོང་ལེན་བྱུང་ནི་བཟུམ་ཅིག་ཡོདཔ་སྦེ་བཤད་ཅི། ཏེ་འབྲུག་སླར་འབྱུང་གློག་མེ་ལས་འགུལ་གྱིས་དུས་ཅི་ད་རུང་ར་གློག་མེ་དང་འཕྲུལ་རིག་དང་འབྲེལ་བའི་ལཱ་ཚུ་ཡང་བྱིན་ནི་སྦེ་འདུག། ལས་འགུལ་དེ་གཉིས་ཀྱི་དོན་ལས་འགྲོ་སོང་དངུལ་ཀྲམ་ཐེར་འབུམ་དྲུག་དེ་ཅིག་གནས་ནི་བཟུམ་ཅིག་ཡོདཔ་ད་ལས་འགུལ་དེ་མཇུག་བསྡུ་བའི་སྒང་ལས་ལོ་རེ་ནང་གློག་ཤུགས་གི་ག་ཝཊ་ཨ་ཝརསུ་227དེ་རེ་བཏོན་ཚུགས་པའི་རེ་བ་འདུག། དེ་བཟུམ་སྦེ་ར་འབྲུག་སླར་འབྱུང་གློག་མེ་ལས་འཛིན་གྱིས་དུས་ཅི་ད་རུང་ར་གློག་མེ་ལས་འགུལ་གསུམ་འགོ་བཙུགས་ནི་སྦེ་འདུག། དེ་ཡང་མེ་ག་ཝཊ་55འབད་མི་གམ་རི་གཉིས་པ་དང་མེ་ག་ཝཊ་40འབད་མི་སྤ་རོ་ཆུ་ལས་འགུལ་དེ་ལས་ཀྲོང་གསར་ལུ་མེ་ག་ཝཊ་25འབད་མི་ཡོལ་མོ་ཆུ་ལས་འགུལ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་17གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། གཞན་ཀླུ་མཆོད་ནི་དང་ཕུངམ་དུར་རི་ཁར་བསྐྱལ་ནི་ཏེ་དེ་ལས་དུག་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་11པའི་ཚེས་18གཟའ་ལྷགཔ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། གཞན་གཤིན་པོའི་མོ་རྩིས་བལྟ་ནི་དང་དེ་ལས་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ཆུ་ཚོད་6གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་དེ་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུག་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18་དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནི་མེད་པའི་ནད་གཞི་ཐོབ་ནིའི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་ད་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་2པ་ལས་ང་གི་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུ་བཟུམ་ཅིག་ཐོན་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད་ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཡར་སྨན་ཁང་གོང་མ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་ཟ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་ཟ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་ཡང་ཅིན་ཨ་ལུ་འདི་ཚུ་གིས་ཡང་མ་འཐུང་དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་ར་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། ཏེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནསི། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོརོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོརོཀ་ཐོབ་ནི་གི་ཅཱནསི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་འབུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་རེསི་པི་རེ་ཊ་རི་ཌི་ཟིས་བྲོང་ཀའི་ཊིས་ཨོར་བྲོང་ཀི་ཨེཀ་ཊེ་སིས་སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་བསྐྱེད་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་སྨོ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་གང་ཨ་ནི་བཟུམ་འདི་འབྱུང་ནི་མས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་བཙུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གིས་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདའ་ཟུན་པ་ཅིན་ཨར་ལི་སི་ཊེཇ་ནང་ར་བདའ་ཟུན་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་འདི་ཧིང་སངས་ས་སྦེ་དྲག་ཚུགས་ཀིའོར་འབད་ཚུགས་ཟེར་ཞུ་ནི། ཕོ་ཆུ་མོ་ཆུ་ཊོ་རི་སམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་2ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིལ་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་5ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཤི་ཤི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུད་སྐྱོན་རྐྱབ་ལགས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཟེར། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། ཕོ་ཆུ་མོ་ཆུ་ཊོ་རི་སམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་9174829968881དང་སྨན་གཡོགམ་དང་གཅིག་ཁར་ཀླད་ཀོར་917939393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892264264གཉིས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་རྣམ་རྒྱལ་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་དངོས་གྲུབ་ཀྱིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གཟའ་ཉིམ་གི་ཚེ་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུ་རྟེན་འབྲེལ་མཛད་སྒོ་ནང་དབུ་བཞུགས་མཛད་གནང་ཡོདཔ་ཨིན། ཏཱ་ར་ཡ་ན་གཞིས་ཚོགས་ཀྱིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་ལུ་གུས་བཏུད་ཞུ་ནི་གི་དོན་ལས་འགྲེམས་རྟགས་ཅིག་དང་བཟོ་རིག་གི་ས་གོ་ཅིག་སྒོ་འབྱེད་འབད་ནུག། ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་སཱཕ་ཕུཊ་སཱལ་གྱི་རྐང་རྩེད་འགྲན་བསྡུར་ནང་འབྲུག་རྒྱལ་ཁབ་ཀྱིས་ཡང་གྲལ་ཁར་གཏོགས་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཟའ་ཉིམ་གི་ཚེ་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། དེ་སྒང་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་དེ་ལས་རྒྱལ་ཡོངས་ཚོགས་འདུའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་ཚུ་གིས་མི་དབང་མཆོག་གིས་རྒྱལ་ཁབ་དང་མི་སེར་ཚུ་གི་མཐའ་དོན་ལུ་ཕྱག་ལཱ་ལེ་ཤ་ཅིག་ར་མཛད་གནང་མི་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཚུ་ཕུལ་ཡོདཔ་ཨིན། ད་རེས་ག་ནི་བ་ཁ་རི་བཟའ་མི་གི་ཉིནམ་འདི་ཁར་བཀའ་དྲིན་དགའ་ཚོར་ཞུ་ནི་གི་གོ་སྐབས་ཐོབ་ལས་བརྟེན། སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུའི་རྟེན་འབྲེལ་ནང་བློན་ཆེན་གྱིས་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གོ་སྐབས་གནང་མི་དང་དཔལ་སྲུང་གཞི་བཙུགས་གནང་མི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁས་བླངས་ཞབས་ཏོག་གི་ལས་རིམ་འགོ་བཙུགས་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ཡི། ད་རུང་བློན་ཆེན་གྱིས་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་གཅིག་ཁར་རྒྱལ་ཁབ་ནང་རྩ་ཆེ་བའི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་གནང་མི་ལུ་ཡང་མི་དབང་མཆོག་ལུ་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ནུག། ཡབ་རྗེ་དམ་པ་མཆོག་བཀའ་དྲིན་གུས་བཏུད་ཞུ་ནི་གི་མཛད་རིམ་འགོ་འདྲེན་འཐབ་ནི་འདི་གིས་ཁྱད་དུ་འཕགས་པའི་གི་གོ་སྐབས་དེ་སྦེ་ཐོབ་པ་གིས་མ་ཚད་སྨོན་ལམ་གྱི་མཛད་རིམ་ནང་ཡང་ཉིན་ལྟར་བཞིན་དུ་མི་དབང་འབྲུག་རྒྱལ་བཞི་པ་མཆོག་ཞབས་བཅགས་གནང་ནི་འདི་གིས་ང་བཅས་རའི་མི་སེར་ཚུ་ཡབ་རྗེ་དམ་པ་མཆོག་གི་ཞལ་མཇལ་གསུང་ཐོས་ཀྱི་གོ་སྐབས་ཐོབ་ལས་ང་བཅས་རའི་མི་སེར་ཚུ་བསམ་བཟོ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི། དེ་བཟུམ་སྦེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་གིས་ཡང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་ཁག་ཆེ་བའི་ཕྱག་ལཱ་ལེ་ཤ་ཅིག་ར་མཛད་གནང་མི་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཕུལ་ཡི། མི་སེར་གྱི་རྒྱལཔོ་ཟེར་ཕྱག་ལཱ་ག་ཅི་མཛད་དེ་འབད་རུང་མི་སེར་གྱི་ཞི་བདེ་དང་བདེ་སྐྱིད་ཁོ་ན་ལུ་དགོངས་ཏེ་མ་འོངས་རྒྱལ་ཁབ་རྩ་བརྟན་གྱི་དོན་ལུ་ཕྱག་ལཱ་མཛདཔ་ད་ལུ་སངས་རྒྱས་དང་བྱང་ཆུབ་སེམས་དཔའ་ཚུ་ཡང་འགྲོ་བའི་དོན་མཛདཔ་ད་ཐུགས་ཞི་བའི་ངང་ལུ་བཞུགས་པའི་ལོ་རྒྱུས་ཡོད་རུང་མི་དབང་མཆོག་རྒྱལ་པོའི་ཕོ་བྲང་ནང་ལུ་སྐུ་ངལ་ཡུད་ཙམ་ཅིག་ཡང་གནང་ནི་གི་དུས་ཚོད་མེད་པར་ད་རེས་རྒྱལ་ཁབ་ནང་འཁོད་ནང་ལུ་ཕྱག་ལཱ་གནང་སྟེ་ཡོད་ཟེར་ནངས་པ་ཕྱི་རྒྱལ་ལས་ཕར་ལུ་ཆིབས་བསྐྱོད་གནང་། ང་བཅས་ར་འབྲུག་རྒྱལ་ཁབ་འདི་སྤྱི་དང་མ་འདྲཝ་རྒྱལ་ཁབ་ཅིག་སྦེ་བཟོ་གནང་ནི་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད་གནང་དང་གནང་བཞིན་པའི་གུ་དུས་ཅི་གི་ལོ་འདི་ནང་རྒྱལ་ཁབ་ཀྱི་དཔལ་འབྱོར་སྒྲིང་སྒྲིང་དང་སྲ་བརྟན་གྱི་ཐོག་ལས་སྲུང་སྐྱོབ་འབད་ཚུགས་ནིའི་དོན་ལུ་དཔལ་སྲུང་གི་གཙུག་སྡེ་ཅིག་གཞི་བཙུགས་གནངམ་མ་ཚད་སྦྱོང་བརྡར་ཡང་འགོ་བཙུགས་གནང་མི་འདི་ལུ་ང་བཅས་ལྡོག་ཕྱོགས་ཚོགས་པའི་ཧོངས་ལས་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམ་གཉིས་ཐའི་ལེནཌ་གི་ཅུ་ལ་ལོང་ཀོན་གཙུག་ལག་སློབ་སྡེ་གི་མཁས་དབང་གི་ངོས་འཛིན་ཕུལ་མི་ལུ་བཀྲ་ཤིས་ལེགས་སྨོན་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་ད་རེས་ཀྱི་ཚོགས་ཐེངས་ནང་འབྲུག་གི་སྒོ་ནོར་གྱི་དཔྱད་ཡིག་2025ཅན་མ་དང་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་2025ཅན་མ། འབྲུག་གི་དངུལ་འབྲེལ་ལས་དོན་འཕྲི་སྣོན་དཔྱད་ཡིག་2025ཅན་མ་ཚུ་ཆ་འཇོག་གྲུབ་གནང་ནུག། དེ་ལས་སྤྱི་ཚོགས་ལྷན་བཞུགས་ནང་ལུ་གདམ་ཁ་ཅན་གྱི་མཁྱེན་འདོམས་འཕྲི་སྣོན་དཔྱད་ཡིག་2024ཆ་འཇོག་གནང་སྟེ་ད་ལས་ཕར་དཔྱད་ཡིག་འདི་བཀའ་འཁྲོལ་གྱི་དོན་ལུ་མི་དབང་མཆོག་ལུ་ཕུལ་ནི་ཨིན་མས། ཨིན་རུང་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་2024ཅན་མ་འདི་ནི་སྟོང་སྦེ་ཆ་གནས་མཛད་གནང་ནུག། ཏེ་མཇུག་བསྡུའི་རྟེན་འབྲེལ་འདི་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་སྨོན་ལམ་ཕུལ་ཏེ་གྲོལ་གནང་ནུག། མི་དབང་ཆོས་རྒྱལ་དམ་པའི་སྐུ་ཚེ་ཞབས་སེན་ཡང་དང་བཀྲ་ཤིས་རྒྱས་པར་ཤོག། ཡིད་བདེ་བའི་མགོན་པོ་དཔལ་དབང་ཨ་ཀ་ར་ཡིས། འཆི་མེད་ནད་ཀྱི་ཆེན་པོའི་རྗེས་འཇུག་ཅིང་། མི་དབང་ཆོས་རྒྱལ་དམ་པའི་སྐུ་ཚེ་ཞབས་སེན་ཡང་དང་བཀྲ་ཤིས་རྒྱས་པར་ཤོག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་ལུ་གུས་བཏུད་ཞུ་ནི་གི་དོན་ལས་ཏཱ་ར་ཡ་ན་གཞིས་ཚོགས་ཀྱིས་འགྲེམས་རྟགས་ཅིག་སྒོ་འབྱེད་གནང་ཡོདཔ་མ་ཚད་ཐིམ་ཕུག་ལུ་འབྲུག་པའི་ལག་བཟོའི་ཐོན་སྐྱེད་བཟོ་སའི་ས་གོ་ཅིག་ཡང་སྒོ་ཕྱེ་ནུག། སྒོ་འབྱེད་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཁབ་ནང་མཐའ་འཁོར་དང་ལམ་སྲོལ་ཉམས་སྲུང་ལུ་ཕྱག་ལཱ་མང་རབས་ཅིག་མཛད་ཡོད་མི་ལུ་གུས་བཏུད་བཟུམ་ཅིག་སྦེ་ཨིན་མས། ཏེ་སྒོ་འབྱེད་ལས་རིམ་དེ་ཡང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དེ་ལས་བཻ་རོ་ཙ་ན་རིན་པོ་ཆེ་གིས་དབུ་བཞུགས་མཛད་གནང་ནུག། འགྲེམས་རྟགས་དེ་ནང་རབས་ཆད་ནིའི་ཉེན་ཁ་ཡོད་པའི་ཨོ་ལ་ཚལ་གྱི་རིགས་ཅིག་དང་དབང་འདུས་ཕོ་བྲང་རུ་ཁག་གཡུས་ཚན་གྱི་པར་ཡོདཔ་ཨིན་མས། ཏེ་ཨ་ནི་ཨོ་ལ་ཚལ་གྱི་རིགས་འདི་འཛམ་གླིང་ནང་ར་རབས་ཆད་ནིའི་ཉེན་ཁ་ཡོདཔ་ཨིན་མས། ཨིན་རུང་དབང་འདུས་ཕོ་བྲང་རུ་ཁག་གཡུས་ཚན་གྱི་ས་གོ་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ཨ་ནི་ཨོ་ལ་ཚལ་འདི་100ལྷགཔ་ཅིག་ཡོདཔ་སྦེ་ཐོ་བཀོད་འབད་ནུག། ཨ་ནི་བཟུམ་གྱི་སྔོ་ཤིང་འདི་ཚུ་ཨ་ནི་སྦེ་ང་བཅས་ཀྱི་རྒྱལ་ཁབ་ནང་རུ་ཁག་གཡུས་ཁར་ཡོད་དགོ་མི་འདི་ཡང་ང་བཅས་ར་འབྲུག་རྒྱལ་བཞི་པ་གི་ཏེ་ཐུགས་རྗེ་དང་བསྟུན་ཏེ་སྦེ་ང་བཅས་རྒྱལ་ཁབ་ཀྱི་མཐའ་འཁོར་གནས་སྟངས་དང་རང་བཞིན་གནས་སྟངས་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་ནགས་ཚལ་གྱི་བརྒྱ་ཆ་འདི་60ལས་ཡར་བརྒལ་ཏེ་བཞག་དགོ་ཟེར་ཨ་ནི་གི་གྲུབ་འབྲས་བཟུམ་ཅིག་སྦེ་ཏེ་མཇལ་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་འབྲུག་པའི་ལམ་སྲོལ་གོང་འཕེལ་བཏང་ནིའི་དོན་ལས་ལག་བཟོའི་ཐོན་སྐྱེད་བཟོ་སའི་ས་གོ་འདི་གཞི་བཙུགས་འབད་ནུག། ས་གོ་དེ་ཡང་ཀ་བ་བྱང་ས་ལུ་འགྲེམས་སྟོན་ཁང་གི་ཉེ་འདབས་ལུ་ཨིནམ་ད་དེ་ནང་ཁྱིམ་ཆུང་ཀུ་བརྒྱད་ནང་ཐགས་འཐག་མི་དང་ལྷ་བྲིསཔ་དེ་ལས་ཚེམ་རྐྱབ་མི་དང་གཞན་རང་ལུགས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། བཟོ་རིག་སྨོ་ལགས། བཟོ་རིག་ལེ་ཤ་ཡོད་ལགས། ཏེ་ང་བཅས་ནཱ་ལུ་བཟོ་རིག་ཧམ་པ་མ་འདྲཝ་བརྒྱད་ཡོད་མི་ནང་ལས་ཁོང་འདི་ཚུ་ལུ་ལཱ་འབད་ས་གི་ས་གོ་དང་དེ་ལས་ནཱ་ལུ་ཕྱི་རྒྱལ་གྱི་གེམ་འོང་སྟེ་འབད་ཟེར་ཅི་རུང་འདྲ་ནང་གི་ང་བཅས་འབྲུག་པའི་འོང་སྟེ་འབད་ཟེར་ཅི་རུང་འདྲ་ཁོང་འདི་ཚུ་གི་དོན་ལུ་ད་ལྟ་རྒྱ་མཐོང་རྒྱ་གི་དོན་ལུ་ནཱ་གཞི་བཙུགས་འབད་ཡི་ཟེར་ཞུ་ནི་ཨིན་ལགས། ཏེ་ལག་བཟོའི་ཐོན་སྐྱེད་ཚུ་བཟོ་སའི་ས་གོ་དེ་ལས་བརྟེན་རྒྱལ་ཁབ་ནང་མཐའ་འཁོར་དང་ལམ་སྲོལ་བདག་འཛིན་འབད་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2026ལུ་ཐིམ་ཕུག་ཁྲོམ་སྡེ་གི་སློབ་གྲྭ་ཁག་ཚུ་ནང་ལས་ཕར་བློ་གསར་སློབ་རིམ་ནང་འཛུལ་མི་སློབ་ཕྲུག་1900དེ་ཅིག་གིས་ཐོ་བཀོད་འབད་དེ་འདུག། ཨིན་རུང་གཞུང་གི་སློབ་གྲྭ་ཚུ་ནང་སློབ་ཕྲུག་1300དེ་ཅིག་ལས་བརྒལ་མི་ཤོང་ནི་ཨིན་མས། ཏེ་གནས་ཚུལ་གཞན་བཟུམ་ཚོགས་ས་ལུ་ཤེས་རིག་བློན་པོ་གིས་ས་སྟོང་ལངམ་སྦེ་མེད་མི་དེ་ཡང་གྲོང་གསེབ་ལས་ཁྲོམ་ཁར་གནས་སྤོ་འོང་མི་ལས་བརྟེན་ཏེ་ཨིན་ཟེར་གསུངས་ཡི། བློན་པོ་གིས་གསུངས་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ཚུ་ནང་མི་རློབས་ལེ་ཤ་ཡོདཔ་ལས་སློབ་ཕྲུག་བཙུགས་མི་གི་གྱངས་ཁ་ཡང་ལེ་ཤ་འདུག་ཟེར་ཨིན་མས། དེ་འབདཝ་ལས་གཞི་རྟེན་མཐུན་རྐྱེན་དང་འབྲེལ་བའི་དཀའ་ངལ་ཚུ་ཐོན་ཏེ་ར་ཡོདཔ་ཨིན་མས། ཏེ་བློན་པོ་གིས་གསུངས་མི་ནང་ལྷན་ཁག་གི་ཧོངས་ལས་ཁྲོམ་སྡེ་གི་སློབ་གྲྭ་ཚུ་ནང་སློབ་ཕྲུག་ག་དེམ་ཅིག་ལེན་ཚུགསཔ་ཅིག་ལེན་ནི་རྩིས་རྐྱབ་འོང་ཟེར་ཨིན་རུང་ག་ར་ལུ་གོ་སྐབས་བྱིན་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་མས། དཀའ་ངལ་ཚུ་སེལ་ནི་གི་དོན་ལས་བློན་པོ་གིས་གསུངས་མི་ནང་ལྷན་ཁག་གིས་ད་རེས་སློབ་གྲྭ་ཚུ་ནང་ལས་ཕར་གཞི་རྟེན་མཐུན་རྐྱེན་ཡར་དྲག་དང་སློབ་དཔོན་ལངམ་སྦེ་བཏང་ནི་དེ་ལས་གཞན་ཡུན་བརྟན་གྱི་ཐབས་ལམ་ཚུ་ལྟ་བའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལོ་གཅིག་གི་ནང་འཁོད་ལུ་ར་མ་དངུལ་རྩིས་ཚད་འགྱོ་མི་དེ་ལོ་ལྟབ་ལས་ལྷགཔ་སྦེ་ཡར་སེང་འགྱོ་མི་ལུ་བརྟེན་མི་མང་གིས་མ་དངུལ་འཛིན་སྐྱོང་འཐབ་ཐངས་ཀྱི་ཐད་ཁར་ཚ་གྱང་ཡོདཔ་ཨིན་མས། ཏེ་སྤྱི་ལོ་2024དང་2025ལོའི་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་སྙན་ཞུ་ནང་ཧ་ལམ་དངུལ་ཀྲམ་ཐེར་འབུམ་10དེ་ཅིག་མ་དངུལ་རྩིས་ཆད་ཐོན་ཡོད་པའི་སྙན་ཞུ་འབད་ནུག། དེ་ཡང་ཧེ་མའི་ རྩིས་ལོ་དང་ཕྱདཔ་ད་དངུལ་ཀྲམ་ཐེར་འབུམ་དྲུག་དེ་ཅིག་གིས་ཡར་སེང་སོང་སྟེ་འདུག། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་སྤྱི་ལོ་2024དང་2025འི་ལོ་བསྟར་སྙན་ཞུ་ནང་མ་དངུལ་རྩིས་ཁ་མ་འགྲིགཔ་འདི་དངུལ་ཀྲམ་ཐེར་འབུམ་10མ་ལངམ་ཅིག་ཐོན་ནུག། དེ་ཡང་ཧེ་མའི་སྙན་ཞུ་ནང་མ་དངུལ་རྩིས་ཁ་འགྲིག་མ་ཚུགས་མི་དངུལ་ཀྲམ་ཐེར་འབུམ་བཞི་མ་ལངམ་ཅིག་ཐོན་མི་འདི་ད་རེས་འབདཝ་ད་གཉིས་ལྡབ་ལས་ལྷག་སྟེ་ཡར་སེང་སོང་ཡོདཔ་སྦེ་ཨིན་མས། རྩིས་དཔྱད་དེ་ཚུ་ཡང་ལོ་གཅིག་ནང་རྒྱལ་ཁབ་ནང་འཁོད་ལུ་སྙན་ཞུ་533དབྱེ་ཞིབ་འབད་མི་ནང་ལས་ཐོན་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་མ་དངུལ་རྩིས་དཔྱད་ཀྱི་གཞི་བཀོད་འདི་གཡོ་སྒྱུ་དང་རྫུས་པའི་དབྱེ་ཁག་སྦེ་བསྐྱར་ཞིབ་འབད་ཡོདཔ་ད་དེ་ཡང་གཡོ་སྒྱུ་ནང་ལུ་ཤེས་གཅིག་མཐོང་གཅིག་ར་རྫུས་པ་འབད་མི་དང་གཞན་མི་གནད་དོན་ཚུ་རྫུས་པ་ཨིནམ་སྦེ་ཆ་གནས་འབད་ནུག། ད་རུང་སྙན་ཞུ་དང་འཁྲིལཝ་ད་རྩིས་དཔྱད་བརྒྱ་ཆ་95དེ་ཅིག་ལས་འཛིན་དང་དངུལ་འབྲེལ་ལས་སྡེ་གཞུང་གིས་དབང་བའི་ལས་སྡེ་དང་གཞུང་མིན་ཚོགས་པ་དེ་ལས་ཞི་བའི་མི་སྡེ་ལས་ཚོགས་དང་གློག་མེ་ལས་འགུལ་ཚུ་བརྩིས་ཏེ་འཆར་དངུལ་མེན་པའི་ལས་སྡེ་ཚུ་ཡོདཔ་ཨིན་མས། ཨིན་རུང་ལྷག་ལུས་བརྒྱ་ཆ་5པོ་དེ་ནང་ལྷན་ཁག་དང་ལས་སྡེ་ཚུ་བརྩིས་ཏེ་རྒྱལ་ཡོངས་ཚོགས་འདུ་གི་ལོ་ལྟར་འཆར་དངུལ་ཚུ་འཆར་དངུལ་བཅའ་སྒོའི་བཅའ་ཡིག་ནང་ཚུད་མི་འཆར་དངུལ་ལས་སྡེ་ཚུ་ཡོདཔ་ཨིན་མས། ཏེ་མ་དངུལ་རྩིས་ཁ་སྒྲིག་མ་ཚུགས་མི་ནང་ལས་གཡོ་སྒྱུ་གི་གནད་དོན་ནང་དངུལ་ཀྲམ་ས་ཡ་བརྒྱད་ལྷགཔ་ཅིག་སྙན་ཞུ་འབད་མི་འདི་ཨིནམ་སྦེ་བཀོད་ནུག། དེ་བཟུམ་སྦེ་དངུལ་འབྲེལ་ཐོ་བཀོད་ནང་འཛོལ་བ་བྱུང་མི་ལུ་བརྟེན་མ་དངུལ་རྩིས་ཁ་སྒྲིག་མ་ཚུགས་མི་འདི་དངུལ་ཀྲམ་ཐེར་འབུམ་10མ་ལངམ་ཅིག་ཐོན་མི་འདི་ཨིན་མས། དེ་ནང་ལས་མ་དངུལ་མང་ཤོས་འདི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ཐེར་འབུམ་བརྒྱད་ཐོན་མི་འདི་ཨིན་མས། ཨིན་རུང་ལོ་དེ་ནང་ར་ཨེ་ཤི་ཡན་གོང་འཕེལ་དངུལ་ཁང་ལུ་མ་དངུལ་ལོག་སྤྲོད་མི་དང་དངུལ་གྱི་འཛིན་ཤོག་ཚུ་དེ་སྒྲིག་འབད་མི་ཚུ་བརྩིས་ཏེ་དངུལ་ཀྲམ་ས་ཡ་184ལོག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་གི་ཁྲིམས་ཀྱི་འདུན་ས་ལས་ཊིཀ་ཊོཀ་ནང་ཐོན་མི་རྡོ་རྗེ་མཚོ་མོ་གིས་ཁྲིམས་སྲུང་འགག་པ་གཅིག་དང་བདེ་སྲུངཔ་གཅིག་དང་གཅིག་ཁར་འཐབ་འཛིང་འབད་བའི་ཉེས་པ་ལུ་བརྟེན་ལོ་གཉིས་དང་ཟླཝ་བརྒྱད་ཀྱི་བཙོན་ཁྲིམས་བཀལ་ནུག། ཏེ་མོ་གིས་བྱ་ངན་ཚུ་ལོག་ཅི་ར་འབད་མི་ལུ་བརྟེན་བཙོན་ཁྲིམས་ཀྱི་ཚབ་ལུ་ཁྲིམས་འཐུས་བཏབ་མ་ཆོགཔ་ཨིན་མས། གཟའ་པ་སངས་ཀྱི་ཚེས་གནང་མི་འཕྲིན་བཅོལ་དང་འཁྲིལ་བ་ཅིན་བྱ་ངན་ཚུ་ཡང་དུས་ཅི་སྤྱི་ཟླ་དྲུག་པའི་ནང་ཀུན་གསལ་ཕོ་བྲང་ལུ་སྨོན་ལམ་ཆེན་མོ་གྲོལ་བའི་ཉིནམ་དེ་ཁར་བྱུང་ཡོདཔ་ཨིན་མས། དེ་སྒང་བདེ་སྲུངཔ་ཚུ་སྐྱབས་རྗེ་རིན་པོ་ཆེ་ལས་ཕྱག་དབང་ཞུ་ནི་སྦེ་གྱལ་ནང་སྡོད་པའི་སྐབས་ལུ་རྡོ་རྗེ་མཚོ་མོ་གིས་མཆོད་ཁང་ནང་འཛུལ་ནི་གི་དཔའ་བཅམ་ཡོདཔ་ཨིན་མས། ཏེ་འཕྲིན་བཅོལ་དང་འཁྲིལཝ་ད་ཁྲིམས་སྲུང་འགག་པ་གིས་རྡོ་རྗེ་མཚོ་མོ་བཟུང་ནི་གི་རྩིས་རྐྱབ་པའི་སྐབས་མོ་གིས་ཤུགས་ལང་འོང་སྟེ་ཁྲིམས་སྲུང་འགག་པ་དེ་གི་ཟ་ཐབ་དང་ལགཔ་གུ་རྨ་བཏོན་ཡོདཔ་སྦེ་བཀོད་ནུག། དེ་བཟུམ་སྦེ་སྒྲིབ་གཡོགས་བྱུང་མི་གཞན་མི་བདེ་སྲུངཔ་ཅིག་གི་ལག་པར་རྨ་བཏོན་ཡོདཔ་སྦེ་ཨིན་མས། ཏེ་རྩོད་གཞི་ཆེ་བའི་སྐབས་མོ་གི་སྲུང་བྱ་འབད་མི་ཚུ་གིས་མོ་ལུ་ཚད་ལས་བརྒལ་བའི་བཀག་ཆ་འབད་བའི་ཁར་ཁ་ངན་ཚིག་ངན་ཚུ་སླབ་ཡོདཔ་སྦེ་ཞུ་ནུག། ཨིན་རུང་པར་ཆས་ནང་བལྟཝ་ད་སྲུང་བྱཔ་ཚུ་གིས་ཁོང་རའི་འགན་ཁུར་དང་འཁྲིལ་ཏེ་མ་གཏོགས་གཞན་མ་བཏུབ་ག་ནི་ཡང་མ་འབདཝ་སྦེ་བདའ་ཟུན་ནུག། ད་རུང་ཁྲིམས་ཀྱི་འདུན་ས་ལས་མོ་ལུ་སེམས་ཁམས་ཀྱི་ནད་གཞི་ཡོད་པའི་སྐོར་ལས་ཞུ་བ་འབད་ཡོད་མི་དེ་ཡང་ངོས་ལེན་མ་མཛདཔ་ཨིནམ་ད་དེ་ཡང་སེམས་ཁམས་བརྟག་དཔྱད་ཀྱི་སྐབས་ལུ་སེམས་ཁམས་ནད་གཞི་ཡོད་པའི་སྒྲུབ་བྱེད་ག་ནི་ཡང་མེདཔ་སྦེ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་158དང་འཁྲིལ་ཏེ་ཁྲིམས་ཀྱི་འདུན་ས་ལས་མོ་ལུ་འཐབ་འཛིང་དང་འབྲེལ་བའི་གནད་དོན་གཉིས་ནང་འབྲེལ་གཏོགས་ཡོད་པའི་འཁྲུན་ཆོད་གནང་ནུག། དེ་ཡང་མོ་ལུ་འཐབ་འཛིང་འབད་ཡོད་པའི་ཉེས་པ་ཡང་དྲག་གི་བཙོན་ཁྲིམས་ཕོགཔ་ཨིན་རུང་མོ་གིས་ཧེ་མ་ལས་ར་དེ་བཟུམ་གྱི་བྱ་ངན་ཚར་གསུམ་འབད་ཡོདཔ་ལས་ཁྲིམས་ཀྱི་འདུན་ས་ལས་མོ་ལུ་ཉེས་པའི་བཙོན་ཁྲིམས་བཀལ་ནུག། ཏེ་མོ་དོ་དམ་ནང་ལུ་ཞག་28སྡོད་ཡོད་མི་དེ་བཙོན་ཁྲིམས་ནང་ལས་མར་ཕབ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཁྲིམས་ཀྱི་ཁྱད་ཆོས་ཚུ་དང་འཁྲིལཝ་ད་ལོ་དང་ན་ཚོད་ཧ་ལམ་འགྱོ་མི་བཟའ་ཚང་ཚུ་གི་བར་ན་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་སྣང་མེད་སྦེ་ལུསཔ་མས་ཟེར་ཨིན་མས། ཏེ་གཉེན་དང་འབྲེལ་བའི་རྩུབ་སྤྱོད་ཀྱི་སྙན་ཞུ་ཚུ་ནང་ལས་ཉུང་ཤོས་ར་ལོ་ན་ཚོད་ཧ་ལམ་འགྱོ་མི་བཟའ་ཚང་ཚུ་གི་བར་ན་འབྱུང་མི་དེ་ཨིནམ་སྦེ་བཀོད་དེ་འདུག། འབྲུག་གི་རྒྱབ་མི་ཚོགས་སྡེའི་ལོ་ལྟར་ཞལ་འཛོམས་ཚོགས་ས་ལུ་ཁྲིམས་ཀྱི་ཁྱད་ཆོས་ཚུ་གིས་རྩུབ་སྤྱོད་བྱུང་མི་ཉམས་རྒུདཔ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཁྲིམས་ཁང་ལུ་ཉེན་སྲུང་བཀའ་རྒྱ་དེ་དམ་དམ་སྦེ་ར་ལག་ལེན་འཐབ་དགོ་པའི་ཞུ་བ་ཕུལ་ནུག། ད་རེས་འབྲུག་གི་རྒྱབ་མི་ཚོགས་སྡེའི་ལོ་ལྟར་ཞལ་འཛོམས་ཚོགས་ས་ལུ་དྲང་དཔོན་ཅིག་གིས་གཉེན་གྱི་བར་ན་ནང་འཁོད་རྩུབ་སྤྱོད་ཀྱི་སྙན་ཞུ་འབད་མི་དེ་ཉུང་ཤོས་ཅིག་ཨིནམ་སྦེ་བཤད་ཅི། དེ་བཟུམ་སྦེ་ཁྲིམས་རྩོདཔ་གོངམ་ཅིག་ཨིན་མི་བསོད་ནམས་དབྱངས་སྒྲོན་ཐར་གྱིས་སླབ་མིའི་ནང་མོ་ལུ་གཉེན་གྱི་བར་ན་བྱུང་ཡོད་མི་ནང་འཁོད་རྩུབ་སྤྱོད་ཀྱི་གནད་དོན་དེ་ཅིག་ཐོབ་ནི་མེད་ཟེར་ཨིན་མས། མི་ཕུད་རྡོག་ཅིག་ལུ་བརྟེན་སྦེ་སྡོད་དགོ་མི་ས་གོ་ནང་ལུ་ཨ་ནཱ་ལུ་ནང་འཁོད་རྩུབ་སྤྱོད་ཐོནམ་མས། སོ་ཨ་ནི་ནང་ལུ་ད་ནང་འཁོད་རྩུབ་སྤྱོད་ཀྱི་ཞོར་ཁ་ལས་སྦེ་འབད་ད་པ་ཅིན་ཕར་ལུ་སྙན་ཞུ་རེ་བཀལ་ད་པ་ཅིན་ད་ཕི་མི་འདི་གིས་ཏེ་ནངས་པ་ལས་ ཁྱོད་ཀྱིས་ང་ཕར་སྙན་ཞུ་བཀལ་ད་ཡི་ང་མི་དགོ་ཟེར་སླབ་པ་ཅིན་ད་ག་ཅི་ལས་བརྟེན་ཏེ་ང་བཟའ་སྡོད་ནི། གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་བཟའ་ཚང་ནང་ལུ་བུ་གཞི་འདུག་ལགས། ནང་འཁོད་ཚུདཔ་ཅིན་འདི་ཉེས་ཚད་སྦེ་འགྱོཝ་མས་ལགས། མར་འགྱོ་བའི་སྒང་ལས་དེ་ལས་འདི་ནང་ལུ་ཁྲིམས་ཚད་འདུག་ལགས། ད་ཁྲིམས་ཚད་བཀལ་བའི་སྒང་ལས་ང་བཅས་ཀྱི་ངན་ལྷད་ཀྱི་བརྗེད་ཐོ་ལུསཔ་མས། སོ་ཨ་ནི་འབདཝ་ད་ལུ་ཕམ་ལུ་ངན་ལྷད་ཀྱི་བརྗེད་ཐོ་ལུས་པ་ཅིན་ད་ང་བཅས་གཉིས་བར་ན་བུ་གཞི་ཡོད་པས། ད་བུ་གཞི་གི་ནང་ལས་གནས་སྟངས་ནང་ལུ་ད་ཤུལ་ལས་མ་འོངས་པ་ནང་ལུ་བུ་གཞི་ལུ་སྟབས་མ་བདེཝ་མི་འཐོན་ག། ཨ་ནི་བཟུམ་གྱི་ཚ་གྱང་འདྲཝ་མ་འདྲཝ་གིས་སྦེ་ཏེ་ཕར་ལུ་སྙན་ཞུ་འབད་མ་ཚུགས་པར་སྦེ་ཏེ་འབད་ཚུགས་ཏེ་ར་འབད་རུང་ཏེ་མ་འབད་བར་ད་བཏུབ་པས་ཟེར་མནོ་སྦེ་དེ་སྦེ་བཀོ་བཞགཔ་མེན་ན་ཟེར། ད་རུང་མོ་གིས་སླབ་མིའི་ནང་འབྲུག་གི་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་2013ཅན་མ་དང་འཁྲིལ་ཏེ་རྩུབ་སྤྱོད་བྱུང་བའི་སྐབས་ཉམས་རྒུདཔ་དེ་ལུ་རྒྱབ་སྐྱོར་འབད་ནི་གི་དོན་ལས་ཉེན་སྲུང་བཀའ་རྒྱ་འདི་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཏེ་ཉེན་སྲུང་གི་བཀའ་རྒྱ་འདི་ཏེ་ཁྲིམས་ཀྱི་འདུན་ས་ལས་ཞུ་སྦེ་འབདཝ་ད་ལུ་དེ་བརྟེན་ཅང་ཁོང་ལུ་རྩུབ་སྤྱོད་འབད་སྡོད་མི་འདི་ནང་ལས་ཏེ་འདི་ཁར་ལུ་ཉེན་སྲུང་གི་བཀའ་རྒྱ་ལས་བརྟེན་ཏེ་གིས་སྦེ་ཏེ་བཀག་ཚུགས་པས་པ་ལགས། ཏེ་བཀག་སྟེ་གིས་སྦེ་ཏེ་ཡར་ཕི་ཏེ་ཉེན་ཚབས་ཅན་གྱི་ཏེ་མི་ངོམ་འདི་ཉེན་སྲུང་ཅིག་ཏེ་ཕུལ་ཚུགས་པས་ཟེར་ཞུ་ནི། ཏེ་ཨ་ནི་འདི་ང་བཅས་ཀྱི་ཁྲིམས་ཀྱི་འདུན་ས་ལས་ང་བཅས་ཀྱི་ད་ལྟོ་Domestic Violence Act ནང་ལུ་ཡང་ཏེ་ཨ་ནི་གི་ཉེན་སྲུང་གི་བཀའ་རྒྱ་གི་སྐོར་ལས་ཧིང་སངས་ས་སྦེ་ར་ཡོད། ཁྲིམས་ཀྱི་འདུན་ས་ལས་ཡང་ད་ལྟོ་གནངམ་དང་གནང་བཞིན་དུ་ར་ཡོད་ཟེར། མ་གཞི་སྤྱི་ལོ་2024འགག་ཟླའི་ཐོག་ནང་སྔོན་དང་འདྲ་བའི་ནང་འཁོད་རྩུབ་སྤྱོད་ཀྱི་སྙན་ཞུ་གཏན་འཁེལ་ཅིག་མེདཔ་འབད་ཡོད་རུང་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་དང་འཁྲིལ་ཏེ་གནད་དོན་426ཐོ་བཀོད་འབད་དེ་འདུག། ད་རུང་འགག་ཟླའི་གི་ཐོ་དང་འཁྲིལ་བ་ཅིན་བཅའ་ཁྲིམས་འདི་ནང་དཔལ་འབྱོར་དང་སེམས་ཁམས་དང་འབྲེལ་བའི་རྩུབ་སྤྱོད་ཚུ་མ་གཏོགས་ཕྱིའི་རྩུབ་སྤྱོད་དང་བདེ་སྐྱིད་ཀྱི་གནོད་འཚེ་འབད་མི་ཚུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་ཉེས་འཛུགས་བཀལ་འོང་ཟེར་ཨིན་མས། དེ་འབདཝ་ལས་ནང་འཁོད་རྩུབ་སྤྱོད་བྱུང་མི་གི་གནད་དོན་འདི་ཐོ་བཀོད་འབད་མི་ལས་ལྷག་སྟེ་ལེ་ཤ་འོང་ནི་ཨིན་མས། ཏེ་ཁྲིམས་ཀྱི་མཁས་མཆོག་ཚུ་གིས་སླབ་མིའི་ནང་ཉམས་རྒུདཔ་ཚུ་གིས་ཁོང་རའི་དབང་ཆ་གི་སྐོར་ལས་ཧ་གོ་ནི་དང་དབང་འཛིན་ཚུ་གིས་ཡང་དེ་འཕྲོ་ལས་རྒྱབ་སྐྱོར་འབད་ཚུགས་ནི་གི་དོན་ལས་ཉེན་སྲུང་བཀའ་རྒྱ་གི་སྐོར་ལས་གོ་བརྡ་སྤེལ་དགོཔ་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་ལུ་ཧེ་མའི་ལོ་དག་པ་ཅིག་གི་རིང་ཁྲུང་ཁྲུང་འོང་མིའི་གྱངས་ཁ་འདི་མར་ཕབ་འགྱོ་སྟེ་ར་ཡོདཔ་ཨིན་མས། མ་གཞི་ཉམས་སྲུང་གི་ཐབས་ལམ་ཚུ་བཏོན་ཏེ་ར་ཡོད་རུང་ཐོ་བཀོད་དང་འཁྲིལ་བ་ཅིན་སྤྱི་ལོ་2022ལས་ཚུར་ཁྲུང་ཁྲུང་དེ་ཅིག་ར་མ་འོང་ཟེར་ཨིན་མས། འབུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱི་ཐོ་དང་འཁྲིལ་བ་ཅིན་སྤྱི་ལོ་2022ལུ་ཁྲུང་ཁྲུང་70འོང་ཡོདཔ་སྦེ་བཀོད་ནུག། དེ་ལས་སྤྱི་ལོ་2023ལུ་62དང་ན་ཧིང་59། དེ་ལས་དུས་ཅི་འབད་བའི་སྒང་ལས་49ལུ་མར་ཕབ་སོང་ཡོདཔ་སྦེ་བཀོད་ནུག། ཏེ་ཁྲུང་ཁྲུང་ཚུ་འོང་མ་རནམ་ཅིག་ལས་མི་སྡེ་དང་གླིང་ག་འགོ་དཔོན་ཚུ་གིས་ཁྲུང་ཁྲུང་འཁྱམ་སའི་ས་གོ་འདི་བསལ་ཏེ་ཉེན་སྲུང་ཡོདཔ་སྦེ་བཟོ་དོ་ཟེར་བཤད་ཅི། ཉམས་སྲུང་གི་ལཱ་འདི་འབད་ནིའི་དོན་ལུ་འབུམ་སྡེ་གླིང་ལས་ཁྱིམ་གུང་པ་130དེ་ཅིག་འབད་མི་ཁྲུང་ཁྲུང་སྐེ་ནག་ཉམས་སྲུང་སྡེ་ཚན་ཟེར་མི་ཅིག་སྤྱི་ལོ་2015ལུ་བཟོ་ནུག། ད་རུང་ཁོང་ཆ་ཁྱབ་ཀྱིས་ཁྲུང་ཁྲུང་འཁྱམ་སའི་ས་གོ་ནང་ཟེམ་ཚུ་ཡང་བཏོག་བཞག་དོ་ཡོདཔ་སྦེ་ཨིན་མས། ཏེ་ཁྲུང་ཁྲུང་ཚུ་མང་ཤོས་ཅིག་ར་འབུམ་སྡེ་གླིང་ལུ་སྤྱི་ཟླ་10པ་མཇུག་བསྡུ་ཁམས་ལུ་འོང་སྟེ་ལོག་བོད་ལུ་སྤྱི་ཟླ་2པའི་ནང་འགྱོ་དོ་ཡོདཔ་སྦེ་བཤད་ཅི། ཞིང་ཨ་ནི་ལོ་ལྔ་གི་ནང་ལས་ཚུར་ད་དུས་ཚོད་ཟིན་ཏེ་ད་ང་བཅས་ཁྲུང་ཁྲུང་སྡེ་ཚན་གྱིས་སྦེ་ད་ལོ་རེ་ཁོ་ནཱ་ལས་ནཱ་སྡོད་པའི་རིང་ལུ་ཏེ་ད་བྲེ་གསུམ་གསུམ་རེ་བསྡུ་ནི་གི་སྦེ་ང་བཅས་ར་ཨ་ནི་ཟུར་ཁྲིམས་ཅིག་ཡང་འཁྱེར་ཡི་ལགས། ཟུར་ཁྲིམས་ང་བཅས་ཀྱི་སྡེ་ཚན་ཁ་ཐུག་ལུ། ད་མི་གུང་པ་རེ་རེ་ལས་ང་བཅས་འཐུས་མི་རེ་རེ་ལས་ད་རེ་རེ་གསུམ་གསུམ་བསྡུ་སྟེ་གི་སྦེ་ད་འཇའ་ཞིང་ད་ཁོ་ར་ག་ཟེམ་ཟ་ས་ལུ་བཏོག་ནི་སྦེ་ས་གོ་ལུ་བཏོག་སྟེ་གི་སྦེ་ཡོད་ཟེར་ཞུ་དོ་ལགས། ཨའི་སོང་ང་ལེང་ཐེང་ནུ་ཕི་བི་ལུ་མན་ཆ་ནི་ཐུ་རུ་ག་རི་ག་ཏན་ཨོ། ཁྲུང་ཁྲུང་འཁྱམ་སའི་ས་གོ་ནང་མི་ཚུ་ག་དགའཝ་སྦེ་འགྱོ་མི་ཆོག་པའི་ཁར་སྣུམ་འཁོར་འདི་མ་པ་ལས་འགྱོ་མི་ཆོག། ང་བཅས་ཀྱིས་སྣུམ་འཁོར་ཚུ་མ་ཐལཝ་སྦེ་ལམ་ཁར་རྡོ་བཀལ་ཏེ་ཡོད་པའི་ཁར་མདའ་རྒྱང་ཚུ་ཡང་བཙུགས་ཏེ་ཡོད། སོང་ཡང་བྲེག་ནི་ག་རི་མ་ཐར་བའི་ར་ཨོ་ད་ནི་ཆོད་པ་ཆོག་ལགས། འབུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱི་འགོ་དཔོན་ཚུ་དང་འཁྲིལཝ་ད་ཁྲུང་ཁྲུང་གི་གྱངས་ཁ་མར་ཕབ་འགྱོ་མི་འདི་ཡང་གཙོ་བོ་ར་ཧེ་མ་དང་ཕྱདཔ་ད་ད་རིས་ནངས་པ་ཟེམ་ཟ་སའི་ས་གོ་ཚུ་མར་ཕབ་འགྱོ་ནི་འདི་གིས་ཨིན་ཟེར་བཤད་ཅི། དེ་དང་གཅིག་ཁར་གོང་འཕེལ་གྱི་ལཱ་ཚུ་དང་གནམ་གཤིས་འགྱུར་བ་ལས་བརྟེན་ཏེ་ཡང་གྱངས་ཁ་འདི་མར་ཕབ་འགྱོ་ཡོདཔ་སྦེ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མིའི་ནང་ཕོབ་སྦྱིས་ཁ་ལུ་རང་བཞིན་གྱིས་ཆུ་རྩྭ་འདམ་རྩྭ་འབད་མི་ས་གོ་ཚུ་ཡོདཔ་ལས་ཁྲུང་ཁྲུང་ཚུ་མང་ཤོས་ར་ཕོབ་སྦྱིས་ཁ་ལུ་འགྱོཝ་མས་ཟེར་བཤད་ཅི། ཨིན་རུང་ད་རེས་གནམ་དགུན་ལུ་ད་རུང་ཁྲུང་ཁྲུང་དག་པ་ཅིག་ཐོན་ག་ཡང་མི་ཤེས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཐའི་ལེནཌ་ལུ་སྦེ་ད་རེས་འགོ་དང་པ་འགོ་འདྲེན་འཐབ་མི་སཱཕ་ཕུཊ་སཱལ་གྱི་རྐང་རྩེད་འགྲན་བསྡུར་ནང་འབྲུག་རྒྱལ་ཁབ་ཀྱིས་ཡང་གྲལ་ཁར་གཏོགས་ནི་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་14ལས་26ཚུན་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་དེའི་ནང་འབྲུག་གི་ཧོངས་ལས་ཕོ་སྐྱེས་14དང་ཨམ་སྲུ་14གིས་ དོ་འགྲན་འབད་ནི་ཨིན་མས། དེ་གི་དོན་ལུ་ད་རེས་རྩེད་འགྲན་པ་ཚུ་གིས་སྦྱོང་བརྡར་ཚུ་མ་བཏུབ་བཏུབ་ར་འབད་བའི་བསྒང་ར་འདུག། འགྲན་བསྡུར་འདི་རན་དོ་ཡོད་མི་དང་བསྟུན་འབྲུག་པའི་རྩེད་འགྲན་པ་ཚུ་གྲ་སྒྲིག་ཚུ་ཚུད་དེ་ཡོདཔ་མ་ཚད་བློ་སྟོབས་ཡང་ཐོབ་སྟེ་ཡོདཔ་ལས་སང་ལང་སྟེ་ར་ཡོད་ཟེར་ཨིན་མས། ཏེ་ཨ་ནི་ཊོར་ན་མེནཊ་འདི་ང་བཅས་ཀྱི་དོན་ལུ་གནམ་མེད་ས་མེད་ཨིམ་པོར་ཊེནཊ་ཨིན་ལགས། ཏེ་ཕིའུ་ཅར་གྱི་དོན་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ཚུན་ཚོད་པི་པ་རེ་ཤཱན་འདི་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་2 to 3 weeks ཨ་ཙི་ལགས་ཊེ་ནིང་འབད་འབད་under new coach ལགས། ཏེ་ང་བཅས་པི་པེར་ཡང་གནམ་མེད་ས་མེད་ལེགས་ཤོམ་སྦེ་ཟེར་ཞུ་ནི་ལགས། ཏེ་ཨེགསི་པེག་ཊེ་ཤཱན་ཡང་ཡོད་ཟེར་ཞུ་ནི་ལགས། ཏེ་ང་བཅས་མར་100% བྱིན་ནི་གི་རེ་བ་ཡོད་ཟེར་ཞུ་ནི། ང་བཅས་ག་ར་ཕུཊ་བོལ་གཅིག་ཁར་སྦེ་རྩེད་ནི་འདི་གིས་it's easy for us to communicate དེ་ལས་ལརན་མགྱོགས་པ་འབད་ཚུགས་པས། བི་ཀོཛ་གཅིག་གིས་གཅིག་ཀེ་མིསི་ཊི་ཤེས་ནི་འདི་གིས་པི་པ་རེ་ཤཱན་གནམ་མེད་ས་མེད་ལེགས་ཤོམ་འགྱོ་སྟེ་ར་ཡོད། ཨ་ནི་འདི་ first international futsal tournament ཨིན་སྨོ་ལགས། ཏེ་and then we are the first batch of it. So ང་བཅས་ག་ར་པོ་ཟི་ཊིབ་སྦེ་ར་རི་ཛལཊ་ཨེགསི་པེཀཊ་འབད་དོ། བི་ཀོཛ་ང་བཅས་ག་ར་ཕུཊ་སཱལ་ comparing to football ང་བཅས་ག་ར་ཕུཊ་སཱལ་གྱི་ནང་འདི་འབད་ཚུགས་ཟེར་མནོཝ་མས། Because everyone is capable of it. And then expectation སླབ་རུང་ང་བཅས་ག་ར་ཊོ་ཕི་འབག་སྦེ་ཁྱིམ་ནང་འོང་ནི་སྦེ་ཨིན། ཏེ་ང་བཅས་སཱཕ་ཡང་ཕརསཊ་ཊའིམ་རྩེད་དོ། སོ་ཨ་ནི་འབདཝ་ད་ལུ་ང་བཅས་ཨ་ནི་སཱཕ་མེཆ་གི་ནང་འདི་ང་བཅས་ཨེགསི་པེག་ཊེ་ཤཱན་པོ་ཟི་ཊིབ་རི་ཛལཊ་ཨེགསི་པེཀཊ་འབད་དོ་ལགས། ཏེ་ཊེ་ནིང་འདི་ཚུ་ཡང་ཀོཆ་གསརཔ་ཨིན། དེ་ལས་ཁོང་རྣམས་འཁྲིལ་སྦེ་ར་ཊེ་ནིང་ཚུ་འབད་ད་ལྟོ་འདི་ལེགས་ཤོམ་སྦེ་ར་འགྱོ་དོ། དེ་བཟུམ་སྦེ་སྡེ་ཚན་གྱི་སློབ་སྟོན་པ་ཚུ་གིས་ར་འབད་རུང་འགྲན་བསྡུར་འདི་གི་དོན་ལས་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། And now I really happy go to the རྩེད་འགྲན་པ་ཚུ་ག་ར་ལྕོགས་གྲུབ་དང་རིག་རྩལ་ཡོད་མི་ཙང་ཙ་འབདཝ་ལས་འབྲུག་པའི་སྡེ་ཚན་གྱི་བསླབ་སྟོན་པ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་མི་ལུ་སེམས་དགའ་ཡི། ཏེ་སྡེ་ཚན་འདི་གིས་འགྲན་བསྡུར་གྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་སྟེ་ཡོདཔ་ལས་མ་འོངས་པའི་ནང་ཡང་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད། The future is a good team for in tournament. ཨ་ནི་ང་བཅས་ཕུཊ་སཱལ་དང་ཕུཊ་བོལ་སྐོར་ལས་ཞུ་བ་ཅིན་ཁྱད་པར་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཨ་ནི་རྩེད་ཐངས་འདི་མ་པ་ག་ར་ཅོག་ར་གཅིག་ཟེར་ཞུ་ནི་ལགས། པཱསི་བྱིན་ཐངས་ཌི་བི་ལིང་རྐྱབ་ཐངས་དེ་ལས་ཕར་པོསཊ་ནང་ཤུཊ་རྐྱབ་ཐངས་འདི་ཚུ་ག་ར་ཅོག་ར་གཅིག་ནི་འདི་གིས་ད་དུས་ཅི་ང་བཅས་ཀྱིས་འགོ་དང་པ་འབད་ནི་འདི་གིས་ད་ང་བཅས་ཀྱིས་ཨོ་པཱན་སེ་ལེག་ཤཱན་ཅིག་མ་བཞག་པར་ང་བཅས་ཕུཊ་བོ་ལར་འདི་ཚུ་ལགས། ད་ད་ལྟོ་རུང་ནཱ་བུམ་ནང་ཀ་ལབ་ནང་ལས་ཕར་རྩེད་སྡོད་མི་འདི་ཚུ་ཨ་ནི་བཟུམ་ནང་ལས་སེ་ལེཀཊ་འབད་འབད་ཡོད་ཟེར་ཞུ་ནི་ལགས། ད་མ་པ་ང་བཅས་ད་ལྟོ་ནཱ་ཕུཊ་སཱལ་འདི་ནང་རྒྱལ་ཁབ་བདུན་གྱིས་བཅའ་མར་གཏོགས་དོ་བ་ལགས། ད་རྒྱལ་ཁབ་བདུན་ནང་ལས་ད་ང་བཅས་ཀྱིས་ག་དེམ་ཅིག་མེན་ཟེར་རུང་ཨང་གསུམ་པ་འདི་ཅིག་ནང་འདི་ཐོན་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་ཀྱིས་ཤྲི་ལང་ཀ་དང་པ་ཀི་སི་ཏཱན་རྒྱ་གར་དང་བང་ལ་དེཤ་དེ་ལས་བལ་པོ་དང་མཱལ་དིབསི་གི་སྡེ་ཚན་ཚུ་དང་གཅིག་ཁར་དོ་འགྲན་འབད་ནི་ཨིན་མས། དེ་ཡང་ཕོ་སྐྱེས་སྡེ་ཚན་གྱིས་རྩེད་འགྲན་འགོ་དང་པ་ར་ཤྲི་ལང་ཀ་དང་ཕྱག་འབད་ནི་ཨིནམ་ད་དེ་གི་ཤུལ་ལས་པ་ཀི་སི་ཏཱན་དང་བང་ལ་དེཤ་དེ་ལས་རྒྱ་གར་དང་མཱལ་དིབསི་དེ་བཟུམ་སྦེ་བལ་པོ་དང་གཅིག་ཁར་རྩེད་ནི་གི་ལས་རིམ་འདུག། ཏེ་ཨམ་སྲུའི་སྡེ་ཚན་གྱིས་རྩེད་འགྲན་དང་པ་དེ་ར་པ་ཀི་སི་ཏཱན་དང་འབད་བའི་ཤུལ་མ་བང་ལ་དེཤ་དང་ཤྲི་ལང་ཀ་དེ་ལས་མཱལ་དིབསི་དང་རྒྱ་གར་དེ་བཟུམ་སྦེ་བལ་པོ་དང་གཅིག་ཁར་རྩེད་འགྲན་འབད་ནི་ཨིན་མས། དེ་སྒང་སྡེ་ཚན་རེ་གིས་སྡེ་ཚན་སོ་སོ་དང་གཅིག་ཁར་ཚར་རེ་རྩེད་འགྲན་འབད་ནི་ཨིནམ་ལས་སྐུ་མཐོ་ཤོས་ཐོབ་མི་སྡེ་ཚན་གྱིས་རྒྱལ་ཁ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིར་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཤི་ཤི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུད་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནངས་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ཡུ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་11་གི་ནང་གི་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026་དང་27་ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱིན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25་དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ཉིན་གྲངས་18་ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14་ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421་དང་77637657་ནང་ལུ་འབྲེལ་བ་མཛད་གནང་ཟེར་མས། ཕོ་ཆུ་མོ་ཆུ་ཊུ་རི་སི་ཊི་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28་ལས་ཉིན་གྲངས་12་ཀྱི་རིང་ཐེངས་ ད་དོ་ག་ས་སོང་སྟེ་རྡོག་མ་པ་ཡང་ཟ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ས་སོང་སྟེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་། ཡང་ཅིན་ཨ་ལུ་འདི་ཚུ་གིས་མ་འཐུང་། དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་རེ་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། དེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནསི། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོཀ་ཐོབ་ནི་གི་ཅཱནསི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་བུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་ respiratory disease, bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་སྐྱེ་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་སྨོ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་ག་ཨ་ནི་བཟུམ་འདི་འབྱུང་ནི་མས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་ཚུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནི་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གི་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་ཏེ་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི་ལགས། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདག་འཛིན་པ་ཅིན་ཨར་ལི་སི་ཊེཇ་ནང་ར་བདག་འཛིན་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་འདི་ཧིང་སངས་ས་སྦེ་དྲག་ཚུགས་ཀིའུར་འབད་ཚུགས་ཟེར་ཞུ་ནི། ཕོ་ཆུ་མོ་ཆུ་ཊོ་རི་སིམ་ཊེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་25000་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་20000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་གནང་མི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཟླ་རིམ་ཉེས་སྤྱོད་གོང་ཚད་ཀྱི་ཏེ་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2024སྤྱི་ཟླ་11པ་དང་ཕྱདཔ་ད་ལུ་ཏེ་ན་ཧིང་སྤྱི་ཟླ་11པའི་ནང་ལུ་གོང་ཚད་ཡར་འཕར་ཏེ་ཏེ་ལོག་ཐབས་མ་ལམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། བཀྲ་ཤིས་སྒང་ལུ་གློག་ཤུགས་མེ་ག་ཝཊ་54འབད་མི་དེ་སྒམ་རི་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་བརྒྱ་ཆ་12དེ་ཅིག་མཇུག་བསྡུ་སྟེ་ཡོད་མི་དང་བསྟུན་ཏེ་ལཱ་ཚུ་ཡང་ཏེ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཟླ་རིམ་ཉེས་སྤྱོད་གོང་ཚད་ཀྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་11པའི་ནང་ལུ་ཏེ་གོང་ཚད་ཡར་སེང་བརྒྱ་ཆ་ཕྱེད་དང་བཞི་ལྷགཔ་ཅིག་སོང་མི་དེ་སྤྱི་ལོ་2024དང་ཕྱདཔ་ད་ལུ་ལོག་ཐབས་མ་ལམ་ཅིག་གི་རྩིས་ཨིནམ་སྦེ་བཀོད་ནུག། ཏེ་གཟའ་ཕུརཔ་གི་ཚེ་བཏོན་མི་སྙན་ཞུ་དང་འཁྲིལཝ་ད་ལུ་ཏེ་གོང་ཚད་དེ་བཟའ་འཐུང་དང་བཟའ་འཐུང་མེན་པའི་ཅ་ནམ་གཉིས་ཆ་ར་ལུ་ཡར་སེང་སོང་སྟེ་ཡོདཔ་ཨིན་མས། སྤྱི་ལོ་2024སྤྱི་ཟླ་11པའི་ནང་གོང་ཚད་ཡར་འཕར་ཏེ་བརྒྱ་ཆ་གཉིས་མ་ལམ་ཅིག་འབད་ས་ལས་ན་ཧིང་གི་ལོ་ནང་ཡར་སེང་སོང་སྟེ་ཡོད་རུང་ཚད་གཞི་དེ་སྤྱི་ཟླ་11པའི་ནང་དུམ་གྲ་ཅིག་མར་ཕབ་སོང་ཡོདཔ་ཨིན་མས། དེ་ཡང་སྤྱི་ཟླ་དང་པ་ལས་11པ་ཚུན་གོང་ཚད་ཡར་འཕར་གྱི་ཚད་གཞི་དེ་སྤྱིར་སྙོམས་ལུ་བརྒྱ་ཆ་ཕྱེད་དང་བཞི་ལྷགཔ་ཅིག་ཡོདཔ་ཨིན་མས། ཏེ་གོང་ཚད་ཡར་སེང་དེ་གཙོ་བོ་ར་བཟའ་འཐུང་གི་རིགས་ནང་བརྒྱ་ཆ་བཞི་དང་ཚག་བདུན་དེ་ཅིག་སོང་མི་དེ་ཨིན་མས། དེ་ཡང་བཟའ་འཐུང་དང་ཆང་གི་རིགས་མེན་མི་ཚུ་ལུ་བརྒྱ་ཆ་བཞི་དང་ཚག་བདུན་ལྷགཔ་ཅིག་དང་ཆང་གི་རིགས་དང་རྡོག་མ་ཚུ་ལུ་བརྒྱ་ཆ་བཞི་ལྷགཔ་ཅིག་གིས་ཡར་སེང་སོང་སྟེ་འདུག། དེ་ལས་བཟའ་འཐུང་མེན་པའི་གཡོས་ཁང་ནང་གོང་ཚད་ཡར་སེང་དེ་བརྒྱ་ཆ་གཉིས་དང་ཚག་བརྒྱད་དེ་ཅིག་སོང་ནུག། དེ་ཡང་ཀབ་གོ་ལ་དང་སྐར་མ་བཙུགས་ནི་གི་ལྷམ་དང་ཀྲབ་ཀྲེམ་ཚུ་ལུ་གོང་ཚད་བརྒྱ་ཆ་ལྔ་ལྷགཔ་ཅིག་སོང་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་གསོ་བའི་ཞབས་ཏོག་ནང་བརྒྱ་ཆ་བཞི་དེ་ཅིག་སོང་མི་དེ་ཨིན་མས། དེ་བཟུམ་སྦེ་ཟ་ཁང་གི་ཞབས་ཏོག་ནང་བརྒྱ་ཆ་གསུམ་དང་ཚག་བརྒྱད་ཅིག་ཡར་སེང་སོང་སྟེ་འདུག། དེ་དང་གཅིག་ཁར་སྐྱེལ་འདྲེན་ནང་ཡང་བརྒྱ་ཆ་གཉིས་དང་ཚག་དྲུག་ལྷགཔ་ཅིག་ཡར་སེང་སོང་སྟེ་ཡོད་རུང་བརྡ་དོན་བརྒྱུད་འབྲེལ་ནང་ཚད་གཞི་དེ་མར་ཕབ་སོང་སྟེ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་དངུལ་ཀྲམ་གྱི་གནས་གོང་དེ་ཡང་ན་ཧིང་སྤྱི་ཟླ་11པའི་ནང་དངུལ་ཀྲམ་53དང་ཚག་བརྒྱད་ལུ་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2012ལུ་དངུལ་ཀྲམ་100གནས་མི་དེ་ན་ཧིང་སྤྱི་ཟླ་11པའི་ནང་དངུལ་ཀྲམ་53དང་ཚག་བརྒྱད་གནས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་རྩི་རང་སྟོད་ཀྱི་ལམ་དེ་རྩི་ནག་བཏང་པའི་སྒང་ཡོདཔ་ལས་ཏེ་རྒྱུན་འགྲུལ་འཐབ་མི་ཚུ་ལུ་ལོ་ལས་བཅད་དེ་སྟབས་མ་བདེཝ་ཐོན་མི་དེ་སེལ་ཚུགས་ནི་ཨིན་མས། ཏེ་གསར་སྤང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལུང་ཕྱོགས་ཡིག་ཚང་གིས་འགོ་འདྲེན་འཐབ་མི་རྩི་ནག་བཏང་ནི་གི་ལཱ་ཚུ་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་འདུག། རྩི་རང་སྟོད་རྒེད་འོག་ཡིག་ཚང་ལས་སེམས་ལྗོངས་ཀྱི་ལམ་ཁ་བསྒྱུར་ཚུན་ཀི་ལོ་མི་ཊར་12ལྷགཔ་ཅིག་འབད་མི་ལམ་རྩི་ནག་བཏང་ནི་གི་ལཱ་ཚུ་ལོ་གཅིག་དེ་ཅིག་གི་ཧེ་མ་ལས་འགོ་བཙུགས་ནུག། ཏེ་ལས་འགུལ་འདི་ནང་ས་གནས་ཁག་ཚུ་ནང་ལས་ཕར་ལམ་རྒྱ་སྐྱེད་བཏང་ནི་དང་ཆུའི་གཡུར་བ་སེལ་ནི་དེ་ལས་ས་རུད་ཆད་ནི་གི་ཉེན་ཁ་ཡོད་ས་ལས་ཕར་ཉེན་སྲུང་གི་རྩིགཔ་རྐྱབ་ནི་དང་རྩི་ནག་བཏང་ནི་ཚུ་ཚུདཔ་ཨིན་མས། ད་རུང་སེམས་ལྗོངས་རྒེད་འོག་བདེ་སྐྱིད་གླིང་གཡུས་ཚན་གྱི་ཉེ་འདབས་ལུ་ཡོད་པའི་རོང་ཆུ་གུ་ལས་ཡང་རྩི་ས་གི་ཟམ་ཅིག་རྐྱབ་ནུག། ཏེ་ཧེ་མ་འབད་བ་ཅིན་རོང་ཆུ་འདི་ཁར་འཕྲལ་འཕྲལ་ར་སྣུམ་འཁོར་ཚུ་ཐོག་ལུས་དོ་ཡོདཔ་མ་ཚད་རོང་ཆུ་འདི་བྲི་བའི་སྐབས་ཆར་ཡང་འབག་དོ་ཡོདཔ་ཨིན་མས། ད་རེས་ལམ་གྱི་གནས་སྟངས་འདི་ཡར་དྲག་སོང་སྟེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་སེམས་དགའ་སྟེ་འདུག། ཧེ་མ་འབད་བ་ཅིན་འདི་ཧ་ཀང་ཧོ་ཀང་ཐོན་ཚར་བས། ཏེ་གནམ་མེད་ས་མེད་དཀའ་ངལ་འདི་ལགས། ཨ་ནི་ང་བཅས་ཀྱི་མི་ཕར་ཚུར་འགྱོ་མི་འདི་ཚུ་ལུ་ཡང་དཀའ་ངལ། དེ་ལས་ང་བཅས་ག་རི་དང་ཌའི་བར་ལུ་ཡང་ཏེ་གནམ་མེད་ས་མེད་ཐོ་སྦོམ་སྦེ་ར་ཕོག་ཡི་ཟེར་ཞུ་དོ་ལགས། ཏེ་ད་རེས་ནངས་པ་འབད་བ་ཅིན་ད་རྩི་ནག་བཏང་སྟེ་ཡང་ཡོདཔ་ཅིག་ལགས། ཕྱེད་ཀ་ལྷགཔ་ཅིག་མཇུག་བསྡུ་ནུག་ལགས། ཨ་ནི་འབདཝ་ད་ལུ་ང་བཅས་ལུ་སྟབས་བདེ་ཏོག་ཏོ་ད་ལྟོ་འདི་སྟབས་བདེ་ཏོག་ཏོ་འདུག་ཟེར་ཞུ་དོ་ལགས། ཏེ་ནངས་པ་གནངས་ཚེ་ད་ཡུན་རིངམོ་སྦེ་འདི་ག་དེམ་ཅིག་སྡོད་ཚུགས་ག་མ་ཤེས་ལགས། ད་ ལམ་ལེགས་པོ་བྱུང་ཨའི་བོ། ད་ལས་ཕར་གྲངས་ཕུག་ཁ་ཐུག་ལུ་སྟབས་མ་བདེཝ་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས་པའི་ཁར་ལོག་གཡུས་ཁར་ཡང་ཉིནམ་གི་ཆུ་ཚོད་1་དང་2་དེ་ཅིག་ལུ་ལྷོད་ཚུགས་ནི་ཨིན་པས། ལོག་ནི་ཨུ་ནི་ཨུ་ནི་ཨ་ནཱ་ལགས། ང་བཅས་རྩི་རང་སྟོད་རྒེད་འོག as a whole five ཅིག་ཡོད། དེ་ལས་འདི་ཙམ་ཅིག་མ་དོ་ང་བཅས་ཕར་ཕུན་ཏེན་ཆུ་སེམས་ལྗོངས་དེ་ལས་ཤེས་རིག་ཐང་ལུ་ཡང་ཕན་ཐོགས་པས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབདཝ་ད་ང་བཅས་རྩི་རང་སྟོད་བཟུམ་ཅིག་ནང་འབད་བ་ཅིན་ག་ར་སློབ་གྲྭ་ལྟེ་བ་ཡང་ནཱ་ཆགས་ཏེ་འདུག། དེ་ལས་ནཱ་སྨན་ཁང་10-bedded hospital ཡང་ནཱ་ཨིན། དེ་ལས་ཐྲི་རྒེད་འོག་གི་RO ཨོ་ཕིསི་ཡང་ནཱ་ཨིན་ལགས་ཕོ་རེསཊ་གི། ཨ་ནི་འབདཝ་ད་ག་ར་ལུ་ད་ལྟོ་འདི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་ཌྲེན་འདི་ཚུ་ཤེས། དེ་ལས་ཨ་ཙི་ཅིག་ཨ་ནི་པོཊ་ཧོལསི་འདི་ཚུ་ཨ་ནི་འབད་མི་ནང་ ཨིན་རུང་རྒཔོ་གིས་འབད་བ་ཅིན་ཤུལ་མའི་གོ་རིམ་ནང་ལམ་རྩི་ནག་བཏང་ནི་གི་ལཱ་ཚུ་རྒེད་འོག་ལྟེ་བ་ལས་བརྒལ་ཏེ་འགོ་འདྲེན་འཐབ་པ་ཅིན་བཀའ་དྲིན་ཆེ་ནི་མས་ཟེར་བཤད་ཅི། ནཱ་ལས་ད་འཕྲོ་མཐུད་དེ་གིས་སྦེ་ཕར་ཕུན་ཏེན་ཆུ་དང་གསེར་གྱི་ཐང་ ད་འབད་བ་ཅིན་གནམ་མེད་ས་མེད་མི་སེར་ལུ་ཕན་ཐོགས་ནི་ཨིན་མས་ཟེར་ཞུ་ནི་ལགས། ནཱ་ལས་ནཱ་ཕར་ལས་ནཱ་ཚུན་ཚོད་སྦེ་ནཱ་ལས་ཕར་འབདཝ་ད་ཚེ་རིང་ཐང་འགྱོ་ས་འབདཝ་ད་མར་གདོང་ཐེལ་ལུ་གནམ་མེད་ས་མེད་སྐྱོ་དྲགས་ཨིན་ལགས། ད་ག་རི་མ་འཐོན་ཆུང་ཀུ་འདི་ཚུ་ཡང་མི་འཐོན། བཱས་སར་བིསི་འདི་ཚུ་ནཱ་ལས་ཨིན། འདི་ཡང་ལཱ་ཁག་བཏངམ་ཨིན། ཏེ་རྩི་ནག་བཏང་ནི་གི་ལཱ་ཚུ་ཡང་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་བརྒྱུད་དེ་འགྲོ་སོང་དངུལ་ཀྲམ་ས་ཡ་54ལྷགཔ་ཅིག་བཏང་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ལམ་འདི་ལས་བརྟེན་རྒེད་འོག་བཞི་གི་སོ་ནམ་པ་སྟོང་ཕྲག་ལས་བཅད་མི་ཚུ་ལུ་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ལོ་གཅིག་དེ་ཅིག་གི་རིང་ལུ་བཀྲ་ཤིས་སྒང་ལུ་མེ་ག་ཝཊ་54འབད་མི་སྒམ་རི་གློག་མེ་ལས་འགུལ་བཟོ་སྐྲུན་གྱི་ལཱ་ཚུ་འབད་དོ་ཡོད་མི་དང་བསྟུན་ད་རེས་ཏེ་ལཱ་ཆོད་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལས་འགུལ་འདི་བརྒྱ་ཆ་12དེ་ཅིག་མཇུག་བསྡུ་སྟེ་ཡོདཔ་ད་ཏེ་ལཱ་ཚུ་སྤྱི་ལོ་2021སྤྱི་ཟླ་བརྒྱད་པའི་ནང་ལུ་མཇུག་བསྡུ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། སག་སྟེང་གཡུས་ཀྱི་ཉེ་འདབས་ལུ་གཞི་བཙུགས་འབད་དེ་ཡོད་པའི་མེ་ག་ཝཊ་54འབད་མི་སྒམ་རི་ཆུ་གློག་མེ་ལས་འགུལ་དང་པམ་འདི་ན་ཧིང་སྤྱི་ཟླ་12པ་དེ་ཅིག་ཁ་ལས་ལས་འགུལ་གྱི་ལཱ་འགོ་བཙུགས་ཏེ་གིས་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ལཱ་གི་གྲུབ་འབྲས་ལུ་བལྟ་བ་ཅིན་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་12དེ་ཅིག་ལཱ་འབད་ཚར་ཏེ་གིས་དེ་སྦེ་འདུག་ཟེར་ཞུ་ནི་ལགས། བཀྲ་ཤིས་སྒང་ལས་སག་སྟེང་ཁ་ཐུག་ཀི་ལོ་མི་ཊར་70དེ་ཅིག་གི་ས་ཁར་ཆགས་མི་མེ་ག་ཝཊ་40འབད་མི་སྒམ་རི་དང་པའི་ལས་འགུལ་དང་མེ་ག་ཝཊ་14འབད་མི་བ་སྨུག་པ་རོང་ཆུའི་ལས་འགུལ་གཉིས་ཀྱི་དོན་ལས་གློག་མེ་འཕྲུལ་ཁང་གཅིག་འོང་ནི་ཨིན་མས། ཏེ་ལས་འགུལ་དེ་གི་བཟོ་སྐྲུན་གྱི་ལཱ་ཚུ་ཡང་སྤྱི་ལོ་2024གི་ཟླ་མཇུག་ལུ་འགོ་བཙུགས་ཡོདཔ་ད་ད་ལྟོ་གོ་རིམ་དང་པའི་ལཱ་ཚུ་འབྲུག་པའི་ལས་མི་ཚུ་ཡང་བརྩིས་ཏེ་ལས་མི་300དེ་ཅིག་གིས་འབད་བའི་བསྒང་ར་འདུག། མེ་ག་ཝཊ་40འབད་མི་སྒམ་རི་དང་པའི་ལས་འགུལ་གྱི་དོན་ལས་ཆུ་མཛོད་ཁང་དང་ས་འོག་ལམ་ཚུན་འཁོར་ལམ་དང་ཆུ་ཁ་རྒྱུག་བཏང་ནི་ས་འོག་གི་ལམ་ཚུ་ཡང་བསལ་ཚར་ཡོདཔ་ཨིན་མས། དེ་བཟུམ་སྦེ་ར་ས་འོག་ལམ་གཞན་མི་ཅིག་དང་མཐུད་འབྲེལ་འབད་ནི་གི་དོན་ལས་ལམ་ཁ་སྐོང་དང་གཞན་མི་གཞི་རྟེན་མཁོ་ཆས་ཀྱི་ལཱ་ཚུ་ཡང་འབད་བའི་བསྒང་འདུག། དེ་བཟུམ་སྦེ་ར་མེ་ག་ཝཊ་14འབད་མི་བ་སྨུག་པ་རོང་ཆུའི་ལས་འགུལ་གྱི་དོན་ལུ་ཡང་བཟོ་སྐྲུན་གྱི་ལཱ་ཚུ་ལཱ་གི་ས་གོ་ནང་ལམ་མཐུད་འབྲེལ་གྱི་ལཱ་ཚུ་འབད་ཚར་ཏེ་ཡོདཔ་ད་གཞན་མི་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ར་འདུག། ཨིན་རུང་འགོ་དཔོན་ཚུ་གིས་སླབ་མི་ནང་གནམ་གཤིས་བསིལ་དྲགས་དང་ས་ཡི་ཆགས་ཐངས་ལས་བརྟེན་པའི་རང་བཞིན་གྱི་རྐྱེན་ཚུ་ལས་བརྟེན་དུས་ཚོད་ཁར་ལཱ་ཚུ་མཇུག་བསྡུ་ཚུགས་ནི་ནང་གདོང་ལེན་བྱུང་ནི་བཟུམ་ཅིག་ཡོདཔ་སྦེ་བཤད་ཅི། ཏེ་འབྲུག་སླར་འབྱུང་གློག་མེ་ལས་འགུལ་གྱིས་དུས་ཅི་ད་རུང་ར་གློག་མེ་དང་འཕྲུལ་རིག་དང་འབྲེལ་བའི་ལཱ་ཚུ་ཡང་བྱིན་ནི་སྦེ་འདུག། ལས་འགུལ་དེ་གཉིས་ཀྱི་དོན་ལས་འགྲོ་སོང་དངུལ་ཀྲམ་ཐེར་འབུམ་དྲུག་དེ་ཅིག་གནས་ནི་བཟུམ་ཅིག་ཡོདཔ་ད་ལས་འགུལ་དེ་མཇུག་བསྡུ་བའི་སྒང་ལས་ལོ་རེ་ནང་གློག་ཤུགས་གི་ག་ཝཊ་ཨ་ཝརསུ་227དེ་རེ་བཏོན་ཚུགས་པའི་རེ་བ་འདུག། དེ་བཟུམ་སྦེ་ར་འབྲུག་སླར་འབྱུང་གློག་མེ་ལས་འཛིན་གྱིས་དུས་ཅི་ད་རུང་ར་གློག་མེ་ལས་འགུལ་གསུམ་འགོ་བཙུགས་ནི་སྦེ་འདུག། དེ་ཡང་མེ་ག་ཝཊ་55འབད་མི་སྒམ་རི་གཉིས་པ་དང་མེ་ག་ཝཊ་40འབད་མི་སྤ་རོ་ཆུ་ལས་འགུལ་དེ་ལས་ཀྲོང་གསར་ལུ་མེ་ག་ཝཊ་25འབད་མི་ཡོལ་མོ་ཆུ་ལས་འགུལ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཟླ་རིམ་21གོང་ཚད་ཀྱི་སྙན་ཞུ་དང་འཁྲིལ་བ་ཅིན་ཏེ་སྤྱི་ལོ་2024སྤྱི་ཟླ་11པ་དང་ཕྱདཔ་ད་ན་ཧིང་སྤྱི་ཟླ་11པའི་ནང་ལུ་གོང་ཚད་ཡར་འཕར་ཏེ་ལོ་ལྟབ་མ་ལམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། བཀྲ་ཤིས་སྒང་ལུ་གློག་ཤུགས་མེ་ག་ཝཊ་54འབད་མི་སྒམ་རི་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་བརྒྱ་ཆ་12དེ་ཅིག་མཇུག་བསྡུ་སྟེ་ཡོད་མི་དང་བསྟུན་ལཱ་ཚུ་ཡང་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་11པའི་ཚེས་10འདི་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་ཏེ་དེ་ལས་དུག་བརྡབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་11པའི་ཚེས་18གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། གཞན་གཤིན་པོའི་མོ་རྩིས་བལྟ་ནི་དང་ཏེ་གཤིན་པོའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་དེ་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུ་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནི་མེད་པའི་ནད་གཞི་ཐོབ་ནི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་གཉིས་པ་ལས་ང་གི་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུ་བཟུམ་ཅིག་ཐོན་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད་ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཁར་ཡར་སྨན་ཁང་གོང་མ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་དུ་མ་པཱན་ཟ་དོ་ག་ཟེར་གསུངས་ཏེ་དུ་མ་པཱན་ཡང་ཟ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་། ཡང་ཅིན་ཨ་ལོ་འདི་ཚུ་གིས་མ་འཐུང་། དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་རེ་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། དེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་པའི་དོན་ཧིང་གི་ན་ཚ་ཐོབ་ནི་གི་ཅཱནསི། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོཀ་ཟེར་སླབ་པའི་ཀར་ཌི་ཡེཀ་སི་ཊོཀ་ཐོབ་ནི་གི་ཅཱནསི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་བུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་ respiratory disease, bronchitis or bronchiectasis སླབ་པའི་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་སྐྱེ་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོང་མས་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་ག་ཨ་ནི་བཟུམ་འདི་འབྱུང་ནི་ཨིན་པས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་བཙུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གི་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟང་མེན་པས་ཟེར་ཞུ་ནི། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདའ་ཟུན་པ་ཅིན་ཨར་ལི་སི་ཊེཇ་ནང་ར་བདའ་ཟུན་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་སྦེ་ག་ཅི་སྨོ་ཟེར་བ་ཅིན་ཏེ་ཧིང་སངས་ས་སྦེ་དྲག་ཚུགས་ཀིའོར་འབད་ཚུགས་ཟེར་ཞུ་ནི། ཕོ་ཆུ་མོ་ཆུ་ཊུ་རི་སིཊ་ཊེག་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོདཔ་སྦེ་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་2ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིར་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་5ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཤི་ཤི་གི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་སྦེ་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུད་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་ནི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་ཝེ་པིང་ནང་ཡང་འགྱོ་ནི་གི་ཉེན་ཁ་འདི་ནི་མེད་པ་ར་འདུག། ཏམ་ཁུ་ནང་ཡང་མེད་པ་ར་འདུག། ཨ་ནི་འབད་ནི་འདི་གཉིས་ཀྱི་བར་ན་ཟེར་མི་ཁྱད་པར་མིན་འདུག་ཟེར་ཨ་ནི་སྦེ་ཚོརཝ་མས་ལགས། ཏེ་ཏམ་ཁུ་དང་ཕྱདཔ་ད་འདི་མ་པ་ཨི་ཕེཀཊ་མངམ་ཨ་ནི་ཨིན་རུང་རྩེདམོ་རྩེ་ནི་ལག་ལེན་འཐབ་སྦེ་ཨ་ཙི་རིམ་འགྱོ་ད་མཇུག་ནང་ལྷོདཔ་ད་ང་བཅས་ར་གིས་ཨ་ནི་ཚུ་གནོདཔ་མེད་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ན་གཞོན་དང་ན་ཆུང་གཞོནམ་མི་ག་ར་ཨ་ནི་བཟུམ་ལག་ལེན་མ་འཐབ་ཟེར་ཞུ་ནི། འདི་གིས་རང་ལུ་མཇུག་ལུ་རང་ལུ་གནོདཔ་མེད་ཟེར་ཞུ་ནི། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གྱངས་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། ཕོ་ཆུ་མོ་ཆུ་ཊུ་རི་སིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་91793153933དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892262264ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་དཀའ་ངལ་ཅིག་དཔལ་འབྱོར་གྱི་དཀའ་ངལ་འདི་ཡོད་ཟེར། ད་དཔལ་འབྱོར་གྱི་དཀའ་ངལ་འདི་སེལ་དགོ་པ་ཅིན་དཔལ་འབྱོར་གྱི་དཀའ་ངལ་ལྷོད་ནི་གི་དོན་ལུ་ཁག་ཆེ་ཤོས་ཅིག་ལས་སྡེ་སྒེར་སྡེ་འདི་ཨིན་ཟེར། ཏེ་གཞན་ལས་ག་ར་གིས་དེ་སྦེ་ར་གསུངམ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་འཕྲལ་འཕྲལ་ར་ང་བཅས་སྒེར་སྡེ་དང་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལུ་གོ་སྐབས་བྱིན་ཏེ་གི་སྦེ་སྒེར་སྡེ་གི་གནས་སྟངས་ཅིག་ག་དེ་སྦེ་འགྱོ་དོ་ག་ཟེར་མི་ཚུ་ནཱ་ལས་ཕར་དྲིས་ལན་འབད་དེ་གི་སྦེ་ཕུལ་དོ་ཟེར། ཏེ་ད་རེས་བཟུམ་ཅིག་ར་འབད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ནཱ་བཞུགས་ཏེ་གི་སྦེ་ཡོད་ཟེར། ད་འཕྲལ་འཕྲལ་ར་ནཱ་ལུ་གདན་འདྲེན་ཞུ་མི་འདི་ཏེ་ནཱ་ལུ་མ་རངམ་དང་མ་བཅའཝ་ཡང་ག་ནི་ཡང་མེད་ལགས། ཏེ་སྒེར་སྡེ་གི་གནས་སྟངས་ཅིག་ཨེབ་དགོ་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་དེ་གི་ཀ་ཆེན་བཟུམ་ཅིག་སྦེ་མཐོངམ་ལས་བརྟེན་ཏེ་གི་སྦེ་ནཱ་ལུ་གོ་སྐབས་ཕུལ་མི་འདི་འདི་ཨིན་ཟེར། ད་གཞེས་ཧིང་གཞུང་དབུ་བརྙེསཔ་ཅིག་ར་གཞུང་གི་ཁ་ཐུག་ལས་ཏེ་སྒེར་སྡེ་ལུ་སྟབས་མ་བདེཝ་ཅིག་སྒྲིག་གཞི་དང་ལམ་ལུགས་ཏེ་ཁྲིམས་དང་སྲིད་བྱུས་ཚུ་བདེ་སྒྲིག་འབད་མ་ཚུགས་པའི་གི་སྟབས་མ་བདེཝ་འདི་ཨིན་པས་མནོ་སྟེ་གི་སྦེ་ཏེ་འཛིན་སྐྱོང་གི་བཀའ་རྒྱ་ཅིག་གནང་། འཛིན་སྐྱོང་གི་བཀའ་རྒྱ་ནང་ལུ་གཅིག་འདི་སྒྲིག་གཞི་དང་ལམ་ལུགས་བདེ་སྒྲིག་འབད་ནི་གི་དོན་ལུ་སྒེར་སྡེ་ལུ་ཡང་གོ་སྐབས་གནང་ཡི་པ་ལགས། གནང་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཕྱག་འགན་བསྣམས་ཏེ་གི་སྦེ་སྒྲིག་གཞི་དང་ལམ་ལུགས་སྟབས་མ་བདེཝ་ཡོདཔ་ཅིག་235དེ་ཅིག་ཏེ་གཞུང་ལུ་ཕུལ། གཞུང་གི་ཁ་ཐུག་ལས་འདི་ཚུ་ལོག་བཅོ་ཁ་གནང་སྟེ་གི་སྦེ་བདེ་སྒྲིག་འབད་བའི་ཤུལ་118དེ་ཅིག་གནང་ཡི་པ་ལགས། ཏེ་ཟླ་ངོ་བཞི་དེ་ཅིག་གི་ཧེ་མ་ནཱ་དང་གཅིག་ཁར་དྲིས་ལན་ཅིག་ཞུ་འབདཝ་ད་ནཱ་གིས་འདི་ཚུ་གིས་ཕན་ཐོགས་དོ་ཟེར་ང་ལུ་ཨ་ནི་སྦེ་བཀའ་གནང་ཡི་ལགས། བཀའ་དེ་སྦེ་གནང་འབདཝ་ད་ད་རིས་འདི་གི་གྲུབ་འབྲས་ཅིག་ཐོན་དོ་འོང་ཟེར་ངེ་གི་རེ་བ་རེ་ཆེ་ཆེ་ཨ་ནི་བསྐྱེད་དོ་ཟེར། ང་ར་རྐྱངམ་ཅིག་མེན་པར་ལས་རིམ་གཟིགས་མི་ཚུ་གིས་ད་སྒེར་སྡེ་ལུ་ཨ་ནི་བཟུམ་མའི་གི་ལམ་སྟོན་དང་སྒྲིག་གཞི་ཚུ་བཅོ་ཁ་གནངམ་ལས་བརྟེན་ཏེ་གི་སྦེ་སྒེར་སྡེ་ལུ་འདི་གིས་ཕན་ཅིག་ཐོགས། འདི་དང་བསྟུན་ཐུབ་པའི་གི་གྲུབ་འབྲས་ཅིག་ཐོན་དོ་འོང་མནོ་བའི་གི་རེ་བ་རེ་ཆེ་ཅིག་བསྐྱེད་མི་འོང་། དེ་གིས་ཕན་ཐོགས་ཅིག་ག་ཅི་ར་བྱུང་སྟེ་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ད་ལུ་ཕན་ཚུན་གནམ་མེད་ས་མེད་བཀའ་དྲིན་ཆེ་ལགས། ད་འབྲུག་རྒྱང་བསྒྲགས་ཀྱིས་ཏེ་རུང་ལོ་གཅིག་ལོ་གཅིག་ར་ང་བཅས་ར་རྒྱལ་ཁབ་ཀྱི་ཏེ་དཔལ་འབྱོར་ལུ་ཐུགས་ཚ་གྱང་བཞེས་ཏེ་སྦེ་ཏེ་ང་བཅས་ལུ་ཨ་ནི་བཟུམ་གོ་སྐབས་གནང་། ཏེ་ང་བཅས་ཧུར་ཐུག་ལས་ཏེ་ནཱ་བུ་གི་དྲི་བ་དང་འཁྲིལ་ཏེ་སྦེ་ལན་ཞུ་ནི་གི་གོ་སྐབས་ཐོབ་ད་ལུ་ཏེ་ད་ང་བཅས་ཀྱིས་ཏེ་བསམ་པ་རྫོགས་པས་ཟེར་ལགས། ཏེ་ནཱ་གི་དྲི་བ་གི་གསུང་དོ་བཟུམ་སྦེ་ཏེ་ད་རིས་གཞུང་གིས་ལགས། ལོ་གཉིས་ཀྱི་ཧེ་མ་ལུ་ཏེ་ད་གཞུང་མཛདཔ་ཅིག་ར་ཏེ་ང་བཅས་ལུ་ཏེ་རུང་ ང་བཅས་ར་ཚོང་གི་ལཱ་འབདཝ་ད་ལུ་ཨིང་སྐད་ནང་འབད་བ་ཅིན་རེ་གུ་ལེ་ཊོ་རི་པོརོ་སེསི་ཟེར་ཞུཝ་ཨིན་པས་ལགས། ཏེ་ཨ་ནི་འདི་ཏེ་ཚར་གཅིག་ཆ་ར་ཚར་གཅིག་བལྟ་ད་ཟེར་ཏེ་མི་རྗེ་བློན་ཆེན་གྱིས་ཏེ་བཀའ་གནང་སྦེ་ཏེ་ང་བཅས་ར་གི་སྒེར་སྡེ་ཐེམ་ཚོགས་24་དེ་ཅིག་ཡོད་ལགས། དེ་ལས་རྫོང་ཁག་20་གི་ DVDC གི་ཅེར་དང་གཅིག་ཁར་ཏེ་ཁ་སླབ་སྟེ་སྦེ་ཏེ་ང་བཅས་ལུ་སྟབས་མ་བདེཝ་ག་ཅི་འདུག་སླབ་ད་ཐད་ཀར་དུ་ང་བཅས་མནོ་བསམ་སྦོམ་སྦེ་ཏེ་བཏང་མ་ཚུགས་ལགས། ཏེ་ང་བཅས་ཀྱིས་ཞིབ་འཚོལ་འབད་འབདཝ་ད་ལུ་235་དེ་ཅིག་ཏེ་གཞུང་ལུ་ཕུལ་ཡི་ཟེར་ལགས། ཏེ་ཨ་ནཱ་ལས་ཏེ་ང་བཅས་ཀྱིས་ད་རུང་ལྷན་ཁག་དང་དེ་ལས་ཌི་པཱརཊ་མེནཊ་འདི་ཚུ་དང་གཅིག་ཁར་ལུ་ཏེ་རེ་རེ་བཞིན་དུ་སྦེ་ར་ང་བཅས་ཀྱིས་ཏེ་རུང་ཨོ་ཀཱསི་ཡང་ཀེ་བི་ནེཊ་གི་ཨོ་ཕིསི་ནང་ལས་ཨོ་ཀཱསི་འོང་སྦེ་སྦེ་བར་ན་འཛུལ་ཏེ་སྦེ་ཏེ་ང་བཅས་ཀྱིས་ལཱ་འབད་བའི་ནམ་དུས་ལུ་ཏེ་118་ནཱ་གིས་གསུང་དོ་བཟུམ་སྦེ་ཏེ་118་དེ་ཅིག་སེལ་ཚུགས་སེལ་ཡི་ལགས། 28་འབད་མི་འདི་ཏེ་ལྷན་ཁག་ལུ་ཡང་དབང་ཚད་མིན་འདུག་ལགས། ཏེ་ཨ་ནི་འདི་ཏེ་ཡང་ང་བཅས་ཀྱི་ལྷན་རྒྱས་ནང་ལུ་ལགས་ཀེ་བི་ནེཊ་ནང་ལུ་ཕུལ། ཏེ་ད་ལྟོ་ཡར་ལས་མར་ཐོན་ཟེར་ལགས། ཏེ་118་ནང་ལས་ད་དཔེ་སྦེ་ཅིག་ཞུ་བ་ཅིན་ལགས། ཧེ་མ་འབད་བ་ཅིན་ཨིན་ཌསི་ཊིསི་འདི་ཚུ་ཏེ་ང་བཅས་ར་ཨིམ་པོརཊ་རེ་འབད་ཨ་ནི་བཟུམ་འབདཝ་ད་ལུ་ལའི་སེནསི་ཧམ་པ་ཧམ་ཚོ་སྦེ་ལའི་སེནསི་བཞི་བཞི་ལྔ་ལྔ་དགོ་ལགས། ད་ད་རིས་འབདཝ་ད་ལའི་སེནསི་ཨིན་ཌསི་ཊིསི་ལའི་སེནསི་གཅིག་ཡོད་པ་ཅིན་ཏེ་ཨ་ནི་ད་རིས་118་ཀྱི་ནང་ན་སེལ་མི་གཅིག་འདི་ལའི་སེནསི་གཅིག་གིས་སྦེ་ཏེ་ཁོང་ར་ནང་འདྲེན་འདི་ཚུ་ཡང་འབད་ཆོག་པའི་ཅིག་ཨ་ནི་ཡོད་ཟེར་ལགས། དེ་ལས་ECCD ཟེར་ཨ་ལུ་གི་ གཅེས་སྐྱོང་ལྟེ་བ། གཅེས་སྐྱོང་ལྟེ་བ་འདི་ཨ་ལུ་ཆུང་ཀུ་གི་གཅེས་སྐྱོང་ལྟེ་བ་འདི་ཏེ་ཧེ་མ་ཨིན་བེསཊ་མེནཊ་ལགས་ཕྱི་ཁ་གི་མ་དངུལ་གཞི་བཙུགས་འབྲུག་ལུ་འབད་མི་ཆོག་པའི་ཡོད་ལགས། ཏེ་ད་རེས་ཨ་ནི་ང་བཅས་གཞུང་ལུ་ཞུ་འབད་ཞིན་ན་ཏེ་རོགས་ཅིག་ཨ་ནི་འབད་ཚུགས་ཅི་ཟེར་ལགས། ང་བཅས་ཀྱི་ཧོངས་ལས་གྲུབ་སྟེ་ཅིག་ཨ་ནི། གསུམ་པ་འདི་ཏེ་ད་ང་བཅས་ར་ཕྱི་ཁ་གི་གེམ་ང་བཅས་ར་གི་སྒེར་དང་འབྲེལ་བ་གི་གེམ་འདི་ཚུ་ནང་ལུ་ཨིན་བེསི་ཊར་འདི་ཚུ་ནཱ་བྱོན་འབདཝ་ད་ལུ་ཏེ་ཁོང་ཨ་ཙི་རེ་སྤུ་ན་ཁ་ཕར་ཚུར་སི་པེ་ཤལ་རུཊ་པར་མིཊ་ཟེར་ང་བཅས་ཀྱིས་ཞུཝ་ཨིན་པས། ཏེ་ཨ་ནི་འདི་ཚུ་རུང་ཏེ་ང་བཅས་ཀྱིས་ཨི་མི་གི་རེ་ཤཱན་དང་ཁ་སླབ་ཞིན་ན་སྦེ་ཏེ་24/7 སྦེ་ཏེ་ད་ཐོབ་པས། ཏེ་ཨ་ནི་སྦེ་བཟོ་ཡི་ཟེར་ཨ་ནི་118་ཀྱི་ནང་ན་ལས་དཔེ་སྦེ་ད་ལྟོ་གསུམ་དེ་ཅིག་ཞུ་ཡི་ལགས། ལགས། 118་དེ་ཅིག་ང་བཅས་ཀྱིས་སེལ་ཚུགས་ཅི་ཟེར་ལགས། ལགས། ད་གསུམ་གྱིས་ར་ཕན་ཐོགས་བསམ་གྱིས་མ་ཁྱབ་པའི་བྱུང་སྟེ་ཡོདཔ་སྦེ་ནཱ་ལས་བཀའ་དེ་སྦེ་གནངམ་ཨིན་པས་ཟེར། ད་ཨ་ནི་འབདཝ་ད་118་ཟེརཝ་ད་ཏེ་གསུམ་འབད་བ་ཅིན་115་དེ་ཅིག་ཏེ་དེ་སྦེ་ར་ལུས་སྲིད་པ་ལགས། ཏེ་ཨ་ནེམ་ཅིག་ལེགས་བཅོས་གནང་མི་ལུ་བརྟེན་ཏེ་གིས་སྦེ་སྒེར་སྡེ་ལུ་ཕྱག་ལཱ་གནང་ནི་སྟབས་བདེ་ཏོག་ཏོ་ཡར་སོང་པ་ཅིན་གྲུབ་འབྲས་འདི་དེ་བ་མེནམ་ཅིག་སྦེ་ཐོན་དགོཔ་འོང་ཟེར། ཨ་ནི་འབདཝ་ད་ད་ECCD གི་ཐད་ཁར་ཨིན་པས། ཨ་ལུ་གཅེས་སྐྱོང་གི་ཐད་ཁར་ཨིན་པས། དེ་ལས་ཕར་ང་བཅས་ར་ཆོག་ཐམ་ལེན་ནི་གི་རིམ་པ་ཚུ་ནང་ཨིན་པས། དེ་ཚུ་སྟབས་བདེ་ཏོག་ཏོ་ཡོདཔ་ལས་བརྟེན་ཏེ་གིས་སྦེ་ད་ཅི་ད་རེས་ང་བཅས་ར་གི་མིག་མཐོང་ལག་བཟུང་ལུ་ཨ་ནི་བཟུམ་མའི་གི་གྲུབ་འབྲས་ཡོད། ཨ་ནི་ཚུ་སྲིད་བྱུས་དང་ལམ་ལུགས་ཨ་ནི་ཚུ་བདེ་སྒྲིག་གནང་གནང་བའི་གི་ཤུལ་ཨིན་ཟེར་མི་ཅིག་ཡོད་ག་ལགས། དཔེ་བཞག་བཏུབ་སྦེ་ཡོད་ག་ཟེར། ཡང་ཅིན་དེ་ཚུ་ད་ལྟོ་ཐོན་པའི་སྒང་སྦེ་ཡོད་ག་ག་དེ་སྦེ་ཡོད་ག་ཅིག། ཨ་ནི་118་འདི་ང་བཅས་ཀྱིས་ད་ལྟོ་གསུང་གྲོས་གཞུང་དང་གཅིག་ཁར་གསུང་གྲོས་གནང་སྟེ་ཏ་རིག་26་ལུ་གི་ནོ་བེམ་བར་གྱི་ཏ་རིག་26་ལུ་གི་མཐའ་མ་གཏོགས་ཟེར་ཨ་ནི་ཞུ་ནི་ལགས། ལགས། ཏེ་དུས་ཅི། དུས་ཅི་གི་ལགས། ལགས། དུས་ཅི་གི་ཏ་རིག་ནོ་བེམ་བར་ལགས། དབྱིན་ཟླ་11་པའི་གི་ཏ་རིག་26་ལུ་གི་ཏེ་ད་ང་བཅས་ར་གི་ལྟེ་གནས་ལྷན་ཁོངས་ཀྱི་བློན་པོ་དེ་ལས་དྲུང་ཆེན་འདི་ཚུ་ག་ར་བྱོན། དེ་ལས་ང་བཅས་ར་སི་ཊེཀ་ཧོལ་ཌར་གཞོན་ཁག་གི་མདོ་ཆེན་འདི་ཚུ་ཡང་ག་ར་བྱོན་སྦེ་སྦེ་ཏེ་ང་བཅས་ཀྱིས་ཏ་རིག་20་ལུ་མཐའ་གཏོགས་གཏོགསཔ་ཨིན་ལགས། དེ་འབདཝ་ད་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་ཨ་ནི་གི་འདི་མ་འོངས་པ་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཚོང་གི་ལཱ་འབད་མི་འདི་ཚུ་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་འོང་ཟེར་ལགས། ཨིན་རུང་ར་ད་ལྟ་མ་ནཱ་གི་དྲི་བ་དང་འཁྲིལ་ཏེ་སྦེ་ཏེ་ཨ་ནི་འཕྲོ་མཐུད་དེ་ང་གིས་ཞུ་གེ་ལགས། ལགས་སོ། ཅིག་ད་ཡོདཔ་ཅིག་118་དེ་ཅིག་ལེགས་བཅོས་སྦེ་བདེ་སྒྲིག་འབད་མི་འདི་ཨོ་ཀཱསི་དང་གཅིག་ཁར་ཨིན་ཟེར་ལྷན་རྒྱས་གཞུང་ཚོགས་ཡིག་ཚང་ཨིན་པས་ཟེར། ཨིན་ལགས། ཨ་ནི་ཚུ་དང་གཅིག་ཁར་བདེ་སྒྲིག་གནང་གནངམ་ཨིན་པས་ལགས། འདི་ཚུ་ལྷན་རྒྱས་གཞུང་ཚོགས་ཡིག་ཚང་དང་འབྲུག་ཚོང་དང་བཟོ་གྲྭ་གཉིས་ཕྱག་མཐུད་དེ་གིས་སྦེ་སེལ་མ་ཚུགས་པའི་གི་གནད་དོན་ཡོདཔ་ཅིག་28་དེ་ཅིག་ད་ལྟོ་ལྷན་རྒྱས་གཞུང་ཚོགས་ནང་ཡོད་པའི་གི་ལོ་རྒྱུས་སྦེ་གསུངས་དེས་ཟེར། ཨ་ནི་ལྷན་རྒྱས་གཞུང་ཚོགས་ནང་ཡོད་མི་འདི་ཡང་ཅིན་མཐའ་གཏུགས་ནི་ལུ་དཀའ་ངལ་ཡོད་དེ་གིས་སྦེ་ལུས་སོཔ་ཨིན་ན། ཡང་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་ལྷན་རྒྱས་གཞུང་ཚོགས་ཡིག་ཚང་གཉིས་མཉམ་འབྲེལ་འབད་དེ་གིས་སྦེ་འགྱོ་མ་བཏུབ་ཨིན་ན། ཏེ་འདི་ཚུ་གཅིག་གཉིས་ཅིག་མི་ཚུ་གིས་མཁྱེན་དགོ་ནི་མས་པ་ལགས། ལས་རིམ་གཟིགས་མི་ཚུ་གིས་མཁྱེན་དགོ་ནི་མས། གནད་དོན་ཨ་ནི་ཨ་ནི་བཟུམ་ཚུ་ད་ལྟོ་ཡར་ཡོད། ཡར་ལས་འོང་པ་ཅིན་འདི་ཚུ་གིས་ང་བཅས་ལུ་ཨ་ནི་སྦེ་ཕན་ཐོགས་ཟེར་མི་ཅིག་ག་ཅི་ཡོད་ག་ཟེར། ལགས། མ་པ་ནཱ་གིས་ལེགས་ཤོམ་སྦེ་ར་ཨ་ནི་ང་བཅས་ཀྱིས་ཡར་ཀེ་བི་ནེཊ་ནང་ཕུལ་མི་འདི་ནཱ་གིས་མཁྱེན་མས་ལགས། 28་ཨིན་ཟེར་ཞུ་དོ། ཏེ་ད་དྲི་བ་དང་འཁྲིལ་ཏེ་སྦེ་ཏེ་གསུམ་དེ་ཅིག་ང་ཞུ་གེ་ལགས། ཨ་ནི་ང་བཅས་བིག་མ་ཟེར་ཡིག་ཚང་ཅིག་ཡོད་ལགས། གསུངས་ཏེ། ཨ་ནི་བིག་མ་ནང་ལུ་ཏེ་ད་ང་བཅས་ལུ་སྟབས་མ་བདེཝ་འདི་ཨ་ནི་རེ་གུ་ལེཊ་ཨ་ནི་མ་ལག་ལེན་འཐབ་སྟེ་ཁོང་གིས་འཐབ་ཨིན་པས་ལགས། ལའི་སེནསི་ཁོང་ར་གིས་བྱིནམ་ཨིན་པས་ལགས། སོ་ཨ་ནི་འབདཝ་ད་ཁེ་ཕན་བཏགས་ཏེ་conflict of interest ཅིག་འདུག་ལགས། ལགས། ཏེ་ང་བཅས་འབད་བ་ཅིན་ལའི་སེནསི་འདི་རུང་ཊེཌ་ཀྱི་ཧོངས་ལས་མོའིསཊ་ནང་ར་བྱིན་ད་ཁྱོད་ར་རེ་གུ་ལེཊ་འབད་ད་ཟེར། ཏེ་ཅིག་སྟབས་མ་བདེཝ་ཅིག་ཨ་ནི་གིས་སྦེ་ཅིག་ཨ་ནི་ཨིན་ཟེར་ལགས། གཉིས་པ་འདི་ང་བཅས་ཀྱི་ཐིམ་ཕུག་གི་ཝརཀ་ཤོབ་ཀྱི་འདི་ད་ནཱ་བུ་གིས་ག་དེམ་ཅིག་གསན་གསནམ་སྨོ། ཡ་སུ་པྲིམ་ཀོརཊ་ཚུན་ཚོད་ར་སྟབས་མ་བདེཝ་ཐོན་ཡི་ལགས། ཏེ་ཨ་ནི་གི་རི་ལོ་ཀེ་ཤཱན་ད་ས་གོ་གསརཔ་ཅིག་ནང་ལུ་ཏེ་གཞུང་ལུ་ཞུ་བ་ཕུལ་ཏེ་སྦེ་ད་ཨ་ནི་ད་ང་བཅས་ར་གི་མཱསི་ཊར་པི་ལཱན་ཐིམ་ཕུག་ལས་སྤ་རོ་འཐུ་ནི་ཨིན་མས་པ་ལགས། ཏེ་ཨ་ནི་འཐུཝ་ད་ལུ་ཨ་ནི་ས་གོ་ཅིག་ནང་ངེ་གི་ཝརཀ་ཤོབ་འདི་ཚུ་ལུ་ཏེ་གཞུང་གི་ཧོངས་ལས་ས་ཅིག་གནང་ད་ཟེར། རྐྱབ་ནི་འདི་རུང་ཁོང་ར་སྦྱིན་བདག་འདི་ཚུ་གིས་རྐྱབ་སྟེ་ཨིན་ཕ་ར་སི་ཊག་ཅར་ཟེར་ང་བཅས་དེ་སྦེ་ཞུཝ་ཨིན་པས། ཨ་ནི་ག་ར་ད་ད་ལས་རུང་ཨ་ནི་མོ་བིལ་འདི་ཚུ་མར་ཁུ་འདི་ཚུ་འཛག་ད་ཨ་ནི་གི་རི་སའི་ཀལ་འདི་ཚུ་ག་ར་སྦྱིན་བདག་འདི་ཚུ་གི་ཧོངས་ལས་ཏེ་ཡི་གུ་མ་བཏུབ་བཏུབ་སྦེ་ཏེ་གཞུང་ལུ་ཕུལ་ཏེ་ཡོད་ལགས། ཅིག་ཨ་ནི་ཨིན་ཟེར། གསུམ་པ་འདི་ཏེ་ང་བཅས་ར་གློག་བརྙན་ཕི་ལིམ་ཨིན་ཌསི་ཊིསི་སླབ་ཨིན་ལགས། ང་བཅས་ཀྱི་ཨེ་སོ་སི་ཨེ་ཤཱན་ཟེར། ཏེ་ཁོང་ཕི་ལིམ་རྩེདཔ་འབདཝ་ད་ཨ་ནི་ཌོརོན་ཟེར་སླབ་མས་ལགས་ད་ནཱ་བ། ཨ་ནི་ཌོརོན་འདི་ད་ཁག་ཆེ་ཏོག་ཏོ་ས་གོ་ནང་ལུ་འགྱོ། དེ་ལས་ཨ་ནི་ཌོརོན་ནང་གི་སྦེ་པར་བཏབ་སྦེ་འབག་འོངམ་ད་ལུ་གནམ་མེད་ས་མེད་ལེགས་ཤོམ་ཐོནམ་ཨིན་མས་པ་ལགས། དེ་འབདཝ་ད་ལྟོ་ཨ་ནི་ཨ་ཙི་ཅིག་རེསི་ཊིཀ་ཤཱན་སྟབས་མ་བདེཝ་སྦོམ་སྦེ་ཡོདཔ་འབད་ནི་དེ་གིས་ཏེ་ཨ་ནི་འདི་ཚུ་འདི་རུང་ཡར་ལས་ལྷན་རྒྱས་འདི་ཚུ་གིས་སྦེ་ཏེ་ཀེ་བི་ནེཊ་ནང་ལས་གཞུང་གི་ལྷན་ཚོགས་ནང་ལས་སྦེ་ཏེ་ད་ཁོང་ཌི་པཱརཊ་མེནཊ་དང་མི་ནིསི་ཊི་འདི་ཚུ་ལུ་དབང་ཚད་མིན་འདུག་ལགས། ཏེ་ཨ་ནི་རུང་ཡར་ལྷན་རྒྱས་ཀྱིས་སྦེ་མཛད་དགོ་པའི་གི་ཏེ་ལོ་རྒྱུས་འདི་ཚུ་དེ་སྦེ་གསུངས་འབདཝ་ད་ཏེ་དེ་ང་བཅས་ཀྱིས་ཡར་ཕུལ་ཏེ་ཡོད་ཟེར་ཨ་ནི་ཞུ་ནི་ལགས། ཏེ་འདི་ཚུ་ག་དེམ་ཅིག་སྦེ་ཡར་ལས་མཐར་གཏུགས་ཏེ་འོང་པ་ཅིན་ད་རུང་སྒེར་སྡེ་གི་ཕྱག་ལཱ་གནང་ཐངས་ནང་འདི་ཚུ་གིས་ཕན་ཐོགས་ཟེར་བཅུད་འདི་ཨ་ནི་ཨིན་པས་པ་སྨོ་ལགས། ད་ཅིག་འདི་ཨ་ནི་ཞུ་དགོ་པས་ཟེར། ད་སྒེར་སྡེ་ནང་ལུ་མ་པ་ལེགས་བཅོས་དང་འགྱུར་བ་དུས་ཚོད་དང་བསྟུན་ལེ་ཤ་འདུག་ཟེར། འོང་པའི་ནང་ལས་ད་རུང་འཕྲལ་ཁམས་ཅིག་ཁར་ལུ་གཞུང་གི་ཁ་ཐུག་ལས་གཞུང་གི་བཅའ་ཁྲིམས་སྒྲིག་གཞི་སྲིད་བྱུས་ལམ་སྟོན་བཀའ་རྒྱ་སྟབས་མ་བདེཝ་གི་གནད་དོན་ཡོདཔ་ཅིག་955་དེ་ཅིག་གི་རྩིས་ཨིན་པས་ཟེར་ང་ར་གིས་ཐོབ་མི་གི་གནས་བསྡུས་དང་འཁྲིལ་བ་ཅིན། ཏེ་ཨ་ནི་ཚུ་ལོག་སྟེ་ར་ད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་བསྐྱར་ཞིབ་འབད་དགོ་པའི་གི་ཏེ་བཀའ་རྒྱ་ཅིག་དེ་སྦེ་གནང་སྟེ་གི་སྦེ་འདུག་ཟེར། ཏེ་ཨ་ནི་ཚུ་ད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་དང་སྒེར་སྡེ་དང་གཞུང་གི་བར་ན་ལུ་ཏེ་ཨ་ནི་བཟུམ་མའི་གི་སྲིད་བྱུས་དང་ལམ་ལུགས་ཨ་ནི་ཚུ་བདེ་སྒྲིག་འབད་ནི་གི་ནང་ལུ་ཏེ་མཉམ་འབྲེལ་འབད་མི་གི་གཙུག་སྡེ་ཅིག་བཟུམ་སྦེ་ར་ལུས་དོ་བཟུམ་སྦེ་ཚོར་ཡི་ཟེར། ལོགས་ཅིག་ཁ་ལས་ཏེ་གོ་སྐབས་ཨ་ནི་སྦེ་གནང་འབདཝ་ད་རང་གི་ས་གོ་ནང་གི་སྟབས་མ་བདེཝ་འདི་ཧིང་སངས་ས་སྦེ་ཞུ་ནི་གི་གོ་སྐབས་ཅིག་ཨིན་པས་ཟེར། ཨིནམ་ད་ལུ་ད་ཨ་ནི་གི་རིམ་པ་ཅིག་ནཱ་ཏེ་ར་ཉན་དགོ་མནོ་ཡི་ཟེར་ལགས། ག་དེ་སྦེ་འགྱོ་དོ་ག་ཟེར་མི་ཅིག། ཨ་ནི་ལགས་མ་པ་ང་བཅས་རའི་ཚོང་པ་འདི་ཚུ་ཏེ་ང་དང་ཕྱད་འབདཝ་ད་ལུ་གཞུང་གི་ཁྲིམས་དྲག་པས་ཟེར་ལགས། ལཱ་འབདཝ་ད་སྟབས་མི་བདེ་ཟེར། ཁྲིམས་ཨ་ནི་གནམ་མེད་ས་མེད་མངམ་མས་ཟེར་ང་བཅས་ལུ་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཏེ་ཞུ་བ་འདི་ཚུ་དེ་སྦེ་ཕུལཝ་ཨིན་པས་ཟེར། ད་དང་དེ་སྦེ་ཏེ་ཡར་ལས་རུང་ཏེ་ང་བཅས་ར་གོ་སྐབས་ཐོབ་འབདཝ་ད་ལུ་རྒྱལ་ཁབ་ནང་ལུ་ཏེ་ཁྲིམས་དྲག་དྲག་དྲག་པས་ཟེར་རུང་ཡར་ལས་ར་དེ་སྦེ་བཀའ་གནང་དེས་ཟེར། ཏེ་ང་བཅས་ར་གཞུང་གི་ཧོངས་ལས་ད་རེས་མི་རྗེ་བློན་ཆེན་ཚེ་རིང་སྟོབས་རྒྱས་ཀྱི་ཧོངས་ལས་ཏེ་ད་དཔལ་འབྱོར་འདི་ག་དེམ་ཅིག་ཁག་ཆེ་ཨིན་ན་ཏེ་ཁོ་ར་གིས་ག་དེམ་ཅིག་མཁྱེན་མས་ལགས། ཨ་ནི་བཟུམ་སྦེ་ཏེ་ད་ང་བཅས་ཀྱིས་235་ཕུལ་མི་འདི་ནང་ལས་118་ཏེ་ཧིང་སངས་ས་གཞུང་གིས་ཏེ་སྐྱིད་སྡུག་གཟིགས་གནང་ཡི་ཟེར། ལགས། ཨ་ནི་འབད་ནི་འདི་གིས་ཁོང་གི་ཧོངས་ལས་ང་བཅས་ལུ་ཐུགས་གཏད་དེ་སྦེ་ད་རེས་ནཱ་གིས་གསུང་དོ་བཟུམ་སྦེ་955་ཨིན་ལགས། 955 policy, act, rules, regulation, guidelines, SOP, executive order. ཏེ་ཨ་ནི་འདི་ཚུ་ད་ང་བཅས་ཀྱིས་རི་བིའུ་འབད་དགོ་པས་ལགས། བསྐྱར་ཞིབ་འབད་དགོ་པས། ཏེ་ལས་བཀའ་རྒྱ་ལྷོད་དེ་ཡོད། ཏེ་ཨ་ནི་ང་གིས་ཁ་ཙ་ཁ་ཉིནམ་ཏེ་ང་བཅས་ར་སྒེར་སྡེ་གི་ནང་ན་ར་ད་ང་བཅས་ར་ཚོང་པ་ཧོངས་ལས་གནམ་མེད་ས་མེད་མི་མཁས་མཆོག་རྒྱགས་ཚད་ཡོད་ལགས། བྱོན་གནང་ཟེར། ད་ཨ་ནི་གཞུང་གིས་ང་བཅས་ལུ་གོ་སྐབས་བཟུམ་ཅིག་སྦེ་མ་འོངས་པ་ནང་ང་བཅས་ར་གི་ཏེ་རང་ལུ་མ་ཕན་རུང་མ་འོངས་པ་ནང་རང་གི་ན་གཞོན་ལུ་ཕན་མི་ག་ར་བྱོན་གནང་ཟེར་མི་200་གི་ཐོ་བཀོད་བཀོད་ཡི་ལགས། ཏེ་ང་བཅས་ར་དེ་ཚེ་ཞལ་འཛོམས་འབད་བའི་ནམ་དུས་ལུ་ཏེ་མི་50་དེ་ཅིག་མིན་འདུག་ཟེར་སེམས་ཕམ་སི་སི་ཨིན་པས་ལགས། ཏེ་ཨ་ནི་འབདཝ་ད་ཏེ་རུང་གཞུང་གིས་གོ་སྐབས་གནངམ་ད་སྒེར་སྡེ་གི་ཁ་ཐུག་ལས་བཅའ་མར་གཏོགས་མི་མི་50་དེ་ཅིག་བ་ཨ་ནེམ་ཅིག་གིས་མ་འོང་ལགས། ཐོ་བཀོད་འདི་མི་200་གིས་བཀོད་ནུག་ལགས། ཏེ་ད་ཡར་ལས་མར་ལུ་ཏེ་ད་རི་བིའུ་འདི་བསྒྱུར་བཅོས་ཨ་ནི་རི་བིའུ་འབད་ཟེར་བཀའ་རྒྱ་གནངམ་ད་ལུ་ཏེ་ང་བཅས་སྒེར་གྱི་ཚགས་ཁར་མ་ཚུད་པ་ཅིན་ཏེ་མ་འོངས་པ་ནང་ཏེ་ང་བཅས་ར་སྒེར་གྱི་ནང་ན་ར་སྟབས་མ་བདེཝ་མི་ཐོན་འོང་ཟེར། ཨིན་རུང་ར་ཏེ་དེ་ཚེ་ང་བཅས་ཀྱི་མི་ད་50་འོང་མི་འདི་ང་བཅས་ཡིག་ཚང་གི་ཧོངས་ལས་ཏེ་ལཱ་འབད་ཐངས་འདི་ཚུ་ག་ར་ང་བཅས་ར་ནང་ན་ཁ་སླབ་འབད་སྦེ་ནཱ་ཕར་བགོ་བཀྲམ་ག་དེ་སྦེ་འབད་ནི་ན་ཟེར་ང་བཅས་ཀྱིས་ཨ་ནི་བཟུམ་གྱི་ཏེ་ད་རང་ཧེ་མ་ཨ་ནི་བཟུམ་ལཱ་འབད་འབདཝ་མེད། ཡིག་ཚང་གིས་འབད་འབདཝ་མེད། རུང་གཞུང་ཐེངས་བཞི་ནང་ལུ་སྲིད་བྱུས་དང་ཁྲིམས་འདི་ཚུ་བཟོ་བཟོ་གི་ཏེ་ང་བཅས་ཀྱིས་ཟླཝ་ལྔ་དྲུག་ཅིག་ནང་ཏེ་བསྐྱར་ཞིབ་འབད་དགོ་པས། འབདཝ་ད་ལུ་ང་བཅས་གནམ་མེད་ས་མེད་དཀའ་ངལ་ཐོན་མི་ཨིན་པས་ལགས། ག་ར་འདི་ཚུ་མ་པ་ཁྲིམས་དང་སྲིད་བྱུས་ཚུ་འདི་རང་སྒེར་སྡེ་དང་འབྲེལ་བ་ཡོད་མི་ཙང་ཙ་ར་ཨིན་སྨོ་ཟེར། ཨིན་ལགས། ཨ་ནི་ག་ར་ང་བཅས་ར་གི་ཨི་ཀོ་ནོ་མི་གི་ད་ཅི་ཁ་ཨིན་པས་ལགས། ལ་ལུ་འདི་ད་ང་བཅས་ར་རྒྱལ་ཁབ་ནང་ལུ་བཅའ་ཁྲིམས་འདི་ཅིག་སྦེ་ སྒྲིག་གཞི་འདི་ལགས། Rules and Regulation ལྷན་ཁག་གཅིག་གི་འོག་ལས་བརྒྱད་བརྒྱད་དགུ་དགུ་ཡང་འདུག་ལགས། ལགས། ཏེ་ཨ་ནི་ལོ་རེ་བར་ན་ད་རེས་གཞུང་གཅིག་འོང་ཏེ་རུང་ནངས་པ་གནངས་ཚེ་གཞུང་གསརཔ་འོང་ཁོ་གིས་གསརཔ་བཟོ་ཨ་ནི་བཟུམ་གྱི་ཏེ་རོགས་སྒེར་འདི་ཚུ་ལཱ་འབདཝ་ད་སྟབས་མ་བདེཝ་ཐོནམ་ཨིན་མས་པ་ལགས། ལགས་ལགས། ཏེ་ཨ་ནི་གིས་སྦེ་ཏེ་ད་ད་ལྟོ་ར་འབད་རུང་ལགས། ད་ནཱ་གིས་གོ་སྐབས་ཅིག་གནང་སྦེ་སྦེ་ནཱ་ཕར་ལུ་ང་བཅས་ར་སྒེར་སྡེ་འདི་ཚུ་ཏེ་འབྲུག་ཚོང་དང་བཟོ་གྲྭ་ནང་བྱོན། ད་རེས་གཞུང་གིས་ཨ་ནི་བཟུམ་གོ་སྐབས་སྦོམ་གནངམ་ད་ལུ་ཏེ་ང་བཅས་ར་ཆ་ཁྱབ་ག་ར་ཏེ་གཅིག་ཁར་སྦེ་སྡོད་དེ་སྦེ་ཏེ་ཨ་ནི་ཟླཝ་དྲུག་གི་རིང་གུ་འདི་ང་ར་གི་རེ་བ་འདི་གཞུང་གི་ཧོངས་ལས་འདི་བསྟན་རྒྱས་ལྷན་ཁག་ཧོངས་ལས་འདི་ཏེ་ཟླཝ་གསུམ་གྱི་ནང་ན་ལུ་ག་ར་མཇུག་བསྡུ་ཟེར་དེ་སྦེ་བཀའ་རྒྱ་ལྷོད་ཅི་ལགས། ལགས། ཨིན་རུང་ང་གིས་ཏེ་དེ་སྦེ་མ་མཛད། འབད་མི་ཚུ་བཅའ་ཁྲིམས་ཨིན་པས་ཟེར། ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་118འདི་ཨི་ཤུ་རྐྱངམ་ཅིག་འབད་ད་པ་ལགས། ཨི་ཤུ། ལགས། རེ་རེ་གཉིས་གཉིས་རྐྱངམ་ཅིག་ལགས། ཏེ་ཨ་ནི་འདི་ད་རེས་ག་ར་ཨ་ནི་ཀི་དེབ་སྦེ་ར་ཏེ་བལྟ་དགོཔ་སྦེ་འདུག། ཏེ་ང་བཅས་ནང་ལུ་ཁྲིམས་ཀྱི་ཁྱད་ཆོས་མེད། དཔལ་འབྱོར་གྱི་ཁྱད་ཆོས་མེད། ཨ་ནི་འབདཝ་ད་ལུ་ཏེ་ང་བཅས་ར་སྒེར་གྱི་ཆ་རོགས་འདི་ཚུ་གིས་འོང་གདོང་ཁར་འོང་ཆ་རོགས་མ་འབད་བ་ཅིན་ཏེ་དེ་གསང་ནི་འདི་ཏེ་ལཱ་ཁག་འོང་། ཏེ་ལོག་སྟེ་གཞུང་གིས་གོ་སྐབས་སྦེ་མི་གནངམ་འོང་ཟེར་བའི་གི་རེ་བ་ཨིན། ཨིན་རུང་ང་བཅས་ཡིག་ཚང་གི་ཧོངས་ལས་ཏེ་ད་རེས་ང་བཅས་ཀྱི་400དེ་ཅིག་ལགས། 400དེ་ཅིག་ང་བཅས་ཀྱི་མི་དང་འཁྲིལ་ཏེ་སྦེ་ལགས། ཧིའུ་མཱན་རི་སོར་སེས་མེད་འབདཝ་ད་ཁྱད་ཆོས་མེད་འབདཝ་ད་ལུ་ཏེ་ད་རེས་ང་བཅས་ཀྱི་རུལས་ཨེནཌ་རེ་གུ་ལེ་ཤཱན་རྐྱངམ་ཅིག་གུ་དཔའ་བཅམ་སྟེ་ཡོད་ལགས། ལགས། ག་ར་འདི་ང་བཅས་ཀྱིས་འབད་མི་ཚུགས་པས་ཟེར་ལགས། ལགས། བཀའ་དྲིན་ཆེ་ལགས། ད་ཅི་ཁག་གཉིས་སྦེ་ཞུ་དགོ་ནི་མས་ཟེར། གཅིག་འདི་ད་ཅི་118ནང་ལས་ཕན་ཐོགས་མི་གི་དཔེ་གཉིས་གསུམ་ཅིག་གསུངས་ཏེ་ཟེར། དེ་བཟུམ་སྦེ་ཡང་ལྷན་རྒྱས་གཞུང་ས་ནང་ཡོད་མི་གཉིས་གསུམ་ཅིག་ནང་ལས་དཔེ་སྦེ་གསུངས་ཏེ་ཟེར། གཅིག་འདི་ད་ལྟོ་955ཡོད་པའི་གི་ནང་ལས་སྒྲིག་གཞི་ལམ་ལུགས་ཨ་ནི་བཟུམ་ཚུ་ཨིན་ཟེར་མི་འདི་ལས་རིམ་གཟིགས་མི་ཚུ་གིས་མཁྱེན་ནི་མས། གཅིག་ཨ་ནི་གསུངས་གནང་ཟེར། གཅིག་ད་ཅི་ནཱ་ལས་གསུངས་ཏེ་འབདཝ་ལགས། ཁྲིམས་དྲག་ར་དྲག་པས་ཟེར། ཨ་ནི་ནཱ་སླབ་ལུགས་ཅིག་ལུ་གོ་ལུགས་གཉིས་སྦེ་འགྱོ་ནི་གི་ཉེན་ཁ་འདུག། ཨ་ནི་གི་དོགས་སེལ་ཅིག་གནང་བཀའ་དྲིན་བསྐྱང་གནང་ཟེར། ཁྲིམས་དྲག་ཟེརཝ་ད་ལུ་ཁྲིམས་ཀྱི་འགན་ཁུར་འདི་ཅིག་དྲག་དྲག་པས་ན་ཡང་ཅིན་ཁྲིམས་མང་མང་སྦེ་གི་ལོ་རྒྱུས་ཨིན་ན་ཅིག་ཨ་ནི་གཉིས་སྦེ། ལགས། ཨ་ནི་ཁྲིམས་ཟེར་མི་འདི་ང་ད་ནཱ་གིས་གསུངས་མི་འདི་གུ་ལན་སྦེ་ཞུ་བ་ཅིན་ལགས། ང་བཅས་ཀྱི་ས་ཁྲམ་གྱི་སྦེ་བཞག་ད་ལགས། ལེནཌ་ཨེཀཊ། ལགས། བཅའ་ཁྲིམས་འདི་གཅིག་ར་ཨིན་པས་ལགས། ཏེ་ལེནཌ་ཨེཀཊ་འདི་ཏེ་ད་2007གྱི་ལེནཌ་ཨེཀཊ་ཨིན་པས་ལགས། ཨ་ནི་གི་འོག་ལས་རུལས་ཨེནཌ་རེ་གུ་ལེ་ཤཱན་བདུན་འདུག་ལགས། དེ་ལས་ད་གའིཌ་ལའིནསི་འབད་བ་ཅིན་ཏེ་ད་བཞི་འདུག་ལགས། ཨེག་ཛི་ཀིའུ་ཊིབ་ཨོར་ཌར་གཅིག་འདུག་ལགས། ལགས། བཅའ་ཁྲིམས་ཀྱི་འོག་ལས། ཨ་ནི་འབདཝ་ད་ང་བཅས་ར་ལཱ་འབདཝ་ད་སྟབས་མི་བདེ་ཟེར་ལགས། ད་ནཱ་གིས་གསུངས་མི་ང་བཅས་ར་955ནང་ལས་ཏེ་ག་ཅི་བཟུམ་ང་བཅས་ཀྱི་སྒེར་ལུ་ཏེ་ང་བཅས་ཀྱི་རུལས་ཨེནཌ་རེ་གུ་ལེ་ཤཱན་རྐྱངམ་ཅིག་ནང་ད་ལྟོ་ང་གིས་དཔེ་དེ་སྦེ་ནཱ་གིས་གསུངས་དོ་བཟུམ་སྦེ་ང་ཞུ་གེ། ཊེཌ་རུལས་ཨེནཌ་རུལས་འདི་ང་བཅས་བསྒྱུར་བཅོས་འབད་དགོཔ་གནམ་མེད་ས་མེད་ཁག་ཆེ་ལགས། དེ་ལས་ guidelines for issue of license ལགས། ང་བཅས་ར་ལག་ཁྱེར་འདི་ལེནམ་ད་ལུ་གི་གའིཌ་ལའིནསི་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་ད་གཅིག་འདི་ང་བཅས་ར་ད་རིས་ཚུན་ཚོད་ང་བཅས་ར་གི་དཔལ་འབྱོར་གྱི་ཊེཌ་ཀྱི་རུལས་ཨེནཌ་རེ་གུ་ལེ་ཤཱན་ནང་ལུ་ང་བཅས་སྒེར་གྱི་ད་ཌིསི་ཊི་ལ་རི་བི་རུ་ཝ་རིསི་སླབ་མས་པ་ལགས། ཏེ་ཨ་ནཱ་བཅའ་མར་གཏོགས་དགོ་པ་ཅིན་ཏེ་ང་བཅས་གཏོགས་མི་ཆོགཔ་སྦེ་ཡོདཔ་ཨིན་ལགས། ད་ལྟོ་འདི་ཨ་ནི་བེར་རྐྱངམ་ཅིག་ང་བཅས་ར་སྒེར་གྱིས་གཏོགས་ཆོགཔ་སྦེ། ད་མོའིསི་ཀྱི་འོག་ལས་རྐྱངམ་ཅིག་ང་བསྟན་རྒྱས་ལྷན་ཁག་གི་འོག་ལས་རྐྱངམ་ཅིག་ཞུ་ཡི། ལགས། ད་ཨ་ནི་བཟུམ་མའི་གོ་སྐབས་ཐོབ་འབད་བ་ཅིན་སྒེར་གྱི་ཧོངས་ལས་ཏེ་མ་དངུལ་རུང་ཕྱི་ཁ་ལས་འབག་འོང་ནི་ཨིན་མས་པ་ལགས། ཝིས་ཀི་བཟོ་ནི་ལོ་བོཌ་ཀ་བཟོ་ནི་ལོ་ཟེར་ཨ་ནི་ཚུ་ཡང་ད་ཡང་བསྐྱར་འབད་མ་དགོ་ག་ཟེར་བའི་གི་མོའིསི་ཀྱི་འོག་ལས་དཔེ་ཅིག་ཨ་ནི་ལགས། ད་ང་བཅས་ར་དངུལ་རྩིས་ལྷན་ཁག་གི་འོག་ལས་འབད་བ་ཅིན་ལགས། པི་པི་པི་ཟེར་མས་པ་ལགས། Public Private Partnership ཟེར། ཏེ་ཨ་ནི་གི་པོ་ལི་སི་འདུག་ལགས། ད་ལྟོ་ང་གིས་ནཱ་ལུ་པོ་ལི་སི་བཅའ་ཁྲིམས་ཀྱི་ལོ་རྒྱུས་འདི་ང་ནཱ་ལུ་ཞུ་ར་མ་ཞུ། ད་ཨ་ནི་པི་པི་པི་གི་པོ་ལི་སི་འདི་ད་ང་དཔེ་ཅིག་སྦེ་ཞུ་བ་ཅིན་ད་ལྟོ་ང་བཅས་ནཱ་འབྲུག་ལུ་འབད་ར་མ་འབད་རུང་ཨ་ནི་མཱལ་ཊི་ཀར་པར་ཀིང་ཟེར། ལགས་ལགས། ཨ་ནི་གིས་ད་ལྟོ་ཁོང་ར་ནང་ན་ལུ་སྟབས་བདེཝ་མ་བདེཝ་གཞུང་དང་ཁོང་གི་བར་ན་སྟབས་མ་བདེཝ་སྦོམ་ཐོན་ཏེ་ཡོད་ཟེར་ལགས། གཉིས་པ་འདི་ང་བཅས་ར་ཨ་ནི་སི་ཊེན་ཌརཌ་བིཌ་ཌིང་ཌོ་ཀུ་མེནཊ་ཨ་ནི་པྲོ་ཀིའུར་མེནཊ་གི་ལགས། ཨ་ནི་ཅ་ལ་ཨ་ནི་པྲོ་ཀིའུར་མེནཊ་འབད་ནི་གི་ཏེ་ཨ་ནི་གི་གའིཌ་ལའིནསི་གི་སྟབས་མ་བདེཝ་ཡོད་ཟེར་ལགས། ཕའི་ནེནསི་གི་འོག་ལས་ཞུ་ཡི། ཏེ་གཅིག་འདི་ཧེ་མ་ང་བཅས་ར་གཞུང་གི་ཨ་ནི་ཕིསི་ཀཱལ་ཨིན་སེན་ཊིབ་ཟེར་ལགས། ད་ཨ་ནི་འདི་སཱན་སེཊ་ཀློ་ཛི་སླབ་མས་ལགས། ཨ་ནི་འདི་ད་2027་8ཚུན་ཚོད་འགྱོ་ནི་གི་དུས་ཚོད་ཡོད་ལགས། སེམས་ཤུགས་མཐུན་རྐྱེན་འདི། ཨོ་ལགས། སེམས་ཤུགས་མཐུན་རྐྱེན་འདི། དེ་འབདཝ་ད་ད་རིས་ད་2026ལས་ཇི་ཨེསི་ཊི་འདི་ལག་ལེན་འཐབ་འབདཝ་ད་ད་ཨ་ནི་ནི་ག་དེ་སྦེ་རྟགས་ཐོན་ག་ཟེར་བའི་གི་ལོ་རྒྱུས་ཅིག་ལགས། གསུམ་པ་འདི་ཏེ་ང་བཅས་ར་ཨེསི་ཨོ་པི་ལགས། of ESP། ཨི་ཨེསི་པི་གི་བ་ཇེཊ་དང་ཏེ་བ་ཇེཊ་རི་ལིསི་དང་དེ་ལས་ཨེ་ཀའུན་ཊིང་ཊུ་2024ཨེསི་ཨོ་པི་ཅིག་ཡོད་ལགས། ཏེ་ཨ་ནི་འདི་ཚུ་ཡང་ད་ག་དེ་སྦེ་ང་བཅས་ཀྱིས་ནཱ་ཕར་བཅོ་ཁ་རྐྱབ་སྟེ་སྦེ་ཏེ་ནཱ་ཕར་ཕན་ཐོགས་སྦེ་བཟོ་ཚུགས་ག་ཟེར་ལགས། ད་མོའིཊ་ལགས་ང་བཅས་ཀྱི་Ministry of Infrastructure and Transport གི་འོག་ལས་འབད་བ་ཅིན་ཏེ་ང་བཅས་ཀྱི་ཨར་ཨེསི་ཊི་གི་རུལསི་ཨེནཌ་རེ་གུ་ལེ་ཤཱན་ལགས། ལགས། ཏེ་ཨ་ནི་ང་བཅས་ཀྱིས་བཅོ་ཁ་རྐྱབ་དགོཔ། ཏེ་ཨེཀཊ་འདི་འབད་བ་ཅིན་1999གི་ཨེཀཊ་མས་ལགས། ད་དུས་ཚོད་རན་ཆི་ནུག་པ་ལགས། སོ་ཨ་ནི་བཟུམ་བཙུགས་ཁ་རྐྱབ་དགོ་པས། དེ་ལས་Ministry of Agriculture and Livestock འབད་བ་ཅིན་ད་ང་བཅས་ར་ཀོ་མར་ཤལ་ཕར་མིང་འབད་དགོ་པ་ཅིན་ལིསི་ལེནཌ་གི་སྟབས་མ་བདེཝ་སྦོམ་འདུག་པ་ལགས། ལགས། ཚོང་པ་འདི་ཚུ་གིས་ང་བཅས་ར་Food Security and Self Sufficiency ཟེར་ཨེག་རི་ཀལ་ཅར་གྱི་ཏེ་ད་བཅའ་ཁྲིམས་ནང་ར་དེ་སྦེ་ར་ཡོད། ང་བཅས་ར་རང་མགོ་རང་འདྲོངས་ཟེར་ཨ་ནི་བཟུམ་བཟོ་དགོཔ་སྦེ་ཡོད། ལགས། དུས་ཚོད་དང་འཁྲིལཝ་ད་ཨ་ནེམ་ཅིག་སྦེ་བཞག་པ་ཅིན་བཀའ་དྲིན་ཆེ་ནི་མས་ཟེར། ལགས། མ་པ་ནཱ་ལས་འདི་གསུང་དགོཔ་ལེ་ཤ་ཡོདཔ་འོང་ལགས། ནཱ་སྒྲིག་གཞི་དང་ལམ་ལུགས་ར་གྱངས་ཁ་མ་ཆོདཔ་ཅིག་གདོང་ཁར་བཀལ་ཏེ་གི་སྦེ་འདུག་ཟེར་ཨིན་རུང་དུས་ཚོད་ཀྱི་རིམ་པ་དང་འཁྲིལ། གཅིག་ད་གཞུང་ལས་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་བར་འཛུལ་གྱི་ཐབས་ལམ་སྟོན་ཏེ་གི་སྦེ་ང་བཅས་ལུ་རྒྱབ་སྐྱོར་ཨ་ནེ་སྦེ་གནང་། ཏེ་ཁྱེད་ར་གི་སྟབས་མ་བདེཝ་ཚུ་ང་བཅས་ལུ་བསྐྱར་ཞིབ་འབད་དེ་གི་ཨ་ནེ་སྦེ་གནང་ཟེར་བཀའ་གནང་ནུག་པ་ལགས། ཏེ་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་སྲིད་འཛིན་གྱིས་གསུངམ་ཨིན་པས། ཏེ་སྒེར་སྡེ་གིས་གཞུང་ལས་གོ་སྐབས་གནང་རུང་ཡང་སྒེར་སྡེ་ཡོདཔ་ཅིག་སྒེར་སྡེ་གིས་ཐོ་བཀོད་འཆང་མི་འདི་འབད་བ་ཅིན་64000་ལྷགཔ་ཅིག་འདུག་ཟེར། ཏེ་བཅའ་མར་གཏོགས་མི་འདི་གྱངས་ཁ་50་བ་བརྒལ་མིན་འདུག་ཟེརཝ་ད་ལུ་བར་ན་ལུ་ཟམ་སྦེ་རྐྱབ་མི་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཨིན་ཟེར། སྲིད་འཛིན་གྱི་འགོ་འདྲེན་འཐབ་ཐངས་ཅིག་མ་འགྱོ་འདྲས་ཟེར་གྱི་དོགས་པ་ཡང་ཆགས་དོ་ཟེར། ང་ར་འབད་རུང་དོགས་པ་ཨ་ནི་ཆགསཔ་མས་ཟེར། གཞན་འདི་རང་ལུ་གོ་སྐབས་ཨ་ནི་སྦེ་ཐོབ་ད་སྟབས་མ་བདེཝ་འདི་ཚ་ངེས་སྟོན་ཏེ་ཨ་ནི་སྦེ་ཡོད། དེ་འཕྲོ་ལས་ཨ་ནི་སེལ་ཚུགས་པ་ཅིན་ང་བཅས་ཀྱིས་ཨ་ནི་འབད་ནི་ཟེར་མི་ཅིག་སྒེར་སྡེ་གི་འགན་ཁུར་ཐེབས་འབག་དོ་བཟུམ་སྦེ་ཚོར་མས། འགོ་འདྲེན་འཐབ་ཐངས་ཅིག་མ་འགྱོ་འདྲས་ཟེར། མ་པ་ང་བཅས་ཀྱི་ཧོངས་ལས་ཏེ་མཐུན་ཚོགས་24་ཡོད་ལགས། ཏེ་ཁོང་24་ལུ་ང་བཅས་ཧོངས་ལས་ཏེ་ཡི་གུ་འདི་ཚུ་ཟླཝ་གཅིག་གི་ཧེ་མ་ལས་ཕུལ་ཡི་ལགས། ཐོ་བཀོད་མཛད་ནུག། དེ་དང་བསྟུན་སྦེ་ཁོང་ར་གི་འཐུས་མི་འདི་ཚུ་ལས་ཏེ་ད་གནས་ཚུལ་འདི་ཁྱབ་བསྒྲགས་ཅིག་འབད་གནང་ད་གནམ་མེད་ས་མེད་ཁག་ཆེ་དྲགས་ཀྱི་འགན་ཁུར་ང་བཅས་ར་འབྲུག་ཚོང་དང་བཟོ་གྲྭ་ལུ་ཕོག་ཅི་ཟེར་ང་བཅས་ཧོངས་ལས་ཏེ་ད་ཁོང་ལུ་ཞུ་བ་དེ་སྦེ་ཕུལ། ཨིན་རུང་ར་ཏེ་ང་བཅས་ར་སྒེར་ནང་ལུ་ཏེ་རོགས་ལས་རང་ཁག་ཆེ་ཟེར་ཨ་ནི་སླབ་དོ་བཟུམ་སྦེ་ཏེ་ཁག་ཆེཝ་ད་ལུ་ཏེ་ད་ཨ་ནི་བཟུམ་ནང་རྒྱབ་སྐྱོར་འདི་ཐོན་མི་དཀོན་དྲགས་ཅིག་ཨིན་པས་ལགས། ཨ་ནི་འབད་ནི་འདི་གིས་ཏེ་ད་ང་བཅས་ཧོངས་ལས་ད་ག་དེ་དྲག་དྲག་ཅིག་ཏེ་རེ་བ་དང་རེ་ཞིག་འདི་ང་བཅས་ག་ཅི་བསྐྱེད་དོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་པོ་ལི་སི་ཟེར་སླབ་མས་ལགས། དེ་ལས་Act, Rules and Regulation, Guidelines, SOP, Executive Order ཟེར་འདུག་པ་ལགས། ད་ང་བཅས་ར་གིས་ད་རེས་ལཱ་འབད་ད་ང་ར་ཡང་ཅིག་ལོ་ལྔ་དེ་ཅིག་འབྲུག་ཚོང་དང་བཟོ་གྲྭ་ནང་ལུ་ཏེ་ཕྱག་ཞུ་ཡི། གཞུང་དང་འབྲེལ་བ་འཐབ་འབདཝ་ད་ལུ་ཏེ་དེ་ར་འདི་དགོཔ་མིན་ནུག་ཟེར་ང་ར་ཧོངས་ལས་དེ་སྦེ་མནོ་བསམ་བཏང་། ཏེ་ད་རེས་ང་བཅས་ཀྱིས་གཞུང་ལུ་ཏེ་ཞུ་བ་ག་དེ་སྦེ་ཕུལ་ནི་ཟེར་བ་ཅིན་ཨ་ནི་ག་ར་གཅིག་ཁར་རྒབ་སྟེ་སྦེ་ད་བཅའ་ཁྲིམས་ར་འདི་དཀྲོག་དགོཔ་མིན་ནུག་ལགས། ལགས། དེ་གི་ཚོགས་ཁང་ནང་འགྱོ་དགོ་པའི་ལོ་རྒྱུས་ཨིན་པས། ལགས། ག་ར་རྒབ་ཞིནམ་ལས་Rules and Regulation ཏེ་900་ནང་ལས་200་དེ་ཅིག་ཏེ་གཞུང་ལུ་ཕུལ། གཞུང་གིས་མནོ་དེ་ནི་སྒྲུབ། ཚོང་དང་བཟོ་གྲྭ་གིས་མནོ་དེ་ནི་སྒྲུབ་སྦེ་ཏེ་ད་རེས་ང་བཅས་ཧོངས་ལས་པོ་རོ་པོསི་ཏེ་ད་ང་བཅས་ཁྱད་ཆོས་མེདཔ་ལས་བརྟེན་ཏེ་སྦེ་དུས་ཡུན་ཆུང་ཀུ་ཅིག་གི་ནང་ན་ཏེ་གཞུང་གིས་ཨ་ནི་རི་བིའུ་འབད་ད་སླབ་ད་ལུ་ཏེ་ང་བཅས་ལུ་ཡང་ལྕོགས་གྲུབ་མེད་འབདཝ་ད་ཏེ་ང་བཅས་ཧོངས་ལས་ད་རེས་ང་བཅས་ཨ་ནི་བཟུམ་ཅིག་གུ་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ལགས། ལགས། ཅིག་ད་ན་ཧིང་དེ་ཅིག་ཁར་ནཱ་དང་གཅིག་ཁར་ར་དྲི་ལན་གྱི་གོ་སྐབས་ཅིག་ཞུ་འབདཝ་ད་ང་ཞུ་ཡི་པ་ལགས། The engine of the economy ཟེར་ང་བཅས་ར་སྒེར་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། དཔལ་འབྱོར་གྱི་དོན་ལུ་འཕྲུལ་ཨམ་ཨིན་པས་ཟེར། ཨིན་རུང་ཡང་ད་རེས་ང་བཅས་ར་གི་རྒྱལ་ཁབ་ནང་སྒེར་སྡེ་གི་ཁ་ཐུག་ལས་ནང་འཁོད་ཐོན་ཁུངས་ཡོངས་འབོར་ལུ་GDP ལུ་ལྷན་ཐབས་འདི་ཨིན་པ་ཅིན་ཡོདཔ་ཅིག་40%་གི་འོག་ཅིག་ཨིན་པས་ཟེར། ནཱ་ལས་ཕར་ང་བཅས་དཔལ་འབྱོར་འདི་སྒྲིང་སྒྲིང་ར་བལྟ་དགོ་པ་ཅིན་སྒེར་སྡེ་གི་ཁ་ཐུག་ལས་འདི་ལུ་ལྷན་ཐབས་འདི་60%་དང་70%་གི་བར་ན་དགོ་པས་ཟེརཝ་ད་ད་རེས་ཀྱི་ལཱ་འབད་ཐངས་དེ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གནས་སྐབས་འདྲ་མི་འདྲ་སྟོན། སྒེར་སྡེ་གི་ཕྱག་ལཱ་གནང་ཐངས་ཚུ་ལས་བརྟེན་དེ་ཚུ་དུམ་གྲ་ཅིག་ལེགས་ཤོམ་འགྱོ་འོང་ཟེར་མེན་པར་དེ་ཚུ་མ་འདྲཝ་ཅིག་སྦེ་ར་འགྱོ་འོང་ཟེར་ནཱ་གིས་བཀའ་དེ་སྦེ་གནང་ཡི་ཟེར། ད་རེས་ང་བཅས་ཨ་ནི་སྦེ་བལྟཝ་ད་ལུ་ད་རེས་ཀྱི་བར་ན་ཡང་ང་བཅས་ལུ་བློ་སྟོབས་ཅིག་ག་ཅི་མི་ཐོབ་པས་ཟེར་བ་ཅིན་སྒེར་སྡེ་འདི་ད་ལྟོ་ཡང་བདག་ཉར་ས་བཞག་སྦེ་ར་ཡོད་ཟེར། ཨ་ནི་བཟུམ་མའི་གི་མཐོང་སྣང་འདི་ཚུ་ང་བཅས་ཀྱིས་མཇལཝ་ཨིན་པས་ཟེར། ཨ་ནི་འབདཝ་ད་ཁ་གིས་སླབ་མི་འདི་སོ་གིས་འཐུ་མ་ཚུགས་པའི་གི་དཀའ་ངལ་ལས་ཤར་དོ་འདྲས་ཟེར་ད་ལྟོ་ཡང་། ཨ་ནི་ནཱ་གིས་གསུངས་མི་འདི་མི་བདེན་ལགས། ཏེ་ནཱ་གིས་འདི་སྒེར་ལུ་གནམ་མེད་ས་མེད་ཏེ་ད་ཚོང་དང་བཟོ་གྲྭ་གིས་ལཱ་མ་འབདཝ་བཟུམ་སྦེ་དེ་སྦེ་གསུངམ་ཨིན་པས། དེ་སྦེ་རྩ་དང་པོ་ལས་མེན་ཟེར་ལགས། ན་ཧིང་ཞུ་མི་འདི་ད་རེས་དེ་སྦེ་ར་ཨིན་ལགས། ང་བཅས་ཀྱི་སྒེར་སྡེ་ནང་ལུ་ཏེ་ད་ཨ་ནི་རེ་གུ་ལེ་ཊོ་རི་པོརོ་སེསི་གི་ལཱ་འབད་ནི་གི་སྟབས་མ་བདེཝ་སྦོམ་ཐོན་ཏེ་ཡོད་ལགས་དང་པ། གཉིས་པ་ལུ་ཏེ་access to finance ཏེ་མ་དངུལ་ལེན་དགོ་པས་ལགས། མི་རྣམ་ཅོ་ཅིག་ཏེ་ཚོང་རྐྱབ་ནི་རིག་པ་གནམ་མེད་ས་མེད་མཁས་དྲགས་ཡོད་པས་སྦེ་མ་དངུལ་ལེནམ་ད་ཏེ་ང་བཅས་བེངཀ་གི་ལམ་ལུགས་འདི་ནཱ་གིས་ག་དེམ་ཅིག་མཁྱེན། མདོ་དོན་མེད་པ་ཅིན་བུ་ལོན་མི་ཐོབ་ཟེར། ཏེ་ཨ་ནི་འབདཝ་ད་ད་རེས་ང་བཅས་ཀྱི་National Job Fair ཟེར་ཏེ་ལཱ་གཡོག་བཙུགས་ནི་གི་གོ་སྐབས་ནང་ལུ་ཡང་ཏེ་ང་བཅས་ཀྱི་སྒེར་གྱི་ཧོངས་ལས་ར་ཡོདཔ་ཅིག་སྟོང་ཕྲག་ཀ་ཀོ་ཅིག་ཏེ་དེ་སྦེ་ཐོན་ཡི་ཟེར་ལགས། ད་རེས་བཅའ་མར་གཏོགས་མི། བཅའ་མར་མེན་ལགས། ང་བཅས་ཀྱི་ལཱ་གཡོག་བྱིན་ནི་གི་ལགས། ལགས། ལཱ་གཡོག་གི་ས་སྟོང་། ལཱ་གཡོག་གི་ས་སྟོང་ང་བཅས་ཀྱི་སྒེར་གྱི་ཧོངས་ལས་ཏེ་ཨ་ནི་བཟུམ་འབད་དེ་ཡོད། དེ་འབདཝ་ད་ཏེ་ད་ང་བཅས་ར་རྒྱལ་ཁབ་ནང་ནི་ཁྲིམས་ར་མང་ནི་འདི་གིས་ང་བཅས་སྒེར་འདི་ད་ཡོདཔ་ཅིག་མང་ཤོས་ར་བུང་སྐམ་འདི་ལགས། ད་མདོ་སྟོད་ཡུལ་རེ་བཙོང་། ཏེ་ཨ་ནི་སྦེ་ཕྱི་ཁར་འགྱོ་ནི་ཟེར་ཨ་ནི་བཟུམ་གྱི་ལོ་རྒྱུས་གནམ་མེད་ས་མེད་འདྲཝ་མ་འདྲཝ་ཐོན་སྦེ་སྦེ་བུང་ཀ་མི་ལོ་ཨིན་མས་ལགས། ཏེ་ཨ་ནི་རང་ཡང་རོགས་ཀྱི་ས་གོ་ནང་འགྱོ་བལྟཝ་ད་ཏེ་ཁོང་ར་སྒེར་གྱི་ཧོ་ཏོ་ལས་ཏེ་ད་སླབ་མི་འདི་ཚུ་ང་གིས་འདི་ཨིནམ་འདྲས་ཟེར་དེ་ལས་ཨ་ནེམ་ཅིག་ཚོར་སྣང་ཤར་ཡི་ལགས། དེ་འབདཝ་ད་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་གིས་ལཱ་མ་འབདཝ་འདི་རྩ་དང་སྤུ་ལས་མེན། ད་ནཱ་བུ་གིས་ཏེ་ད་ འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཕྱག་ལཱ་མ་གནངམ་ལས་བརྟེན་ཏེ་གིས་སྦེ་ང་བཅས་ཀྱི་རེ་བ་འདི་འདྲོངས་མ་ཚུགས་ཟེར་མེན་ལགས། གོ་བ་འདི། ལགས། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་བར་ན་འཛུལ་ཏེ་གིས་སྦེ་སྒེར་སྡེ་གིས་ཕྱག་ལཱ་གནང་མི་དང་གཞུང་གི་བར་ན་ཏེ་བར་ན་གི་ལྷན་ཐབས་ཅིག་ཟམ་ཅིག་སྦེ་ཕྱག་སྒྲིང་སྒྲིང་མ་ཞུ་འདྲས་ཟེར་ང་ར་གི་དོགས་པ་འདི་ཨ་ནི་ཨིན་རུང་ཕྱག་མི་ཞུ་བས་ཟེར་ཏེ་ཐད་ཀྱི་ཉེས་ཀྱི་སྦེ་འདི་ང་བཅས་མི་ཞུ་ཟེར། ཨིན་རུང་གྲུབ་འབྲས་རྡོག་ཏོ་རེ་རེ་སྦེ་ག་ཅི་མཐོང་ནི་མེད་པའི་སྒང་ལས་དུམ་གྲ་རེ་ཞུ་དགོཔ་ཐོནམ་མས་ཟེར། ཨིན་རུང་ད་རེས་འདི་སྟབས་མ་བདེཝ་འདི་ར་སྒེར་སྡེ་ལུ་ཁྲིམས་དང་ལམ་ལུགས་སྲིད་བྱུས་ཚུ་བདེ་སྒྲིག་འབད་མ་ཚུགས་པའི་གི་སྟབས་མ་བདེཝ་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་གིས་གོ་སྐབས་གནང་ནུག། ཏེ་ནཱ་ལས་ཕར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཕྱག་ཞུ་བའི་སྒང་དུ་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་པའི་གི་རེ་བ་ཅིག་བསྐྱེད་དོ་ག་ཟེར། ལགས། མ་པ་ང་བཅས་ཀྱི་ཡིག་ཚང་གི་ཧོ་ཏོ་ལས་འདི་ཏེ་ད་ནཱ་གིས་མཁྱེན་ལགས། ནཱ་གི་བུ་གིས་འབྲུག་རྒྱང་བསྒྲགས་ལས་འཛིན་གྱི་རོགས་གོ་སྐབས་མང་རབས་ཅིག་གནང་ཡི་ལགས། ཏེ་ང་ར་ཧོ་ཏོ་ལས་ག་དེ་དྲག་དྲག་ཏེ་རང་གི་ལཱ་འབད་མི་འདི་རང་གི་ཏེ་ད་འཐུས་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ནི་གི་གོ་སྐབས་ནཱ་བུ་གིས་གནངམ་ཨིན་པས་ཟེར། ང་བཅས་ཧོ་ཏོ་ལས་རྩ་འགེངས་ཏེ་ར་ཡོད། ནཱ་ཕར་ཡང་རྩ་འགེངས་ཏེ་ར་འབད་འོང་། དེ་འབདཝ་ད་ང་བཅས་འབྲུག་ཚོང་དང་བཟོ་གྲྭ་འདི་ཏེ་གནམ་མེད་ས་མེད་ཅིག་དབང་ཚད་ཅིག་མེད་འབདཝ་ད་ལུ་ཏེ་ག་ཅི་སྟབས་མ་བདེཝ་འབད་རུང་ཏེ་ད་གཞུང་འདི་ར་ལས་འབད་བ་ལགས། ཏེ་གཞུང་འདི་གིས་རོགས་ཨིན་པས་རོགས་སྒེར་འདི་གནམ་མེད་ས་མེད་ཁག་ཆེ། ཏེ་ད་ཨིན་ཇིན་ཟེར་ད་ཅི་ནཱ་གིས་གསུངས་ཏེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ད་ལྟོ་ཨིན་ཇིན་ཨོཕ་ཨི་ཀོ་ནོ་མི་ཟེར་དེ་སྦེ་ནཱ་གིས་གསུངས་ཏེ་གཏན་འཁེལ་ཨིན་ལགས། དེ་འབདཝ་ད་ང་བཅས་ཀྱི་ཨིན་ཇིན་འདི་ང་ན་ཧིང་ནཱ་བུ་ལུ་ཞུ་ཡི། ཏེ་མར་ཁུ་མེད་པར་ང་བཅས་ཀྱི་ཏེ་ཨིན་ཇིན་འདི་ལགས་ལགས། དེ་སྦེ་ར་སྐྱེས་ཏེ་ཡོད། ད་ད་རིས་ང་བཅས་ག་ཏེ་གཟིགས་དགོཔ་མེད་ལགས། ཨིན་ཌི་ཡ་རྒྱལ་ཁབ་ནང་ལུ་ཏེ་རུང་ཡུ་པི་ཟེར་མི་རྒྱལ་ཁབ་ནང་ལུ་ཏེ་ད་ཁོང་གི་ཅིཕ་མི་ནིསི་ཊར་ཅིག་གིས་གནམ་མེད་ས་མེད་བསྒྱུར་བཅོས་འབག་འོང་དེ་ལགས། ཌ་བཱལ་ཨིན་ཇིན་ཟེར་ལགས། ད་ཨིན་ཇིན་རྐྱངམ་ཅིག་མེན་པར་མར་ཁུ་བླུག་ནི་མེད་ཚེ་ཌ་བཱལ་ཨིན་ཇིན་སྦེ་རོགས་ཀྱིས་བྱིན་ཏེ་སྦེ་ཏེ་ཁོང་གི་དཔལ་འབྱོར་འདི་གནམ་མེད་ས་མེད་ཡར་དྲག་ཡར་སོང་ལགས་ཟེར། ལགས། ཨ་ནི་ལགས། ཨ་ནི་བཟུམ་སྦེ་གཞུང་གིས་ནཱ་གིས་ང་བཅས་ལུ་གོ་སྐབས་ཐོབ་ད་ཨིན་ཏེ་གསུང་ནི་གི་གོ་སྐབས་མེད་ཅི་མེན། ཏེ་ཨ་ནི་བཟུམ་གྱི་ཏེ་ང་བཅས་ནི་ལས་རིམ་དུས་ཚོད་དང་འཁྲིལ་དགོ་ནི་འདི་གིས་དུམ་གྲ་ལས་འབད་དུམ་གྲ་ཅིག་བར་ན་ལས་བཀག་རྐྱབ་དགོཔ་རེ་ཐོནམ་མས་ཟེར། ཨིན་རུང་ཡང་གོ་སྐབས་ཤུལ་ལས་ཞུ་སྟེ་གིས་སྦེ་ཕུལ་འོང་ལགས། ལགས། ད་མ་པ་ལས་སྒེར་སྡེ་གི་ཁ་ཐུག་ལས་ཚ་ཁ་མི་ཚུད་པས་ཟེར་ཏེ་ང་བཅས་ཞུ་ཐབས་ར་མི་རུང་ཟེར། སྒེར་སྡེ་གི་ཁ་ཐུག་ལས་མནོ་དོ་བཟུམ་ཅིག་མེད་དེ་འབད་རུང་ལྷན་ཐབས་དུམ་གྲ་རེ་འདི་བྱུང་དོ་ཡོད་མི་ང་བཅས་ཤེས་ལགས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ང་བཅས་ཀྱི་རེ་བ་འདི་བསྐང་ཚུགསཔ་སྦེ་ཕྱག་ལཱ་གནང་མ་ཚུགས་མི་འདི་ཏེ་རྒྱབ་ཁུངས་ལེ་ཤ་ནཱ་ལས་བཤད་སོང་སྟེ་ང་བཅས་ཀྱིས་ཧ་གོ་ཟེར། ཨིན་རུང་ནཱ་ལས་ཕར་འདི་ཏེ་གོ་སྐབས་འདི་ལེ་ཤ་ཐོབ་སྟེ་གིས་འབད་ཅིག་ཞུ་དགོ་པས་ལགས། ཞུ་ཟེར། བཅུད་བསྡུ་ས་ཅིག་སྦེ། ལགས་བཅུད་བསྡུ་ས་ཅིག་སྦེ་ལགས། ད་རིས་ང་བཅས་ཀྱི་པར་ལི་མེནཊ་གི་ཨི་ཀོ་ནོ་མི་ཨེནཌ་ཕའི་ནཱནསི་ཀོ་མི་ཊི་གིས་ཏེ་ན་ཧིང་གནམ་བྱཱར་གྱི་ཚོགས་ཐེངས་མཇུག་བསྡུ་ཅིག་ཏེ་རུང་ཕར་རྫོང་ཁག་20ནང་བྱོན། ག་ར་ཞིབ་འཚོལ་མཛད་དེ་ད་རིས་ཚོགས་ཁང་ནང་ལུ་ཞུ་བ་ཕུལ་འབདཝ་ད་ལུ་གནམ་མེད་ས་མེད་ཨ་ནི་ངེས་ཏིག་ཨིན་ཟེར་ཞུ་ནི་ལགས། སྒེར་སྡེ་གི་སྟབས་མ་བདེཝ་ཚུ། སྟབས་མ་བདེཝ་འདི་ཚུ་ལགས། ངེའི་ཧོ་ཊེལ་དང་ཊུ་རི་ཛམ་གྱི་སྟབས་མ་བདེཝ་འདི་ཏེ་ད་རུང་ངེས་ཏིག་སྦེ་ཡར་ཕུལ་ཡི་ཟེར། ཨིན་རུང་ཏེ་ད་དག་པ་ཅིག་གི་རྒྱབ་སྐྱོར་མེད་པས། ཏེ་དེ་འབདཝ་ད་ཨ་ནི་ངེས་ཏིག་ཨིན། རྒྱབ་སྐྱོར་འབད་དགོཔ་ཁག་ཆེ་ཟེར་ཨ་ནི་ཞུ་ནི་ཅིག་ལགས། ལགས། ད་དམངས་གཙོའི་རིང་ལུགས་ནང་ལུ་རྒྱབ་སྐྱོར་ཡོདཔ་དང་མེད་པའི་གི་རིམ་པ་འདི་ཏེ་ཚོགས་ཁང་གི་ཁེ་དབང་སྦེ་བཞག་དགོ་ནི་མས་ཟེར། ཨིན་རུང་ནཱ་གིས་རྒྱབ་སྐྱོར་གནང་དགོ་པའི་གི་ཞུ་བ་ཕུལཝ་ཨིན་པས། འདི་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ནཱ་ལས་ཕར་ནཱ་གི་འཆར་གཞི་གི་རིམ་པ་ལེ་ཤ་ཕུལ་ཡི་ལགས། ང་ར་གི་ཁ་ཐུག་ལས་དུས་ཚོད་གང་ཕུལ་མ་ཚུགས། བྱོན་ར་ཟེར་ཞུ་སྦེ་སྦེ་གོ་མ་ཁྲེལ་ཟེར། ལགས། ནངས་པ་ལས་ནཱ་དུས་ཚོད་ཡོད་པ་ཅིན་ངེའི་ཁ་ཐུག་ལས་འདི་གོ་སྐབས་ཕུལ་ཆོག་ཆོག་སྦེ་ར་ཡོད་ཟེར། ལགས། བཀའ་དྲིན་ཆེ། ཏེ་གོ་བརྡ་སྤྲོད་ནི་ཨིན་རུང་གསོལ་འདེབས་ཞུ་དགོཔ་ཡོད་རུང་ང་གོ་སྐབས་འཕྲོ་མཐུད་དེ་གིས་སྦེ་ཕུལ་འོང་། ད་རིས་བྱོན་གནང་མི་ལུ་བཀའ་དྲིན་ཆེ། ད་ལོག་ཤུལ་ལས་ཏེ་ཨ་ནི་བཟུམ་མའི་གི་སྒྲིག་གཞི་ལེ་ཤ་འདུག། འདི་ཚུ་བསྐྱར་ཞིབ་གནང་འབདཝ་ད་ནཱ་ལས་ཕར་དུས་དང་དུས་སུ་ལུ་ང་བཅས་གོ་སྐབས་དམིགས་བསལ་སྦེ་ཕུལ་འོང་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་2ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིར་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཤི་ཤི་གི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུད་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི། ང་བཅས་ར་ཝེ་པིང་གིས་སྦེ་ཧུབ་ཞིན་ན་ཏེ་ནཱ་གློཝ་ནང་སྐྱོན་རྐྱབ་ཞིན་ན་གློཝ་མེདཔ་འགྱོ་འགྱོཝ་གི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གྱངས་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། ཕོ་ཆུ་མོ་ཆུ་ཊུ་རི་ཛིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་919317539 3དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་1829262264ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོང་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ནི་བཟའ་བའི་བཞེས་སྒོ་འདྲོག་མ་ཚུགས། ཉལ་ནི་ཉལ་བའི་གཉིད་མེད། འགྱོ་ནི་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་ སེམས་འཁྲི་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་དེ་མི་ལྕོགས་མི་ལྕོགས་པ་ཨིན། གནམ་ཧོནམ་གྱི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་བཟང་སྟེ་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་གྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། དགོངས་རྫོགས་ཆོས་ལྡན་གླིང་དུ་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་གཽ་ཏ་མ་དཱ་ནི་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཏེ་གཟིགས་ཞིབ་གནང་ཡོདཔ་ཨིན་མས། ཟླ་རིམ་ཉེར་སྤྱོད་གོང་ཚད་ཀྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2024སྤྱི་ཟླ་11པ་དང་ཕྱདཔ་ད་ལུ་ན་ཧིང་སྤྱི་ཟླ་11པའི་ནང་ལུ་གོང་ཚད་ཡར་འཕར་འདི་ཏེ་ལོ་ལྟབ་མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། བཀྲ་ཤིས་སྒང་ལུ་གློག་ཤུགས་མེ་ག་ཝཊ་54འབད་མི་ཏེ་སྒམ་རི་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་བརྒྱ་ཆ་12དེ་ཅིག་མཇུག་བསྡུ་སྟེ་ཡོད་མི་དང་བསྟུན་ལཱ་ཚུ་ཡང་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་དགེ་ལེགས་ཕུག་དྲན་ཤེས་ཁྲོམ་གཞི་ཚོགས་ཀྱི་ཏེ་འཐུས་མི་དང་ཨ་དཱ་ནི་གུ་རུབ་ཀྱི་ཁྲི་འཛིན་གཽ་ཏམ་ཨ་དཱ་ནི་གིས་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་གཟིགས་སྐོར་ནང་བྱོན་ཡོདཔ་ཨིན། ཨ་དཱ་ནི་གིས་དགེ་ལེགས་ཕུག་ཁྲོམ་དང་རྒྱལ་སྤྱིའི་གནམ་གྲུ་ཐང་དེ་ལས་ཡིག་ཚང་གཞི་བཙུགས་འབད་ནི་ཨིན་མི་སྒྲིང་ཁྱིམ་ཉམས་བཅོས་འབད་ས་ལུ་གཟིགས་ཞིབ་གནང་ནུག། ཏེ་ཨ་དཱ་ནི་གིས་སླབ་མིའི་ནང་འབྲུག་རྒྱལ་ཁབ་ཀྱི་བརྩི་མཐོང་ཅན་གྱི་ལམ་སྟོན་དང་འཁྲིལ་ཏེ་གོང་འཕེལ་ལས་འགུལ་ལས་བརྟེན་མ་འོངས་ཡུན་བརྟན་བཟོ་ཚུགས་པའི་དཔེ་བཟང་པོ་ཅིག་བཏོན་ཡི་ཟེར་བཤད་ཅི། ད་རུང་ཁོ་གིས་བཤད་མིའི་ནང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཡུན་བརྟན་གོང་འཕེལ་གྱི་དོན་ལས་མི་མང་བདེ་སྐྱིད་དང་རང་བཞིན་གནས་སྟངས་སྲུང་སྐྱོབ་ལུ་གཙོ་རིམ་བཟུང་མི་དུས་དང་བསྟུན་པའི་འཆར་སྣང་ཅིག་ཨིནམ་ལས་ཁོ་ར་ཡང་ལས་འགུལ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་མི་ལུ་སྐལ་བ་བཟང་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་རང་ལུ་ཞབས་ཁྲ་དང་སྙན་ཆ་ཚུ་བྱིན་ཅན་དང་ཏེ་མ་འདྲཝ་སྦེ་ཡོད་རུང་འདི་ཚུ་ལྷབ་འཆམ་འབད་ས་དེ་ཅིག་ར་མེདཔ་ཨིན་པས། ཨིན་རུང་ཏེ་དགེ་ལེགས་ཕུག་ལུ་གནམ་དགུན་གྱི་ངལ་གསོ་གི་སྐབས་ལུ་ན་གཞོན་སྲོལ་རྒྱུན་གྲལ་གཏོགས་ལས་རིམ་བརྒྱུད་དེ་སློབ་ཕྲུག་60དེ་ཅིག་གིས་རང་ལུགས་ཀྱི་སྙན་ཆ་དང་ཞབས་ཁྲ་ཏེ་དེ་ལས་གཞན་མི་རིག་རྩལ་ཚུ་ལྷབ་པའི་བསྒང་འདུག། གཞལམ་སྒང་ལས་སྐྱེས་ལོ་17ལང་མི་ཆོས་སྐྱིད་དབང་འདུས་འདི་རང་ལུགས་ཀྱི་སྙན་ཆ་ལུ་སྤྲོ་བ་ཡོད་མི་ཅིག་ཨིན་མས། ཏེ་ཆོས་སྐྱིད་ཁོ་ར་དཔལ་རི་ཐང་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཅིག་ཨིནམ་ད་ཁོ་གིས་སླབ་མིའི་ནང་སྙན་ཆ་ལྷབ་སྦྱང་འབད་ནི་འདི་ཅ་ཆས་དང་སློབ་སྟོན་པ་དེ་ལས་ལྷབ་སའི་ས་གོ་ཅིག་མེདཔ་ལས་རེ་བ་སྦེ་ར་ལུས་སོ་ཡི་ཟེར་ཨིན་མས། ཨིན་རུང་སྤྱི་ལོ་2021ལུ་ཐིམ་ཕུག་ལུ་སྦེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འགོ་འདྲེན་ཐོག་གནམ་བྱཱར་དགུན་གྱི་གྲལ་གཏོགས་ལས་རིམ་ནང་བཅའ་མར་གཏོགས་པའི་ཤུལ་ལུ་ཁོ་གི་རེ་བ་འདི་རེ་བ་སྦེ་མེན་པར་གོ་སྐབས་བཟངམ་ཐོབ་པའི་གཞི་ཅིག་ལུ་འགྱུར་སོ་ནུག། དེ་ལས་ཚུར་དེ་བཟུམ་མའི་གོ་སྐབས་ཐོབ་ཚད་ཅིག་ནང་གྲལ་ཁར་གཏོགས་དོ་ཡོདཔ་ད་སློབ་གྲྭའི་ངལ་གསོ་འདི་དོན་དང་ལྡནམ་ཅིག་སྦེ་ལག་ལེན་འཐབ་ཚུགས་ཏེ་འདུག། ཏེ་ད་རེས་འབད་བ་ཅིན་ཆོས་སྐྱིད་ཀྱིས་སྒྲ་སྙན་དང་གླིངམ་དེ་ལས་དབྱངས་ཅན་ཚུ་སེམས་སྤྲོ་སྣང་དང་བཅས་སྦེ་ལྷབ་པའི་བསྒང་ར་འདུག། སློབ་གྲྭ་ནང་དེ་བཟུམ་སྟོན་བྱིན་མི་མེད་ལགས། དེ་བཟུམ་སྙན་ཆ་འདི་ཚུ་སྟོན་བྱིན་མི་མེད། ཏེ་ང་ར་གིས་ཤེས་མི་འདི་ཚུ་ཆ་ར་ཚུ་ནང་སློབ་གྲྭ་ནང་སྟོན་བྱིན་ནུག་ལགས། ལ་ལུ་ནང་འདི་ས་ཁྱིམ་ནང་ཁོང་ར་པར་སོ་ནཱལ་སྙན་ཆ་ཡོདཔ་ད་ཏེ་སྟབས་ཅིག་བདེ་བས་ས། ཏེ་ང་བཅས་ར་ལ་ལུ་ནང་འདི་མེདཔ་ད་ལུ་ཏེ་ལྷབ་དགོ་མནོ་བའི་སེམས་བསྐྱེད་དེ་འབད་རུང་མ་པ་སྟོན་མི་ཚུགས་ལགས་ས། ཅ་ལ་འདི་ཚུ་མེདཔ་ད་ལུ། ལས་རིམ་འདི་བཟུམ་འགོ་འཐབ་ན་གནམ་མེད་ས་མེད་ཕན་ཐོགས་ལགས་ས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ལམ་སྲོལ་ལུ་ཡང་གནམ་མེད་ས་མེད་ང་བཅས་ར་ཤ་ཞེན་ཡོདཔ་བཟུམ་འགྱོཝ་མས་ལགས། ཆོས་སྐྱིད་བཟུམ་སྦེ་ར་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་སློབ་རིམ་10པའི་སློབ་ཕྲུག་ཅིག་ཨིན་མི་ངག་དབང་ཆོས་སྐྱིད་ཡང་མོ་ར་གིས་དགའ་མི་དབྱངས་ཅན་ལྷབ་སྦྱང་འབད་ནི་གི་གོ་སྐབས་འགོ་དང་པ་ཐོབ་ཚུགས་ཏེ་འདུག། ཏེ་འདས་པའི་ཉིན་གྲངས་10གྱི་ནང་འཁོད་ལུ་ར་ངག་དབང་གིས་སྙན་ཆའི་སྦྱང་བ་ཚུ་མ་བཏུབ་བཏུབ་སྦེ་འབད་དེ་ད་རེས་ལེགས་ཤོམ་སྦེ་ར་དཀྲོག་ས་མཐོང་ཚུགས་པས། ཕན་བདེ་ཤུལ་སྦེ་ར་ཐོབ་ཅི་ཞུ་ནི། ད་ག་དེ་སྦེ་ཟེར་བ་ཅིན་ང་འདི་ཧེ་མ་ལས་ར་དབྱངས་ཅན་ནང་དཀྲོག་སྟེ་དེ་འབདཝ་ད་ཨ་ནི་ལྷབ་ས་ས་གོ་ག་ནི་ཡང་མ་བདེ་བར་ག་ཏེ་མ་བདེ་བར་ལགས། དེ་འབད་ནི་འདི་གིས་ནཱ་ལུ་འོང་སྦེ་འདི་ལས་རིམ་འདི་གིས་ང་ལུ་གནམ་མེད་ས་མེད་ཕན་ཐོགས་ཞུ་ནི། ང་གིས་ཆ་རོགས་འདི་ཚུ་ནང་སྟོན་བྱིན་པ་ཅིན་ང་བཅས་ར་གི་ཨ་ནི་ཨིང་སྐད་ལས་འབད་བ་ཅིན་ཀལ་ཅར་ཨ་ནི་པི་རི་ཛར་ཝེ་ཤཱན་ཨིན་མས་སྨོ་ལགས། ཨ་ནི་བཟུམ་ཅིག་སྦེ་ང་བཅས་ཀྱི་ལའིཀ་རྒྱལ་ཁབ་འདི་ཚུ་ཡར་རྒྱས་འབད་ཚུགས་ལགས། ཏེ་ལས་རིམ་དེ་ལས་སྙན་ཆ་རྐྱངམ་ཅིག་མེན་པར་རང་ལུགས་ཀྱི་ཞབས་ཁྲ་རྐྱབ་ནི་དང་འཐེན་ནི་ལྷ་བྲིས་དང་བླུགས་བཟོ་པ་ཏྲ་དང་ཤོག་གུ་ཉམས་སྲུང་དེ་ལས་ཡིག་བཟོའི་སྦྱང་བ་ཚུ་ཡང་ཐོབ་མི་དེ་གིས་འབྲུག་པའི་སྲོལ་རྒྱུན་བཟངམ་ཚུ་གི་སྐོར་ལས་ཡང་ལྷབ་ནིའི་གོ་སྐབས་ཐོབ་སྟེ་འདུག། ང་གིས་ད་ག་ཅི་ནང་བཅའ་མར་གཏོགས་ཡི་ཟེར་བ་ཅིན་བེ་ཌ་ནང་བཅའ་མར་གཏོགས་ཡི་ལགས། ཏེ་ང་ཞབས་གྲ་འཐེན་ནི་དང་ཞབས་གྲ་རྐྱབ་ནི་ནང་བཅའ་མར་གཏོགས་གཏོགས་ཨིན་ལགས། དེ་ལས་ད་ང་གིས་ག་ཅི་ར་ཤེས་ཅི་སླབ་པ་ཅིན་ནཱ་ལས་བེཊ་ར་ག་ཏེ་ལས་བདའ་དོ་ཨིན་ན་གི་སྐོར་ལས་ཤེས་ཅི། དེ་ལས་རྒྱན་ཆ་ག་དེ་སྦེ་གྱོན་ནི་ཨིན་ན་ཕྱག་ལེན་ག་དེ་སྦེ་རྐྱབ་ནི་ཨིན་ན་ཚུ་གི་སྐོར་ལས་ཤེས་ཅི་ལགས། དེ་ལས་གླུ་གཞས་འདི་ག་དེ་སྦེ་འཐེན་དགོཔ་ཨིན་ན་ཚུ་གི་སྐོར་ལས་ཤེས་ཅི་ལགས། ཏེ་ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལ་བ་ཅིན་མ་གཞི་དེ་བཟུམ་མའི་ལས་རིམ་དང་སྦྱོང་བརྡར་ཚུ་སློབ་གྲྭ་ཚུ་ནང་ཡང་ཐོབ་དོ་ཡོད་རུང་ཚུལ་མཐུན་ཅ་ཆས་ཆ་ཚང་དང་ཉམས་མྱོང་དང་སྦྱོང་བརྡར་དེ་ཅིག་ར་ཐོབ་མི་ཚུགས་པས་ཟེར་ཨིན་མས། སློབ་གྲྭ་ཚུ་ནང་ལུ་རང་ལུ་ཟློས་གར་དང་མཉེན་ཆས་ཀྱི་ཁ་ཐུག་ལས་སློབ་སྦྱོང་འདི་འདུག་ནི་འདི་འདུག་པ་ལགས། དེ་འབདཝ་ད་ལུ་ད་ད་ལྟོ་ང་བཅས་ཀྱི་འདི་ནང་ལུ་ཐེབས་ལས་རིམ་འདི་ནང་ལུ་ཐེབས་ག་ཅི་དགོ་ཟེར་བ་ཅིན་ད་མཉེན་ཆས་འབད་རུང་ད་ཞབས་གྲ་འབད་རུང་ཁོ་ར་གི་རྩ་ཚིག་དང་འཁྲིལ་ཏེ་གི་སྦེ་སྟོན་དོ་ལགས། དཔེ་འབད་བ་ཅིན་དོ་རེ་མི་ཕ་སོ་ལ་ཏེ་མཉེན་ཆས་རེ་རེ་གི་རྩ་ཚིག་དེ་སྦེ། ཏེ་ཨ་ནི་བཟུམ་འདི་ད་སློབ་གྲྭ་ཚུ་ནང་ལུ་སྟོན་ས་མིན་འདུག་ཟེར། ཏེ་ཨ་ནི་དོ་རེ་མི་ཕ་སོ་ལ་ཏེ་དཔེ་འབད་བ་ཅིན་མཉེན་ཆས་ཀྱི་བཟུམ་འབད་བ་ཅིན་ཨ་ནི་འདི་མཉེན་ཆས་ལྷབ་སྦྱང་དང་དབྱངས་ཅན་ཨིན་རུང་སྒྲ་སྙན་ཨིན་རུང་གླིངམ་ཨིན་རུང་སྤྱི་ཡོངས་ཨིན་རུང་གཞི་ངོ་མ་ཨ་ནི་ལུ་གདངས་འདི་གཞི་ཨ་ནི་ལུ་བརྟེན་དགོ་ལགས། ལས་རིམ་འདི་ད་རེས་ཀྱི་འབདཝ་ད་ཐེངས་ལྔ་པ་ཨིནམ་ད་དེ་ནང་བཅའ་མར་གཏོགས་མི་སློབ་ཕྲུག་600ལྷགཔ་ཅིག་ཐོན་ནུག། ཏེ་འགོ་འདྲེན་པ་ཚུ་གིས་བཤད་མི་ནང་ལས་རིམ་འདི་རྒྱ་སྐྱེད་འབད་དེ་གཞན་མི་རྫོང་ཁག་ནང་ལས་ཕར་ཡང་འགོ་འདྲེན་འཐབ་ནི་གི་དམིགས་གཏད་ཨིན་མས། ཏེ་ལས་རིམ་འདི་ཁ་ཙ་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཟླ་རིམ་21 གོང་ཚད་ཀྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་11པའི་གི་ནང་ལུ་ཏེ་གོང་ཚད་ཡར་སེང་བརྒྱ་ཆ་ཕྱེད་དང་བཞི་ལྷགཔ་ཅིག་སོང་མི་འདི་ཏེ་སྤྱི་ལོ་2024སྤྱི་ཟླ་11པ་དང་ཕྱདཔ་ད་ལུ་ཏེ་ལོག་ཐབས་མ་ལམ་ཅིག་གི་རྩིས་ཨིནམ་སྦེ་བཀོད་ནུག། ཏེ་གཟའ་ཕུརཔ་གི་ཚེ་བཏོན་མི་སྙན་ཞུ་དང་འཁྲིལཝ་ད་ལུ་ཏེ་གོང་ཚད་འདི་བཟའ་འཐུང་དང་བཟའ་འཐུང་མེན་པའི་ཅ་ནམ་གཉིས་ཆ་ར་ལུ་ཡར་སེང་སོང་སྟེ་ཡོདཔ་ཨིན་མས། སྤྱི་ལོ་2024སྤྱི་ཟླ་11པའི་ནང་གོང་ཚད་ཡར་འཕར་འདི་བརྒྱ་ཆ་2མ་ལམ་ཅིག་འབད་ས་ལས་ན་ཧིང་གི་ལོ་ནང་ཡར་སེང་སོང་སྟེ་ཡོད་རུང་ཚད་གཞི་འདི་སྤྱི་ཟླ་11པའི་ནང་དུམ་གྲ་ཅིག་མར་ཕབ་སོང་ཡོདཔ་ཨིན་མས། དེ་ཡང་སྤྱི་ཟླ་དང་པ་ལས་11པ་ཚུན་གོང་ཚད་ཡར་འཕར་གྱི་ཚད་གཞི་འདི་སྤྱིར་སྙོམས་ལུ་བརྒྱ་ཆ་ཕྱེད་དང་བཞི་ལྷགཔ་ཅིག་ཡོདཔ་ཨིན་མས། ཏེ་གོང་ཚད་ཡར་སེང་འདི་གཙོ་བོ་ར་བཟའ་འཐུང་གི་རིགས་ནང་བརྒྱ་ཆ་4དང་ཚག་བདུན་དེ་ཅིག་སོང་མི་འདི་ཨིན་མས། དེ་ཡང་བཟའ་འཐུང་དང་ཆང་གི་རིགས་མེན་མི་ཚུ་ལུ་བརྒྱ་ཆ་4དང་ཚག་བདུན་ལྷགཔ་ཅིག་དང་ཆང་གི་རིགས་དང་རྡོག་མ་ཚུ་ལུ་བརྒྱ་ཆ་4ལྷགཔ་ཅིག་གིས་ཡར་སེང་སོང་སྟེ་འདུག། དེ་ལས་བཟའ་འཐུང་མེན་པའི་གཡོས་ཁང་ནང་གོང་ཚད་ཡར་སེང་འདི་བརྒྱ་ཆ་2དང་ཚག་བརྒྱད་དེ་ཅིག་སོང་ནུག། དེ་ཡང་ཀབ་གོ་ལ་དང་སྐར་མ་བཙུགས་ནི་གི་ལྷམ་དང་ཀྲབ་ཀྲིམ་ཚུ་ལུ་གོང་ཚད་བརྒྱ་ཆ་5ལྷགཔ་ཅིག་སོང་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་གསོ་བའི་ཞབས་ཏོག་ནང་བརྒྱ་ཆ་4དེ་ཅིག་སོང་མི་འདི་ཨིན་མས། དེ་བཟུམ་སྦེ་ཟ་ཁང་གི་ཞབས་ཏོག་ནང་བརྒྱ་ཆ་གསུམ་དང་ཚག་བརྒྱད་ཅིག་ཡར་སེང་སོང་སྟེ་འདུག། དེ་དང་གཅིག་ཁར་སྐྱེལ་འདྲེན་ནང་ཡང་བརྒྱ་ཆ་གཉིས་དང་ཚག་དྲུག་ལྷགཔ་ཅིག་ཡར་སེང་སོང་སྟེ་ཡོད་རུང་བརྡ་དོན་བརྒྱུད་འབྲེལ་ནང་ཚད་གཞི་འདི་མར་ཕབ་སོང་སྟེ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་དངུལ་ཀྲམ་གྱི་གནས་གོང་འདི་ཡང་ན་ཧིང་སྤྱི་ཟླ་11པའི་ནང་དངུལ་ཀྲམ་53དང་ཚག་བརྒྱད་ལུ་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2012ལུ་དངུལ་ཀྲམ་100གནས་མི་འདི་ན་ཧིང་སྤྱི་ཟླ་11པའི་ནང་དངུལ་ཀྲམ་53དང་ཚག་བརྒྱད་གནས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་རྩི་རང་སྟོད་ཀྱི་ལམ་འདི་རྩི་ནག་བཏང་པའི་སྒང་ཡོདཔ་ལས་ཏེ་རྒྱུན་འགྲུལ་འཐབ་མི་ཚུ་ལུ་ལོ་ལས་བཅད་དེ་སྟབས་མ་བདེཝ་ཐོན་མི་འདི་སེལ་ཚུགས་ནི་ཨིན་མས། ཏེ་གསར་སྤང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གི་འགོ་འདྲེན་འཐབ་མི་རྩི་ནག་བཏང་ནི་གི་ལཱ་ཚུ་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་འདུག། རྩི་རང་སྟོད་རྒེད་འོག་ཡིག་ཚང་ལས་སེམས་ལྗོངས་ཀྱི་ལམ་ཁ་བསྒྱུར་ཚུན་ཀི་ལོ་མི་ཊར་12ལྷགཔ་ཅིག་འབད་མི་ལམ་རྩི་ནག་བཏང་ནི་གི་ལཱ་ཚུ་ལོ་གཅིག་དེ་ཅིག་གི་ཧེ་མ་ལས་འགོ་བཙུགས་ནུག། ཏེ་ལས་འགུལ་འདི་ནང་ས་གནས་ཁག་ཚུ་ནང་ལས་ཕར་ལམ་རྒྱ་སྐྱེད་བཏང་ནི་དང་ཆུའི་ཡུར་བ་སེལ་ནི་དེ་ལས་ས་རུད་ཆད་ནི་གི་ཉེན་ཁ་ཡོད་ས་ལས་ཕར་ཉེན་སྲུང་གི་རྩིགཔ་རྐྱབ་ནི་དང་རྩི་ནག་བཏང་ནི་ཚུ་ཚུདཔ་ཨིན་མས། ད་རུང་སེམས་ལྗོངས་རྒེད་འོག་བདེ་སྐྱིད་གླིང་གཡུས་ཚན་གྱི་ཉེ་འདབས་ལུ་ཡོད་པའི་རོང་ཆུ་གུ་ལས་ཡང་རྩི་ས་གི་ཟམ་ཅིག་རྐྱབ་ནུག། ཏེ་ཧེ་མ་འབད་བ་ཅིན་རོང་ཆུ་འདི་ཁར་འཕྲལ་འཕྲལ་ར་སྣུམ་འཁོར་ཚུ་ཐོག་ལུས་དོ་ཡོདཔ་མ་ཚད་རོང་ཆུ་འདི་བྲི་བའི་སྐབས་ཆར་ཡང་འབབ་དོ་ཡོདཔ་ཨིན་མས། ད་རེས་ལམ་གྱི་གནས་སྟངས་འདི་ཡར་དྲག་སོང་སྟེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་སེམས་དགའ་སྟེ་འདུག། ཧེ་མ་འབད་བ་ཅིན་འདི་ཧ་ཀང་ཧོ་ཀང་ཐོན་ཚར་བའི་ཏེ་གནམ་མེད་ས་མེད་དཀའ་ངལ་འདི་ལགས། ཨ་ནི་ང་བཅས་ཀྱི་མི་ཕར་ཚུར་འགྱོ་མི་འདི་ཚུ་ལུ་ཡང་དཀའ་ངལ། དེ་ལས་ང་བཅས་ག་རི་དང་ཌའི་བར་ལུ་ཡང་ཏེ་གནམ་མེད་ས་མེད་ཐོ་སྦོམ་སྦེ་ར་ཕོག་ཡི་ཟེར་ཞུ་དོ་ལགས། ཏེ་ད་རེས་ནངས་པ་འབད་བ་ཅིན་ད་རྩི་ནག་བཏང་སྟེ་ཡང་ཡོདཔ་ཅིག་ལགས། ཕྱེད་ཀ་ལྷགཔ་ཅིག་མཇུག་བསྡུ་ནུག་ལགས། ཨ་ནི་འབདཝ་ད་ལུ་ང་བཅས་ལུ་སྟབས་བདེ་ཏོག་ཏོ་ད་ལྟོ་འདི་སྟབས་བདེ་ཏོག་ཏོ་འདུག་ཟེར་ཞུ་དོ་ལགས། ཏེ་ནངས་པ་གནངས་ཚེ་ད་ཡུན་རིངམོ་སྦེ་འདི་ག་དེམ་ཅིག་སྡོད་ཚུགས་ག་མ་ཤེས་ལགས། ད་ ལམ་ལེགས་པོ་བྱུང་ཨའི་བུ། ད་ལས་ཕར་དམ་ཕུ་ཁ་ཐུག་ལུ་སྟབས་མ་བདེཝ་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས་པའི་ཁར་ ལོག་གཡུས་ཁར་ཡང་ཉིན་མ་གི་ཆུ་ཚོད་ 1 དང་ 2 དེ་ཅིག་ལུ་ལྷོད་ཚུགས་ནི་ཨིན་པས། ང་བཅས་སྤྱིར་བཏང་ཏེ་རྒེད་འོག as a whole five ཅིག་ཡོད། དེ་ལས་འདི་ཙམ་ཅིག་མ་དོ་ང་བཅས་ཕར་ཕུན་ཏེན་ཆུ་སེམས་བཟུང་དེ་ལས་ཤེས་རིག་ཐང་ལུ་ཡང་ཕན་ཐོགས་པས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབདཝ་ད་ང་བཅས་སྤྱིར་བཏང་ཏེ་བཟུམ་ཅིག་ནང་འབད་བ་ཅིན་ག་ར་སློབ་གྲྭ་ལྟེ་བ་ཡང་ནཱ་ཆགས་ཏེ་འདུག། དེ་ལས་ནཱ་སྨན་ཁང་ 10 bedded hospital ཡང་ནཱ་ཨིན། དེ་ལས་ཐྲི་རྒེད་འོག་གི་ RO office ཡང་ནཱ་ཨིན་ལགས་ཕོ་རེསཊ་གི། ཨ་ནི་འབདཝ་ད་ག་ར་ལུ་ད་ལྟོ་འདི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་ཌྲེན་འདི་ཚུ་ཤེས། དེ་ལས་ཨ་ཙི་ཅིག་ཨ་ནི་པོཊ་ཧོལསི་འདི་ཚུ་ཨ་ནི་འབད་མི་ནང་ ཨིན་རུང་རྒཔོ་གིས་འབད་བ་ཅིན་ཤུལ་མའི་གོ་རིམ་ནང་ལམ་རྩི་ནང་བཏང་ནི་གི་ལཱ་ཚུ་རྒེད་འོག་ལྟེ་བ་ལས་བརྒལ་ཏེ་འགོ་འདྲེན་འཐབ་པ་ཅིན་བཀའ་དྲིན་ཆེ་ནི་མས་ཟེར་བཤད་ཅི། ནཱ་ལས་ད་འཕྲོ་མཐུད་དེ་གིས་སྦེ་ཕར་ཕུན་ཏེན་ཆུ་དང་གསེར་གྱི་ཐང་ད་འབད་བ་ཅིན་གནམ་མེད་ས་མེད་མི་སེར་ལུ་ཕན་ཐོགས་ནི་ཨིན་མས་ཟེར་ཞུ་ནི་ལགས། ནཱ་ལས་ནཱ་ཕར་ལས་ནཱ་ཕྱིན་ཆད་སྦེ་ནཱ་ལས་ཕར་འབདཝ་ད་གསེར་གྱི་ཐང་འགྱོ་ས་འབདཝ་ད་མར་གྲོང་ཁྱེར་ལུ་གནམ་མེད་ས་མེད་སྐྱོ་དྲགས་ཨིན་ལགས། ད་ག་རི་མ་འཐོན་ཆུང་ཀུ་འདི་ཚུ་ཡང་མི་འཐོན། བཱས་སར་བིསི་འདི་ཚུ་ནཱ་ལས་ཨིན། འདི་ཡང་ལཱ་ཁག་བཏངམ་ཨིན། ཏེ་རྩི་ནང་བཏང་ནི་གི་ལཱ་ཚུ་ཡང་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་བརྒྱུད་དེ་འགྲོ་སོང་དངུལ་ཀྲམ་ས་ཡ་ 54 ལྷགཔ་ཅིག་བཏང་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ལམ་འདི་ལས་བརྟེན་རྒེད་འོག་བཞི་གི་སོ་ནམ་པ་སྟོང་ཕྲག་ལས་བཅད་མི་ཚུ་ལུ་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ལོ་གཅིག་དེ་ཅིག་གི་རིང་ལུ་བཀྲ་ཤིས་སྒང་ལུ་མེ་ག་ཝཊ་ 54 འབད་མི་གམ་རི་གློག་མེ་ལས་འགུལ་བཟོ་སྐྲུན་གྱི་ལཱ་ཚུ་འབད་ཡོད་མི་དང་བསྟུན་ཏེ་ད་རེས་ལཱ་འཕྲོ་ཡང་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལས་འགུལ་འདི་བརྒྱ་ཆ་ 12 དེ་ཅིག་མཇུག་བསྡུ་སྟེ་ཡོདཔ་ད་ལཱ་ཚུ་སྤྱི་ལོ་ 2021 སྤྱི་ཟླ་ 8 པའི་ནང་ལུ་མཇུག་བསྡུ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། སག་སྟེང་གཡུས་ཀྱི་ཉེ་འདབས་ལུ་གཞི་བཙུགས་འབད་དེ་ཡོད་པའི་མེ་ག་ཝཊ་ 54 འབད་མི་གམ་རི་ཆུ་གློག་མེ་ལས་འགུལ་དང་པམ་འདི་ན་ཧིང་སྤྱི་ཟླ་ 12 པ་དེ་ཅིག་ཁ་ལས་ལས་འགུལ་གྱི་ལཱ་འགོ་བཙུགས་ཏེ་གིས་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ལཱ་གི་གྲུབ་འབྲས་ལུ་བལྟ་བ་ཅིན་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་ 12 དེ་ཅིག་ལཱ་འབད་ཚར་ཏེ་གིས་དེ་སྦེ་འདུག་ཟེར་ཞུ་ནི་ལགས། བཀྲ་ཤིས་སྒང་ལས་སག་སྟེང་ཁ་ཐུག་ཀི་ལོ་མི་ཊར་ 70 དེ་ཅིག་གི་ས་ཁར་ཆགས་མི་མེ་ག་ཝཊ་ 40 འབད་མི་གམ་རི་དང་པའི་ལས་འགུལ་དང་མེ་ག་ཝཊ་ 14 འབད་མི་བ་སྨུག་པ་རོང་ཆུའི་ལས་འགུལ་གཉིས་ཀྱི་དོན་ལས་གློག་མེ་འཕྲུལ་ཁང་གཅིག་འོང་ནི་ཨིན་མས། ཏེ་ལས་འགུལ་དེ་གི་བཟོ་སྐྲུན་གྱི་ལཱ་ཚུ་ཡང་སྤྱི་ལོ་ 2024 གི་ཟླ་མཇུག་ལུ་འགོ་བཙུགས་ཡོདཔ་ད་ད་ལྟོ་གོ་རིམ་དང་པའི་ལཱ་ཚུ་གྲུབ་པའི་ལས་མི་ཚུ་ཡང་བརྩིས་ཏེ་ལས་མི་ 300 དེ་ཅིག་གིས་འབད་བའི་བསྒང་ར་འདུག། མེ་ག་ཝཊ་ 40 འབད་མི་གམ་རི་དང་པའི་ལས་འགུལ་གྱི་དོན་ལས་ཆུ་མཛོད་ཁང་དང་ས་འོག་ལམ་ཚུན་འཁོར་ལམ་དང་ཆུ་ཁ་རྒྱུག་བཏང་ནི་ས་འོག་གི་ལམ་ཚུ་ཡང་བསལ་ཚར་ཡོདཔ་ཨིན་མས། དེ་བཟུམ་སྦེ་ར་ས་འོག་ལམ་གཞན་མི་ཅིག་དང་མཐུད་འབྲེལ་འབད་ནི་གི་དོན་ལས་ལམ་ཁ་སྐོང་དང་གཞན་མི་གཞི་རྟེན་མཁོ་ཆས་ཀྱི་ལཱ་ཚུ་ཡང་འབད་བའི་བསྒང་འདུག། དེ་བཟུམ་སྦེ་ར་མེ་ག་ཝཊ་ 14 འབད་མི་བ་སྨུག་པ་རོང་ཆུའི་ལས་འགུལ་གྱི་དོན་ལུ་ཡང་བཟོ་སྐྲུན་གྱི་ལཱ་ཚུ་ལཱ་གི་ས་གོ་ནང་ལམ་མཐུད་འབྲེལ་གྱི་ལཱ་ཚུ་འབད་ཚར་ཏེ་ཡོདཔ་ད་གཞན་མི་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ར་འདུག། ཨིན་རུང་འགོ་དཔོན་ཚུ་གིས་སླབ་མི་ནང་གནམ་གཤིས་བསིལ་དྲགས་དང་སའི་ཆགས་ཐངས་ལས་བརྟེན་པའི་རང་བཞིན་གྱི་རྐྱེན་ཚུ་ལས་བརྟེན་དུས་ཚོད་ཁར་ལཱ་ཚུ་མཇུག་བསྡུ་ཚུགས་ནི་ནང་གདོང་ལེན་བྱུང་ནི་བཟུམ་ཅིག་ཡོདཔ་སྦེ་བཤད་ཅི། འབྲུག་སླར་འབྱུང་གློག་མེ་ལས་འཛིན་གྱིས་དུས་ཅི་ད་རུང་ར་གློག་མེ་དང་འཕྲུལ་རིག་དང་འབྲེལ་བའི་ལཱ་ཚུ་ཡང་བྱིན་ནི་སྦེ་འདུག། ལས་འགུལ་དེ་གཉིས་ཀྱི་དོན་ལས་འགྲོ་སོང་དངུལ་ཀྲམ་ཐེར་འབུམ་དྲུག་དེ་ཅིག་གནས་ནི་བཟུམ་ཅིག་ཡོདཔ་ད་ལས་འགུལ་དེ་མཇུག་བསྡུ་བའི་སྒང་ལས་ལོ་རེ་ནང་གློག་ཤུགས་གི་ག་ཝཊ་ཨ་ཝརསི་ 227 དེ་རེ་བཏོན་ཚུགས་པའི་རེ་བ་འདུག། དེ་བཟུམ་སྦེ་ར་འབྲུག་སླར་འབྱུང་གློག་མེ་ལས་འཛིན་གྱིས་དུས་ཅི་ད་རུང་ར་གློག་མེ་ལས་འགུལ་གསུམ་འགོ་བཙུགས་ནི་སྦེ་འདུག། དེ་ཡང་མེ་ག་ཝཊ་ 55 འབད་མི་གམ་རི་གཉིས་པ་དང་མེ་ག་ཝཊ་ 40 འབད་མི་སྤ་རོ་ཆུ་ལས་འགུལ་དེ་ལས་ཀྲོང་གསར་ལུ་མེ་ག་ཝཊ་ 25 འབད་མི་ཡོལ་མོ་ཆུ་ལས་འགུལ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ལུ་ཤར་གྱི་ལྷོ་ཕྱོགས་ཀྱི་ཏེ་དུས་སྟོན་འདི་ལོ་གསུམ་གྱི་རྒྱབ་ལས་ཚར་རེ་འགོ་འདྲེན་འཐབ་སྲོལ་ཡོདཔ་ད་ཏེ་དེ་ཁར་ལུ་ནང་མི་བཟའ་ཚང་དང་ཕམ་སྤུན་ཆ་ཚུ་ག་ར་འཛོམས་ཚུགས་པའི་ས་གནས་ཀྱི་དུས་སྟོན་ཅིག་ཨིན་མས། ཏེ་དུས་སྟོན་འདི་མ་འདྲཝ་ཅིག་ཨིན་རུང་ཉམས་མྱོང་ཡོད་པའི་གི་དཔའ་བོ་ཚུ་ཐོབ་པར་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་དུས་ཅི་ཕངས་ཡུལ་རྒེད་འོག་ཆུང་སེ་སྒང་དོམ་ཁ་སྤྱི་འོག་ནང་ལུ་འབད་བ་ཅིན་ཏེ་ན་གཞོན་ཅིག་གིས་འགོ་ཁྲིད་འབད་དེ་དུས་སྟོན་འདི་ཨ་རྟག་ཧ་ལུགས་སྦེ་འགོ་འདྲེན་འཐབ་ནུག། དུས་སྟོན་འདི་དཔའ་བོ་གནས་འཇོམས་གཉིས་ཀྱིས་འགོ་ཁྲིད་འབད་དེ་བརྩིཝ་ཨིན་མས། དེ་སྒང་དཔའ་བོ་དེ་གིས་འཆམ་རྐྱབ་ཅི་ར་ཁ་ལས་ཚིག་ཚུ་སྐྱོར་དོ་ཡོདཔ་ལས་འགོ་ཁྲིད་འབད་མི་དེ་ཉམས་མྱོང་ཅན་ཅིག་དགོ་དོ་ཡོདཔ་ཨིན་མས། ཏེ་སྐྱེས་ལོ་ 22 ལང་མི་བསྟན་འཛིན་སངས་རྒྱས་རྡོ་རྗེ་གིས་དཔའ་བོ་རྒན་ཤོས་ཚུ་ལས་བདུན་ཕྲག་གཅིག་གི་རིང་སྦྱང་བ་ཚུ་འབད་ནུག། ད་རེས་བསྟན་འཛིན་ཁོ་ར་མཐོ་རིམ་ལོ་ངོ་གསུམ་པའི་སློབ་ཕྲུག་ཅིག་ཨིནམ་ད་དུས་སྟོན་འདི་ནང་བཅའ་མར་གཏོགས་ནི་གི་དོན་ལས་ཐིམ་ཕུག་ལས་གཡུས་ཁར་འོང་ཡོདཔ་ཨིན་མས། མ་གཞི་ཁོ་གིས་སྤྱན་འབུལ་མ་བཏུབ་བཏུབ་སྦེ་ར་འབད་ཡོད་རུང་ཚིག་ཚུ་འཛོལ་བ་མེད་པར་ཅོ་ནི་གི་དོན་ལས་འཕྲལ་འཕྲལ་ར་འདྲ་བཤུས་འདི་ལག་ལེན་འཐབ་དགོཔ་ཐོན་ནུག། ཏེ་ཁོ་གིས་གོ་དེ་དེམ་ཅིག་གྱོན་ཏེ་ལས་རིམ་འདི་ནང་ཁས་བླངས་ཀྱི་ཐོག་ལས་བཅའ་མར་གཏོགས་ཡོདཔ་ད་མ་འོངས་པའི་ནང་ཡང་གོ་སྐབས་ཐོབ་པ་ཅིན་འཕྲོ་མཐུད་དེ་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཨིན་མས། གཅིག་འདི་ལམ་སྲོལ་གྱི་འབདཝ་ད་ཨིན་པས་ལགས། ཏེ་ལམ་སྲོལ་བདག་འཛིན་འཐབ་ནི་གི་དོན་ལུ། ད་གཅིག་འདི་འབད་བ་ཅིན་ཧེ་མ་ང་ར་གི་ཡ་ང་ར་གི་ཕོ་རྒནམ་སྨོ་ལགས། ཏེ་ཁོ་ཡང་དཔའ་བོ་སྦེ་ར་བཅའ་མར་གཏོགས་ཏེ་ཡོད་པས་ལགས། ཏེ་ཨ་ནི་གིས་སྦེ་ད་ང་གི་དུས་ཚོད་ད་ལྟོ་ཨིན་མས་པ་ལགས། ཨ་ནི་འབད་ནི་འདི་ང་ཡང་དཔའ་བོ་སྦེ་ར་བཅའ་མར་གཏོགས་ཡི་ལགས། ཏེ་འཆམ་ཡང་རྐྱབ་དགོ་པས། འཆམ་དང་གཅིག་ཁར་ཚིག་དྲང་དྲང་སྦེ་སླབ་དགོ་པས་འབདཝ་ད་ཨ་ཙི་ལཱ་ཁག་བཏངམ་མས་ལགས། ད་རུང་ཁོ་བཟུམ་སྦེ་གཞན་མི་སློབ་ཕྲུག་20་དེ་ཅིག་གིས་ཡང་དཔའ་ཟབ་སྦེ་གྲལ་ཁར་གཏོགས་ནུག། ཏེ་ན་གཞོན་བུམོ་ཚུ་གིས་ཡང་དཀྱི་ར་དེ་དེམ་ཚུ་བཀྱིས་ཏེ་རྒྱན་ཆ་མ་འདྲཝ་ཚུ་བཏགས་ཏེ་དུས་སྟོན་འདི་ནང་གྲལ་ཁར་གཏོགས་ཡོདཔ་ཨིན་མས། མི་ཚུ་དང་འཁྲིལཝ་ད་དེ་བཟུམ་མའི་དུས་སྟོན་ཚུ་ནང་ན་གཞོན་བཅའ་མར་གཏོགས་མི་ལེ་ཤ་སྦེ་ཐོན་མི་དེ་གིས་མི་སྡེ་གྲལ་གཏོགས་ནང་ཕན་ཐོགས་དོ་ཡོད་པའི་ཁར་མི་མ་ལང་པའི་དཀའ་ངལ་ཚུ་ཡང་སེལ་ཚུགས་ཏེ་ཡོད་ཟེར་ཨིན་མས། ད་རེས་ནངས་པ་གི་ལམ་སྲོལ་ནང་ལས་སྦེ་ཏེ་ཨ་ལུ་འདི་ཚུ་ག་ར་ཏེ་ཕོན་ལོ་དེ་ལས་ཨ་ནི་བཟུམ་ནང་ལས་ཕར་འཛུལ་འགྱོཝ་ད་ལུ་ཏེ་ད་ཚ་གྱང་ཅིག་འདི་ཏེ་ག་དེམ་ཅིག་སྦེ་ད་ཨ་ལུ་ཚུ་ག་ར་ཁྲོམ་ཁ་ལུ་དཔེ་ཆ་ལྟ་ཨ་ནི་སྦེ་བཞུགས་མི་འབདཝ་ད་ལུ་ཏེ་གཡུས་ཁ་གི་ཏེ་འདི་ཚུ་ལུ་ག་དེ་སྦེ་ཏེ་བརྩི་མཐོང་ཅིག་སྐྱེ་འོང་ག་ཟེར་ཨ་ནི་འདི་ཏེ་ཐོནམ་མས་ཟེར་ལགས་དོགས་པ་འདི། ཏེ་ཨིན་རུང་ར་ད་ང་བཅས་ད་ལྟོ་ནཱ་ལྟཝ་ད་ཏེ་རོགས་ཨ་ལུ་འདི་ཚུ་གིས་ཏེ་རོགས་ཁོང་ར་བཞུགས་ས་ཁྲོམ་ཁ་ཏེ་དཔེ་ཆ་ལྟ་ཕྱག་དཔེ་གཟིགས་འབད་དེ་འབད་ས་ཅིག་རུང་ར་རང་གི་གཡུས་ཁ་གི་འབད་དགོཔ་བཅའ་དགོཔ་འདི་ཚུ་ཁར་འདི་ཏེ་གནམ་མེད་ས་མེད་འཐུས་ཤོར་མེད་པར་ར་ཏེ་བཅའ་མར་གཏོགས་ཏེ་ཕྱག་ཕྱིད་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མི་ཚུ་གིས་དུས་སྟོན་འདི་ཡང་ནང་པའི་ཆོས་མ་དར་བའི་ཧེ་མ་འགོ་བཙུགས་ཡོད་པའི་ཡིད་ཆེས་བསྐྱེདཔ་ཨིནམ་ད་འདི་ཡང་འདྲེ་སྲིན་གདུག་པ་ཅན་ཚུ་དམ་ལུ་བཏགས་ནི་གི་དོན་ལས་གཞི་བཙུགས་འབད་ཡོདཔ་སྦེ་བཤད་ནི་འདུག། ད་རུང་ས་གནས་ནང་སྡོད་མི་ཚུ་ལུ་རྐྱེན་བར་ཆད་ཚུ་འབྱུང་ནི་ལས་ཡང་བཀག་ཚུགས་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། ང་བཅས་ར་འབྲུག་རྒྱལ་ཁབ་ནང་ལུ་ནང་པ་སངས་རྒྱས་ཀྱི་ཆོས་ཀྱི་བསྟན་པ་འདི་མ་དར་འདྲེ་སྲིན་ཚུ་ག་ར་ཁ་དར་སྡོད་པའི་གི་དུས་ཚོད་འདི་ནང་ལུ་ཏེ་འདྲེ་སྲིན་ཚུ་གི་ཁ་གནོན་བཟུམ་ཅིག་སྦེ་ཏེ་ཤར་གྱི་ལྷོ་ཕྱོགས་རྐྱབ་དགོ་པའི་གི་ཁུངས་འདི་དེ་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ཁ་ཐུག་ལས་འདི་ཏེ་ད་ང་བཅས་ར་ཏེ་འཛམ་གླིང་ནང་ལུ་ཏེ་ཞི་བདེ་བྱུང་བཅུག་ཟེར་གཡུས་ཁ་ལུ་ནད་དང་མུ་གེ་འཁྲུག་རྩོད་ཚུ་ཞི་བཅུག་ཟེར་ཏེ་སྨོན་ལམ་དེ་སྦེ་ར་བཏབ་སྟེ་སྦེ་འབད་དོ་ལགས། ད་ནི་ལོ་གསུམ་གསུམ་བར་ན་མ་འབད་བ་ཅིན་ང་བཅས་གཡུས་ཁ་ལོག་ཤུལ་བལྟ་བཏུབ་མེད་ལས་ཚར་ཅིག་དུས་ལུ་མི་ཕོག་ཟེར་ཏེ་སྦེ་ཏེ་གནོད་པ་འདི་ནཝ་ཚཝ་མ་ནད་ངན་ཆུ་ངན་ཨ་ནི་ཚུ་ག་ར་མ་ཐོན་ནི་ཐབས་ཤེས་ནང་སྦེ་བཏང་ར་སྦེ་ཨ་ནི་བཏང་དགོ་པས། ན་ནི་ཏེ་ནི་འབད་ད་པ་ཅིན་ཏེ་ང་བཅས་ལོ་གསུམ་འདི་མཇུག་ཁར་ནི་མེད་ཟེར། ཏེ་ཉིནམ་གཅིག་གི་དུས་སྟོན་འདི་ཡང་ད་ལས་ཕར་ལོ་གསུམ་གྱི་རིང་མི་སྡེ་ནང་ནཝ་ཚཝ་ག་ནི་ཡང་མེད་པར་ཞི་བདེ་འབྱུང་བཅུག་ཟེར་བའི་སྨོན་ལམ་བཏབ་སྟེ་མཇུག་བསྡུཝ་ཨིན་མས། འདི་མ་ཚད་ད་རེས་བཟུམ་སྦེ་ར་ན་གཞོན་ཚུ་གིས་གྲལ་ཁར་གཏོགས་ཏེ་ལམ་སྲོལ་བཟངམ་འདི་མི་ཉམས་རྒྱུན་སྐྱོང་འཐབ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་གཽ་ཏམ་ཨ་དཱ་ནི་གིས་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་གཟིགས་ཞིབ་གནང་ཡོདཔ་ཨིན། ཟླ་རིམ་21་གོང་ཚད་ཀྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2024་སྤྱི་ཟླ་11པ་དང་ཕྱདཔ་ད་ན་ཧིང་སྤྱི་ཟླ་11པའི་ནང་ལུ་ཏེ་གོང་ཚད་ཡར་འཕར་ཏེ་ལོག་ལྟབ་མ་ལམ་ཅིག་གི་ཡར་སེང་སོང་སྟེ་ཡོདཔ་ཨིན་མས། བཀྲ་ཤིས་སྒང་ལུ་གློག་ཤུགས་མེ་ག་ཝཊ་54འབད་མི་སྒམ་རི་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་བརྒྱ་ཆ་12་དེ་ཅིག་མཇུག་བསྡུ་སྟེ་ཡོད་མི་དང་བསྟུན་ཏེ་ཏེ་ལཱ་ཆོད་ཡང་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་སྤེལ་ཏེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་11པའི་ཚེས་17གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུག་བརྡབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་11པའི་ཚེས་18གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། དེ་བཞིན་གཤིན་པོའི་མོ་རྩིས་བལྟ་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིལ་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཆེ་ཤོས་ཀྱི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤོས་ཀྱི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་ལུ་ནང་ཚུན་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཟེར། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ཉེན་ཁ་འདི་ནི་ཡོདཔ་ར་འདུག། ཏམ་ཁུ་ནང་ཡང་ཡོདཔ་ར་འདུག། ཨ་ནི་འབད་ནི་འདི་གཉིས་ཀྱི་བར་ན་ཟེར་མི་ཁྱད་པར་མིན་འདུག་ཟེར་ཨ་ནི་སྦེ་ཚོརཝ་མས་ལགས། ཏེ་ཏམ་ཁུ་དང་ཕྱདཔ་ད་འདི་མ་པ་ཨི་ཕེཀཊ་མ་ནི་ཨིན་རུང་རྩེདམོ་རྩེ་ནི་ལག་ལེན་འཐབ་སྦེ་ཨ་ཙི་རིམ་འགྱོ་ད་མཇུག་ལུ་ལྷོདཔ་ད་ང་བཅས་ར་གིས་ཨ་ནི་ཚུ་གནོདཔ་མེད་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ན་གཞོན་དང་ན་ཆུང་གཞོནམ་མི་ག་ར་ཨ་ནི་བཟུམ་ལག་ལེན་མ་འཐབ་ཟེར་ཞུ་ནི་ཨིན། འདི་གིས་རང་ལུ་མཇུག་ལུ་རང་ལུ་གནོདཔ་མེད་ཟེར་ཞུ་ནི་སྦེ་ཨིན་ལགས། ཝེབ་འདི་ལག་ལེན་འཐབ་མ་གནང་། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱིན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། ཕོ་ཆུ་མོ་ཆུ་ཊུ་རི་སམ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་199317153933དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་9829262264གཉིས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནང་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བཅད་60ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིམ་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམས་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམ་ས་དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་དེ་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་དེ་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་གཞི་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་དེ་གནམ་མེད་ས་མེད་ལེགས་ཤོམ་ཡོད་པས། ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་པས། ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཞུ་ཞིནམ་ད་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་ཀྱི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་ཁྲིད་དེ་བརྩམས་གནང་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60འདི་ཏེ་ནགས་ཚལ་གྱིས་སྤུབས་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་ དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་འབདན་འདི་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱི་ཏེ་ཉམས་སྦེ་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུ་སྟེ་ཡོད། ཤིང་ཡང་གནམ་མེད་ས་མེད་འབོལ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་ཅ་རྣམས་འདི་ཕྱིར་ཚོང་རྐྱབ་ནི་མེད་པར་ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེད་པར་བཟོ། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན་འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་དེ་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་དེ་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60དེ་ནགས་ཚལ་གྱིས་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་ལུ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་མས། དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན། ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན། ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ཡང་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་འདུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་སྦེ་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་སྦེ། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་སྦེ། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར། གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002 ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་དེ་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་བཏང་པས་ཞུ་ནི་སྦེ། དེ་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། དེ་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར་འདི་གཉིས་ཆ་ར་དབྱེ་བ་མེད་པར་འདི་ལུ་ཏེ་ བདེན་པའི་གུ་ཁ་ཤི་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་སྦེ་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་གྱི་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཨིན་ཟེར། ཏེ་ཨིང་སྐད་ནང་འབད་བ་ཅིན། There is one sentence His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ་མེདཔ་གཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཟེར་ཞུ་ནི་སྦེ་ཨིན། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གིས་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་འདི་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་ Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ། སྤུ་ན་རྫོང་ཆུ་ཝན་ལོ་སྤུ་ན་རྫོང་ཆུ་ཊུ་ལོ་མང་སྡེ་ཆུ་ལོ་ད་ཕར་ཁོ་ལོང་ཆུ་ཨིན་ལོ་ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ་ཨིན། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱོན་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ཏེ་འབད་འོང་མི་འདི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་ད་ཆ་འཇོག་འདི་ལོགཔ་མས་ཟེར་ཞུ་ནི་སྦེ་ཨིན། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡ་བ་གི་ལམ་དགོ་གསུངམ་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགསི་ཀེ་བེ་ཊར་ཡུཛ་འབད་དགོ་པས། ཤིང་ཡུན་བརྡབ་དགོ། བྱག་ཡུན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱོན་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཟེར་ཞུ་ནི་སྦེ། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རེས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་པས། བི་ལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་། ཏེ་མར་མར་རྡོ་རྗེ་སྐྱེས་ཡུལ་ལུ་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཚུ་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གནོད་སྐྱོན་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། རི་ཡོ་གི་ཀོན་ཝེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གྱི་གྲལ་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲལ་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་སྦེ་རྗེ་མི་སེར་ཡོངས་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་འབདཝ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་གྱི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུཝ་ད་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཅན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་དེ་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུ་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་སྙིང་མེད་པའི་ནད་གཞི་ཐོབ་ནིའི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་2པ་ལས་ང་གི་ཨ་ནི་ཁ་ནང་ལས་ཨ་ཙུ་ཅིག་ཆུ་བུར་བཟུམ་ཅིག་ཐོན་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད་ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཁར་ཡར་སྨན་ཁང་གོང་མ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་བཟའ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་བཟའ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་། ཡང་ཅིན་ཨ་ལུ་འདི་ཚུ་གིས་ཡང་མ་འཐུང་། དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་རེ་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། ཏེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནས། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོཀ་ཐོབ་ནི་གི་ཅཱནས་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་ལྦུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་ respiratory disease, bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་བསྐྱེད་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་སྨོ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་གང་ཨ་ནི་བཟུམ་འདི་འབྱུང་ནི་མས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་ཚུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གི་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི་ལགས། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ས་ཅིག་ང་བཅས་ཀྱིས་བདའ་ཟུན་པ་ཅིན་ཨར་ལི་སི་ཊེཇ་ནང་ར་བདའ་ཟུན་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་འདི་ཧིང་སངས་ས་སྦེ་དྲག་ཚུགས་ཀིའུར་འབད་ཚུགས་ཟེར་ཞུ་ནི། ཕོ་ཆུ་མོ་ཆུ་ཊུ་རིསམ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་21གི་ཡར་ལས་ཉིན་གྲངས་12ཀྱི་རིང་ཏི་རུ་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ། ཨེ་རྟ་པ། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་ག། དབང་མོ། ཁྱོད་རའི་སྒེར་གྱི་གླ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, you're watching the English news on BBS with me, Kipchu. In the headlines. Indian billionaire Gautam Adani joins His Majesty the King on Gelephu Mindfulness City visit. Inflation surges past 3.5% in November, nearly double of 2024 rate. And Gambri 1 and Bamukpa Rongchu hydropower project on track for 2028 completion. Mr. Gautam Adani, founding member of Gelephu Mindfulness City and chairperson of Adani Group, accompanied His Majesty the King on a visit to GMC. Mr. Adani visited the airport, Gelephu town and buildings being renovated in Gelephu to house companies which are scheduled to set up offices in GMC. In a statement upon joining GMC as founding member, Mr. Adani said that Bhutan has shown the world that development guided by values creates lasting strength. He added that Gelephu Mindfulness City is a profound and timely vision and expressed how honored he is to support an initiative that places human well-being, nature and long-term thinking at the heart of progress. This is Sangay Chezom for BBS News. Bhutan's traditional music is rich, but opportunities to learn it remain limited. This winter in Gelephu, the Engaging Youth in Living Heritage program opened that door for around 60 students. The initiative introduced young participants to traditional music, instruments and other cultural arts. 17-year-old Chökyi Wangdi from Zhemgang has been drawn to traditional music for as long as he can remember. Currently a student at Pelri Thang Higher Secondary School, Chökyi says learning Bhutanese music was once just a dream, one without instruments, teachers, or space to practice. That changed in 2021 when he first joined the winter and summer engagement programs organized by the Department of Culture and Dzongkha Development in Thimphu. Since then, he has returned every chance he gets, spending most of his school vacations immersed in music. Today, Chökyi plays dramngen, lim, and yangchen with ease, his confidence visible in every note. སློབ་གྲྭ་ནང་ཏེ་ཨ་ནི་བཟུམ་སྟོན་བྱིན་མི་མེད་ལགས། ཏེ་ཨ་ནི་བཟུམ་མཉེན་ཆས་འདི་ཚུ་སྟོན་བྱིན་མི་འདི་མེད། ཏེ་ང་ར་ I spend most of my winter and summer vacations taking part in such programs. They are very helpful because they allow us to learn and preserve our culture and tradition. As a music lover, it is very difficult to learn without instruments and tutor. This program has helped me a lot. འབྲུག་རྒྱལ་ཁབ་ཀྱི་ལམ་སྲོལ་ལུ་ཡང་གནམ་མེད་ས་མེད་ང་བཅས་ར་ཤ་ཞེན་ཡོདཔ་བཟུམ་འགྱོཝ་མས་ལགས། Chökyi's journey is echoed by many others here. For Ngawang Choki, a class 10 student from Gelephu Higher Secondary School, the program offered her first real chance to learn the yangchen, an instrument she had admired for years. In just 10 days, Ngawang picked up the basics and can now be seen playing confidently, her movements steady and assured. ཕན་བདེ་ཤུགས་སྦེ་ར་ཐོབ་ཅི་ཞུ་ནི། ད་ག་དེ་སྦེ་ཟེར་བ་ཅིན་ང་འདི་ I was fond of the traditional instrument yangchen for a very long time, but I did not have a place or someone to teach me. This program helped me a lot. Now that I know a little, I would like to teach others and help preserve our culture. ང་བཅས་ཀྱི་ལའིཀ་རྒྱལ་ཁབ་འདི་ཚུ་ཡར་རྒྱས་འབད་ཚུགས་ལགས། Beyond music, the program also introduced students to traditional dance and songs, painting, sculpting, xylography, paper preservation, and calligraphy, allowing them to explore Bhutanese heritage in its many forms. ང་གིས་ད་ག་ཅི་ནང་བཅའ་མར་གཏོགས་ཡི་ཟེར་བ་ཅིན་བེ་ཌ་ནང་བཅའ་མར་གཏོགས་ཡི། Through Beda singing and dancing, I learned not only the dance styles and attire, but also the origins and history of Beda songs. I wish to take part in such programs again. དེ་ལས་རྒྱན་ཆ་ག་དེ་སྦེ་གྱོན་ནི་ཨིན་ན་ཕྱག་ལེན་ག་དེ་སྦེ་རྐྱབ་ནི་ཨིན་ན་ཚུ་གི་སྐོར་ལས་ཤེས་ཅི། According to organizers, while some cultural activities exist in schools, they are often incomplete. སློབ་གྲྭ་ཚུ་ནང་ལུ་རང་ལུ་ཟློས་གར་དང་མཉེན་ཆས་ཀྱི་ཁ་ཐུག་ལས་ There are programs in some schools, but they are not effective or complete. Here, we teach the basics in detail. For music, we teach note scales like do, re, mi, fa, sol, la, ti, things that are not taught in schools. དོ་རེ་མི་ཕ་སོ་ལ་ཏི་མཉེན་ཆས་རེ་རེ་གི་རྩ་ཚིག་དེ་སྦེ། In its fifth edition, the program has reached over 600 students during winter and summer breaks. The organizers say more art forms will be added and the program will be taken to more districts in the future. The program may have ended in Gelephu yesterday, but the connection these students formed with Bhutan's living heritage will last far beyond the final performance. For Passang Dorji and Karma Wangdi in Gelephu, this is Kezang Chophel for BBS News. Now, inflation in November last year surged past 3.5% and nearly double the rate recorded in the same month in 2024. This is according to the Consumer Price Index report released on Wednesday. It shows increases in both food and non-food prices. The Consumer Price Index, or CPI, tracks changes in the prices of goods and services over time based on household spending patterns. In November 2024, inflation stood at 1.8%. It rose steadily throughout last year, peaking in October before easing slightly in November. The average inflation rate from January to November last year stood at 3.53%. Food prices emerged as the main driver of inflation in November last year, with food inflation rising to 4.67%. Within the food category, prices of food and non-alcoholic beverages increased by 4.72% on a year-on-year basis. Prices of alcoholic beverages and betel nuts also rose by 4.05%. In the non-food category, inflation stood at 2.75%. Among non-food items, clothing and footwear recorded the highest increase at 5.01%. This was followed by health services at 3.95% and restaurants and hotels at 3.81%. Transport prices rose by 2.64%, further contributing to inflationary pressure. However, communication prices declined marginally during the same period. The report also shows a decline in the purchasing power of ngultrum. As measured by the CPI, the purchasing power stood at 53.8 ngultrum in November 2025. This means that 100 ngultrum in November last year was worth only 53.8 ngultrum when compared to prices in December 2012. Tashi Dekar, BBS News. After years of navigating a rough road, commuters traveling along the Tsirang-Tuyu road are once again enjoying the comfort of a smooth blacktopped surface. The Department of Surface Transport's regional office in Sarpang is carrying out the improvement works, which are now nearing completion. Improvement works on the more than 12-kilometer road between Tsirangtoe Gewog office and the tri-junction in Semjong Gewog began about a year ago. The project includes widening selected stretches of the road, constructing drainage systems, building retaining walls in landslide-prone areas, and resurfacing the road. The culvert bridge over a stream near Dikiling village in Semjong Gewog was also constructed to improve traffic flow, especially during the monsoon season. In the past, vehicles were often stranded or even washed away when the stream overflowed. The road improvement works have already brought relief and comfort to daily commuters and drivers. ཧེ་མ་འབད་བ་ཅིན་འདི་ཧ་ཀང་ཧོ་ཀང་ཐོན་ཚར་བས་ཏེ་གནམ་མེད་ས་མེད་དཀའ་ངལ་འདི་ལགས། In the past, the road was riddled with potholes and was very challenging for both commuters and drivers. Today, more than 50% of the blacktopping work has been completed, making travel much more convenient for us. However, I am not sure how long it will last. འདི་སྟབས་བདེ་ཏོག་ཏོ་འདུག་ཟེར་ཞུ་དོ་ལགས། ང་བཅས་རྩི་རང་སྟོད་རྒེད་འོག as a whole. Besides the five gewogs of Tsirangtoe Gewog, the improved road will also benefit three gewogs of Pungtenchhu, Semjong and Sergithang. Tsirangtoe Gewog has a central school, a 10-bed hospital and a forest range office. So the improved route is benefiting everyone greatly. Three རྒེད་འོག་གི་RO office ཡང་ནཱ་ཨིན་ལགས་ཕོ་རེསཊ་གི། With the improved road, we can now travel to Damphu without any problems and return home earlier, around 1 or 2 p.m., as travel time has been significantly reduced. The Gup, however, said it would be grateful if the road improvement works could extend beyond the Gewog Centre in the next phase. ནཱ་ལས་ད་འཕྲོ་མཐུད་དེ་གི་སྦེ་ཕར་ཕུན་ཏེན་ཆུ་དང་། It would be beneficial if the roads to Pungtenchhu and Sergithang gewogs were also blacktopped. The road along Dongtri is in very poor condition, making it difficult for light vehicles to pass and even challenging for public transport buses. Bus service འདི་ཚུ་ནཱ་ལས་འདི་ཡང་ལཱ་ཁག་བཏང་མི། The road improvement project is being carried out at a cost of over 54 million ngultrum with funding support from the Government of India. The improved road is expected to boost livelihoods of thousands of farmers across the four gewogs through better access to markets for their farm produce. For Pema Tshewang, site and tunnel. They have also finished excavating the river diversion tunnel. Work is ongoing on additional access roads to another tunnel and other related infrastructure. Similarly, for the 14 megawatt Bamukpa Rongcho project, contractors have completed the access road to the site while excavation and other construction activities continue. However, officials say colder and harsher weather conditions, along with unforeseen geological challenges and natural events, could affect the project timeline. The Druk Green Power Corporation plans to award the electromechanical, hydromechanical, and control and protection works later this year. The two projects are expected to cost over 6 billion ngultrum. Once completed, they are expected to generate more than 227 gigawatt hours of electricity annually. Meanwhile, DGPC also plans to begin three new hydropower projects within this year. These include the 55 megawatt Gamri 2 project, the 40 megawatt Paro Chu project in Paro, and the 25 megawatt Yurmo Chu project in Trongsa. For Sonam Targay in Trashigang, this is Kezang Chophel for BBS News. Observed once every 3 years, the Shagi Lochu festival in Wangdue Phodrang draws residents home from across the country and abroad. But behind the celebration, many communities now struggle to find experienced shamans, known as Paos. This year, however, the festival continued uninterrupted in Chungsikhar Domkhar Chiwog of Phayaling Gewog, as a young relative stepped forward to carry the sacred role. This celebration is led by a Pao and a Neljom, a female shaman who play a central role in the rituals. The Pao must chant the entire verses while performing the dance, making the role demanding and requiring experience. 22-year-old Tenzin Sangay Dorji underwent a week of intensive training under senior performers ahead of the festival. The third-year university student studying in Paro and currently based in Thimphu, he returned home specifically to lead the celebration. Though he performs with confidence, he keeps the rhythm by referring to the verses on his mobile phone. Dressed in a traditional gho and customary attire, he leads the group, dancing and chanting in unison. Tenzin says he volunteered willingly and learned the steps with ease. He hopes to continue serving as Pao in the future if given the opportunity. Firstly, it is to preserve our cultural tradition. My brother also took on this role earlier, so now it is my turn. It is challenging because I have to dance and chant at the same time. Like him, most roles of warriors, known as Pazabs, were taken up by youth, many of whom are students. Around 20 participated in the group. Young girls, dressed in finely woven cuirass and traditional ornaments, also joined the celebration, representing every household. Locals say strong youth participation helped address manpower shortages and strengthened community bonding. We often worry whether young people living and studying in towns will come forward to participate in such traditions, but seeing them here gives us hope. Residents say Shagi Lochu predates the widespread arrival of Buddhism and was introduced to subdue harmful forces during difficult times. ང་བཅས་ར་འབྲུག་རྒྱལ་ཁབ་ནང་ལུ་ནང་པ་སངས་རྒྱས་ཀྱི་ཆོས་ཀྱི་བསྟན་པ་འདི་མ་དར་འདྲེ་སྲིན། Shagi Lochu is believed to have originated before Buddhism fully flourished in Bhutan, during a time when the country faced hardships caused by evil spirits. The festival was introduced to subdue these forces, and today we perform it to pray for global peace and to protect society from harm. གཡུས་ཁ་ལུ་ནད་དང་མུ་གེ་འཁྲུག་རྩོད་ཚུ་ཞི་བཅུག་ཟེར་ཏེ་སྨོན་ལམ་དེ་སྦེ་ར་བཏབ་སྟེ་སྦེ་འབད་དོ་ལགས། If we do not perform this festival, people believe crop yields will decline, rains may not arrive on time, and illness could increase. To avoid these consequences, we perform the festival properly, believing it will ensure peace and well-being for the next 3 years. As Shagi Lochu is held only once every 3 years, continued youth participation cannot be guaranteed. Still, the community remains hopeful that the next generation will carry forward this mandatory tradition of deep religious and cultural significance. For Changa Dorji in Wangdue Phodrang, this is Sangay Chezom for BBS News. A reminder of the headlines. Indian billionaire Gautam Adani joins His Majesty the King on Gelephu Mindfulness City visit. Inflation surges past 3.5% in November, nearly double of 2024 rate. And Gamri 1 and Bamukpa Rongchu hydropower project on track for 2028 completion. In the weather forecast, partly to mostly cloudy weather is expected over the country, with light rain or snow over the northern and high altitude areas of western, central and northeastern regions towards evening or night hours in the next 3 days. Wind gusts are also likely over isolated places of northern parts of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and goodbye. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Royal University of Bhutan invites Class 12 pass candidates from previous years or Bhutanese candidates with equivalent qualifications from schools outside Bhutan to apply for admission to the university's programs, excluding Paro College of Education and Samtse College of Education. Applicants are required to upload scanned copies of the following documents in PDF or JPEG format latest by 30 January 2026 through http://register.rub.edu.bt. Class 12 mark sheet and pass certificate and citizenship identity card. Past year candidates wishing to apply for Bachelor of Education programs must directly apply to Paro College of Education and Samtse College of Education. Application dates for these colleges will be announced separately by the respective colleges. Students who have previously dishonored admissions may reapply for admission upon payment of Ngultrum 5,000 to the office of the Vice Chancellor, Thimphu. No application will be entertained after the deadline. For inquiries, please contact Mr. Pema Dorji at 17576085 and Ms. Sancho Dema at 17896887 or 02336454 during office hours. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. Kuzuzangpo, welcome to Bhutan This Week, our weekly news magazine program with me, Namgay Dem. Our main stories this week. His Majesty the King graced Parliament closing. Members thank His Majesty for tireless service and visionary leadership. Tarayana Foundation launches postage stamp and folk heritage craft village in honor of His Majesty the Great Fourth's 70th birthday. And Bhutan eyes strong debut at inaugural SAFF Futsal Championship in Thailand. His Majesty the King graced the closing ceremony of the fourth session of the fourth Parliament. The Prime Minister, the Chairperson of the National Council, the Opposition Leader, and the Speaker of the National Assembly expressed gratitude to His Majesty's tireless service, visionary leadership, and unwavering commitment to the peace and well-being of the nation. ད་རེས་ག་ནི་བ་ཁ་རི་གཟའ་མིག་ཉིནམ་འདི་ཁར་བཀའ་དྲིན་དགའ་བསུ་ཞུ་ནི་གི་གོ་སྐབས་ཐོབ་སྟེ། During the closing ceremony, the Prime Minister thanked His Majesty the King for granting the opportunity to celebrate His Majesty the Fourth Druk Gyalpo's 70th birthday, for instituting Pelsung, and for launching Gelephu Mindfulness City's volunteer program. He also expressed gratitude to His Majesty for the series of sacred events held in the country as part of the Global Peace Prayer Festival. ཡབ་རྗེ་དམ་པ་མཆོག་བཀའ་དྲིན་གུས་བཏུད་ཞུ་ནི་གི་མཛད་རིམ་འགོ་འདྲེན། We were deeply honored to have the opportunity to offer our gratitude to His Majesty the Fourth Druk Gyalpo. The citizens were filled with immense joy and reverence to catch glimpses of His Majesty the Fourth Druk Gyalpo as His Majesty graciously attended and graced the prayer events each day. ལས་ང་བཅས་རའི་མི་སེར་ཚུ་བསམ་བཟོ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི། Additionally, the National Council chairperson and the opposition leader also thanked His Majesty for his tireless service to the nation. མི་སེར་གྱི་རྒྱལཔོ་ཟེར་ཕྱག་ལཱ་ག་ His Majesty is truly the people's king, working tirelessly for the peace and well-being of the people and the nation. Even Buddhas and Bodhisattvas, who labor selflessly for the benefit of all sentient beings, have moments of rest. Yet, His Majesty rarely has time to rest at the palace. Even as we take comfort in knowing that His Majesty is in the country serving the people, the very next day His Majesty may already be abroad, continuing unwavering service to the nation. ནངས་པ་ཕྱི་རྒྱལ་ལས་ཕར་ལུ་ཆིབས་བསྐྱོད་གནང་། ང་བཅས་ར་ As His Majesty continues to undertake far-reaching initiatives for the nation and its people, particularly this year to strengthen the economy and safeguard it sustainably, His Majesty has instituted the Pelsung program, for which training has already commenced. The opposition party respectfully conveys its deepest gratitude to His Majesty for this visionary initiative. བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི་ལགས། The Speaker of the National Assembly congratulated His Majesty the King and Her Majesty the Gyaltsuen on the conferral of honorary doctoral degrees by Thailand's Chulalongkorn University. During this session, the National Assembly adopted the Livestock Bill 2025, Cooperatives and Farmer Groups Bill 2025, and Financial Services Amendment Bill 2025. The joint sitting passed the Alternative Dispute Resolution Amendment Bill 2024, which will now be submitted to His Majesty the King for royal assent. Deliberations on the National Assembly Amendment Bill 2024 did not secure the required two-thirds majority, and the bill was declared a dead bill under the Legislative ROP 2022. Action taken reports on past resolutions were also reviewed. The closing ceremony ended with the offering of Tashi Moenlam to His Majesty the King. Kinzang Lhaden, BBS News. Honoring His Majesty the Fourth Druk Gyalpo on His Majesty's 70th birthday, the Tarayana Foundation launched a postage stamp and opened a folk heritage craft village in Thimphu on Wednesday. The launch celebrates His Majesty the Fourth Druk Gyalpo's enduring legacy of environmental conservation and cultural preservation. Her Majesty Queen Mother Dorji Wangmo Wangchuck, Her Royal Highness Princess Sonam Dechen Wangchuck, and Vairotsana Rinpoche, Ngawang Jigme Jigten Wangchuck graced the event. The commemorative stamp featuring Bhutan showcases the critically endangered lady's slipper orchid alongside Rukhal village in Wangdue Phodrang. This orchid is among the world's rarest, with fewer than 50 individual plants recorded globally. However, more than 100 of this orchid has been discovered in Rukhal village, located within the Jigme Singye Wangchuck National Park. Rukhal village was chosen because it firstly lies at the core of Tarayana Foundation's, the Tarayana Foundation's core values and compassion of rural development, holistic rural development started from Rukhal about two and a half decades ago. Meanwhile, the Folk Heritage Craft Village was established to promote and preserve Bhutan's rich traditional arts and crafts. Located around the Folk Heritage Museum, the village features eight traditional huts where weavers, painters, embroiderers, and woodworkers, among others, practice their craft. This craft village will provide a space for our traditional artisans where they can showcase their skills and talents to the visitors to the craft village. The commemorative stamp and the Folk Heritage Craft Village honor the timeless vision of His Majesty the Fourth Druk Gyalpo, reflecting Bhutan's rich biodiversity, cultural traditions, and community-centered development. Singye Dema, BBS News. Almost 1,900 children have applied for PP admission in schools in Thimphu Thromde for the 2026 intake. However, government schools can accommodate only around 1,300 students. The Education and Skills Development Minister shared this during Meet the Press on Wednesday. The minister said the admission pressure is mainly due to rural-urban migration. The minister said that in high demand areas such as Thimphu and Phuentsholing Thromdes, admissions remain constrained due to limited available infrastructure, classroom space, and teacher capacity. She added that while the ministry strives to accommodate as many eligible children as possible, it is not feasible to guarantee seats for all children within the prescribed age range in Thromde schools due to these limitations. Now we have allowed admission for children who are 5 years, 4 months and 25 days as of 1st of March 2026, which means we are, you know, admitting more student. And this has been totally based on the capacity of the infrastructure that we have at the moment. The minister said that parents who are unable to secure seats in Thromde schools may consider alternative options such as private schools or continue enrollment in early childhood care and development centers. Furthermore, the minister said the ministry is working on a systematic planning to address these pressures through infrastructure development, teacher deployment, and long-term education planning within available resources. With additional information from Sangay Chozom, Tashi Dekar, BBS News. Audit irregularities have more than doubled in just a year, raising concerns about how public money is being managed. The Royal Audit Authority's annual report for 2024 to 2025 shows financial irregularities worth almost ngultrum 10 billion. This is an increase of nearly 6 billion ngultrum compared to the previous financial year. According to the Royal Audit Authority, financial irregularities for 2024 to 2025 total 9.9 billion ngultrum compared to 3.96 billion ngultrum the year before, which is more than two and a half times. The findings are drawn from 533 reports conducted nationwide during the year. The RAA this time revised its categorization framework, classifying irregularities that appeared to involve deliberate wrongdoing under fraud, while all other cases were treated as errors. According to the report, nearly 95% pertained to non-budgetary agencies, including corporations and financial institutions, state-owned enterprises, non-governmental organizations, civil society organizations, and hydropower projects. The remaining 5% pertained to budgetary agencies, including ministries and agencies for which annual budgets are included in the appropriation bill and appropriations made by the National Assembly. Of the total irregularities reported, fraud cases amounted to 8.3 million ngultrum, while errors in financial records accounted for the majority of the irregularities, amounting to 9.9 billion ngultrum. The Punatsangchhu Hydroelectric Project Authority too had the largest irregularities, falling under the errors category, accounting to nearly 8 billion ngultrum. A total of 184 million ngultrum was recovered during the year, including refunds to the Asian Development Bank and adjustments made through running bills. This is Kezang Chopel for BBS News. Legal experts warn that domestic violence involving older couples is often ignored, making it one of the least reported forms of abuse in marriage. At the ongoing Bar Council's annual general meeting, legal professionals urged courts to use protection orders extensively to provide immediate protection for domestic violence survivors. Speaking at the Bar Council's annual general meeting, a judge highlighted that domestic violence in marriages remains the least reported. Similarly, Sonam Yangden Thai, a senior lawyer, says she rarely receives domestic violence cases involving married couples. If the wife is being abused and then if she report that, so many, like, no, she have to think about so many things, like what will I do if he leaves, if the husband is a sole bread earner and then she's dependent, solely dependent on. And other thing is, like, if this DV, domestic violence, is a crime, and then if she reports that, and then, like, no, our Bhutanese context always like, this is my father of my kid. If he have a criminal record, then will that not affect my children's future? So I think all these factors are limiting the victims of the domestic violence to report the case to the rightful authority. She says protection orders under the Domestic Violence Prevention Act of Bhutan 2013 are critical tools to safeguard survivors in such cases. According to the Act, a protection order is a legal mandate issued by a court to safeguard individuals within a domestic relationship. These orders are designed to provide a prompt legal remedy to ensure the safety and well-being of victims. There are two types of order. The court can order, that the court may order the interim order, that is the immediate relief for a very short time, short term, and then looking at the situation, if the court feels that the order have to be prolonged or extended, so they can ask for the protection order. So that is how, mainly not to threaten the abuser, but to keep the victim safe. While the Police Yearbook 2024 does not provide specific data on domestic violence in marriages, it recorded 426 incidents under the Domestic Violence Prevention Act, accounting for 17.2% of reported cases for the reporting year 2024. Moreover, the yearbook stated that the Act only addresses economic and emotional abuse, adding that cases involving physical and sexual violence are charged under the Penal Code, categorized as battery and other sexual offences, respectively. This means that the actual count of domestic violence incidents is higher than reflected in the report, highlighting the urgent need for proactive preventive measures and robust support systems to aid victims. Legal experts stressed the need for greater awareness on protection orders so victims know their rights and authorities can act quickly to prevent further abuse. Tashi Dekar, BBS News. Despite ongoing conservation efforts, the number of black-necked cranes arriving in Bumdeling in Trashiyangtse has declined over the past few years. Records show a steady decline in black-necked crane numbers in Bumdeling since 2022. According to records maintained by Bumdeling Wildlife Sanctuary, 70 black-necked cranes were recorded in 2022. The numbers declined to 62 in the following year and 59 last year. It has further dropped to 49 this year, according to latest records. This riverbank in Bumdeling serves as a winter roosting site for the cranes. Ahead of the cranes' arrival each year, local community together with park officials clear bushes and ensure the roosting area is safe. A community group, Thungthung Kena Nyamsung Desen, with around 130 households from Bumdeling, was formed in 2015 to support conservation efforts. In addition to protecting the cranes, community members also contribute by providing supplementary feed and spreading it in the feeding areas. The black-necked cranes usually arrive in Bumdeling towards the end of October and migrate back in February. ཨ་ནི་ལོ་ལྔ་གི་ནང་ལས་ཚུར་ད་དུས་ཚོད་ཟིན་འདི་ཏེ་ད་ང་བཅས་ཁྲུང་ཁྲུང་སྡེ་ཚན། For almost 5 years, our group members have been collecting feed for the cranes. We have an internal agreement where each member provides around 3 to 4 kilograms of feed, which we then spread in the cranes' feeding areas during their stay. འཐུས་མི་རེ་རེ་ལས་ད་རེ་རེ་གསུམ་གསུམ་བསྡུ་སྟེ་གི་སྦེ། We do not allow people to move freely in the roosting area, and vehicle movement is strictly restricted. Earlier, we piled up boulders to prevent vehicles from entering their habitat. And now we have also placed notice boards along the way. Officials from Bumdeling Wildlife Sanctuary said the gradual decline in black-necked crane numbers is mainly due to the loss and degradation of feeding areas, particularly paddy fields, compared to the 1990s and early 2000s. They added that infrastructure development, increased human disturbance near feeding sites, and the impacts of climate change have further affected the habitat. Officials said that the cranes prefer Phobjikha Valley, which has extensive natural wetland, compared to the largely man-made wetland in Bumdeling. Officials said more cranes may still arrive as the winter season continues. For Sonam Dargay in Trashiyangtse, this is Singye Dema, BBS News. TikToker Dorji Zhamo will remain in prison until July 2028. The Thimphu District Court has sentenced her to 2 years and 8 months in prison for battery against a police personnel and a Desuup. As a repeat offender, the court declined her the option of paying trimti in lieu of a prison term. However, she can appeal to the High Court. According to the verdict passed on Thursday, the incident occurred during the concluding day of Thimphu Moenlam Chenmo at Kuensel Phodrang in June this year. Dorji Zhamo attempted to force her way into the prayer hall while Desuung personnel were lined up to receive blessings from His Holiness the Je Khenpo. The court found that when a police personnel tried to stop her, she used physical force and caused injuries on his hand and cheek. She also caused hand injuries on another Desuung personnel. During the trial, she claimed that she had been subjected to excessive restraint and verbal abuse by security personnel. However, after reviewing CCTV footage, the court found that the personnel acted lawfully and used reasonable force to prevent her from breaching the security line. The court also rejected her defense of mental illness, citing psychiatric evaluations which found no evidence of a psychotic disorder. The court ruled that her actions amounted to two counts of battery under Section 158 of the Penal Code of Bhutan. While battery normally attracts a petty misdemeanor sentence, the court upgraded the offense to a misdemeanor due to her three prior convictions for similar offenses. The court deducted the 28 days she had already spent in detention from the total sentence. This is Kinley Bita for BBS News. Bhutan will take part in the first ever SAFF Futsal Championship, scheduled to be held in Thailand from 14th to 26th this month. A total of 14 men and 14 women will represent the country in the tournament. The players are undergoing intensive training as expectations build ahead of the historic tournament. As the tournament nears, both men and women players say they are prepared, confident, and excited to make their mark on the regional stage. This tournament is a big step for the future of futsal in Bhutan. And we are very excited la. We are giving our best in every training session la. And as a captain, I want to keep my teammates motivated and give them encourage la. You have been preparing well, and we are hoping for a good result and overall a good experience. ང་བཅས་ག་ར་ཕུཊ་བོལ་གཅིག་ཁར་སྦེ་རྩེད་ནི་འདི་གིས། It's easy for us to Many of us have played together before, so communication comes easily and we understand one another as well. Because of this, our preparations have been going smoothly. As the first batch representing the country in this futsal tournament, we are optimistic about achieving positive results. Every player is capable and we hope to return home with the trophy. Expectation ལ་བུ་ང་བཅས་ག་ར་ཊོ་ཕི་འབག་སྦེ་ཁྱིམ་ནང་འོང་ནི་སྦེ་ཨིན། ཏེ་ང་བཅས་སཱཕ་ཡང་ཕརསཊ་ཊའིམ། As we are participating in the SAFF Futsal Championship for the first time, we are hopeful of achieving good results. We are preparing thoroughly, following the coach's plans. ད་ལྟོ་འདི་ལེགས་ཤོམ་སྦེ་འགྱོ་དོ། The coaches have expressed confidence in their respective squads ahead of the historic championship. Sethakon Chaichunta, the men's coach from Thailand, said the team is ready for the tournament. And now I very happy go to the head coach, the futsal Bhutan team. The player is a good basic and a good tactic, and now he know the position and the system play with tournament. Yeah, I think that better the future. He a good team for in tournament. ཨ་ནི་ང་བཅས་ཕུཊ་སཱལ་དང་ཕུཊ་བོལ་སྐོར་ལས་ཞུ་བ་ཅིན་ནི་ཁྱད་པར་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ There is a significant difference between futsal and football, but the playing style is quite similar. As this is our first time participating, we selected players who have been playing for clubs rather than through an open selection. With around seven countries taking part in the championship, we are hopeful of finishing at least among the top three. གསུམ་པ་འདི་ཅིག་ནང་འདི་ཐོན་པའི་གི་རེ་བ་ཡོད་ཟེར་ཞུ་ནི་ལགས། Bhutan will join neighbors Sri Lanka, Pakistan, Bangladesh, India, and Nepal in the inaugural tournament. In the men's category, Bhutan will open their campaign against Sri Lanka, followed by matches against Pakistan, Bangladesh, India, Maldives, and Nepal. In the women's category, Bhutan will begin the tournament against Pakistan before facing Bangladesh, Sri Lanka, Maldives, India, and Nepal. The tournament will be played in the league format, with each team facing the other six only once. The team finishing at the top of the points table will be crowned champions. Namgay Wangdi for BBS News. That is all we have for this week. See you next time. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. His Majesty's Kizu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Royal University of Bhutan invites Class 12 pass candidates from previous years or Bhutanese candidates with equivalent qualifications from schools outside Bhutan to apply for admission to the university's programs, excluding Paro College of Education and Samtse College of Education. Applicants are required to upload scanned copies of the following documents in PDF or JPEG format latest by 30th January 2026 through http://register.rub.edu.bt. Class 12 mark sheet and pass certificate and citizenship identity card. Past year candidates wishing to apply for Bachelor of Education programs must directly apply to Paro College of Education and Samtse College of Education. Application dates for these colleges will be announced separately by the respective colleges. Students who have previously dishonored admissions may reapply for admission upon payment of Ngultrum 5,000 to the office of the Vice Chancellor, Thimphu. No application will be entertained after the deadline. For inquiries, please contact Mr. Pema Dorji at 17576085 and Ms. Sangcho Dema at 17896887 or 02336454 during office hours. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, you're watching the English news on BBS with me, Kipchu. In the headlines. Indian billionaire Gautam Adani joins His Majesty the King on Gelephu Mindfulness City visit. Inflation surges past 3.5% in November, nearly double of 2024 rate. And Gamli 1 and Bamukpa Rongchhu hydropower project on track for 2028 completion. Mr. Gautam Adani, founding member of Gelephu Mindfulness City and chairperson of Adani Group, accompanied His Majesty the King on a visit to GMC. Mr. Adani visited the airport, Gelephu town and buildings being renovated in Gelephu to house companies which are scheduled to set up offices in GMC. In a statement upon joining GMC as founding member, Mr. Adani said that Bhutan has shown the world that development guided by values creates lasting strength. He added that Gelephu Mindfulness City is a profound and timely vision and expressed how honored he is to support an initiative that places human well-being, nature and long-term thinking at the heart of progress. This is Sangay Chezom for BBS News. Bhutan's traditional music is rich, but opportunities to learn it remain limited. This winter in Gelephu, the Engaging Youth in Living Heritage program opened that door for around 60 students. The initiative introduced young participants to traditional music, instruments and other cultural arts. 17-year-old Cheki Wangdi from Zhemgang has been drawn to traditional music for as long as he can remember. Currently a student at Pelri Thang Higher Secondary School, Cheki says learning Bhutanese music was once just a dream, one without instruments, teachers, or space to practice. That changed in 2021 when he first joined the winter and summer engagement programs organized by the Department of Culture and Dzongkha Development in Thimphu. Since then, he has returned every chance he gets, spending most of his school vacations immersed in music. Today, Cheki plays dramngen, lim, and yangchin with ease, his confidence visible in every note. སློབ་གྲྭ་ནང་དེ་ཨ་ནི་བཟུམ་སྟོན་བྱིན་མི་མེད་ལགས། དེ་ཨ་ནི་བཟུམ་མཉེན་ཆས་དེ་ཚུ་སྟོན་བྱིན་མི་མེད། དེ་ང་ར I spend most of my winter and summer vacations taking part in such programs. They are very helpful because they allow us to learn and preserve our culture and tradition. As a music lover, it is very difficult to learn without instruments and tutor. This program has helped me a lot. འབྲུག་རྒྱལ་ཁབ་ཀྱི་ལམ་སྲོལ་ལུ་གནམ་མེད་ས་མེད་ང་བཅས་ར་ཤ་ཞེན་ཡོདཔ་བཟུམ་འགྱོཝ་མས་ལགས། Cheki's journey is echoed by many others here. For Ngawang Choki, a class 10 student from Gelephu Higher Secondary School, the program offered her first real chance to learn the yangchin, an instrument she had admired for years. In just 10 days, Ngawang picked up the basics and can now be seen playing confidently, her movements steady and assured. ཕན་བདེ་ཤུལ་སྦེ་ར་ཐོབ་ཅི་ཞུ་ནི། ད་ག་དེ་སྦེ་ཟེར་བ་ཅིན་ང་འདི་ I was fond of the traditional instrument yangchin for a very long time, but I did not have a place or someone to teach me. This program helped me a lot. Now that I know a little, I would like to teach others and help preserve our culture. ང་བཅས་ཀྱི་ལའིཀ་རྒྱལ་ཁབ་འདི་ཚུ་ཡར་རྒྱས་འབད་ཚུགས་ལགས། Beyond music, the program also introduced students to traditional dance and songs, painting, sculpting, xylography, paper preservation, and calligraphy, allowing them to explore Bhutanese heritage in its many forms. ང་གིས་ད་ག་ཅི་ནང་བཅའ་མར་གཏོགས་ཡི་ཟེར་བ་ཅིན་བེ་ཌ་ནང་བཅའ་མར་གཏོགས་ཡི། Through Beda singing and dancing, I learned not only the dance styles and attire, but also the origins and history of Beda songs. I wish to take part in such programs again. དེ་ལས་རྒྱན་ཆ་ག་དེ་སྦེ་གྱོན་ནི་ཨིན་ན་ཕྱག་ལེན་ག་དེ་སྦེ་རྐྱབ་ནི་ཨིན་ན་ཚུ་གི་སྐོར་ལས་ཤེས་ཅི། According to organizers, while some cultural activities exist in schools, they are often incomplete. སློབ་གྲྭ་ཚུ་ནང་ལུ་རང་ལུ་ཟློས་གར་དང་མཉེན་ཆས་ཀྱི་ཁ་ཐུག་ལས་ There are programs in some schools, but they are not effective or complete. Here, we teach the basics in detail. For music, we teach note scales like do, re, mi, fa, sol, la, ti, things that are not taught in schools. དོ་རེ་མི་ཕ་སོ་ལ་ཏི་མཉེན་ཆས་རེ་རེ་གི་རྩ་ཚིག་དེ་སྦེ། In its fifth edition, the program has reached over 600 students during winter and summer breaks. The organizers say more art forms will be added and the program will be taken to more districts in the future. The program may have ended in Gelephu yesterday, but the connection these students formed with Bhutan's living heritage will last far beyond the final performance. For Passang Dorji and Karma Wangdi in Gelephu, this is Kezang Chophel for BBS News. Now, inflation in November last year surged past 3.5% and nearly double the rate recorded in the same month in 2024. This is according to the Consumer Price Index report released on Wednesday. It shows increases in both food and non-food prices. The Consumer Price Index, or CPI, tracks changes in the prices of goods and services over time based on household spending patterns. In November 2024, inflation stood at 1.8%. It rose steadily throughout last year, peaking in October before easing slightly in November. The average inflation rate from January to November last year stood at 3.53%. Food prices emerged as the main driver of inflation in November last year, with food inflation rising to 4.67%. Within the food category, prices of food and non-alcoholic beverages increased by 4.72% on a year-on-year basis. Prices of alcoholic beverages and betel nuts also rose by 4.05%. In the non-food category, inflation stood at 2.75%. Among non-food items, clothing and footwear recorded the highest increase at 5.01%. This was followed by health services at 3.95% and restaurants and hotels at 3.81%. Transport prices rose by 2.64%, further contributing to inflationary pressure. However, communication prices declined marginally during the same period. The report also shows a decline in the purchasing power of ngultrum. As measured by the CPI, the purchasing power stood at 53.8 ngultrum in November 2025. This means that 100 ngultrum in November last year was worth only 53.8 ngultrum when compared to prices in December 2012. Tashi Dekar, BBS News. After years of navigating a rough road, commuters traveling along the Tsirang Tuyu Road are once again enjoying the comfort of a smooth blacktopped surface. The Department of Surface Transport's regional office in Sarpang is carrying out the improvement works, which are now nearing completion. Improvement works on the more than 12-kilometer road between Tsirangtoe Gewog office and the tri-junction in Semjong Gewog began about a year ago. The project includes widening selected stretches of the road, constructing drainage systems, building retaining walls in landslide-prone areas, and resurfacing the road. The culvert bridge over a stream near Dikiling village in Semjong Gewog was also constructed to improve traffic flow, especially during the monsoon season. In the past, vehicles were often stranded or even washed away when the stream overflowed. The road improvement works have already brought relief and comfort to daily commuters and drivers. ཧེ་མ་འབད་བ་ཅིན་འདི་ཧ་ཀང་ཧོ་ཀང་ཐོན་ཚར་བས་ཏེ་གནམ་མེད་ས་མེད་དཀའ་ངལ་འདི་ལགས། In the past, the road was riddled with potholes and was very challenging for both commuters and drivers. Today, more than 50% of the blacktopping work has been completed, making travel much more convenient for us. However, I am not sure how long it will last. ཏེ་སྟབས་བདེ་ཏོག་ཏོ་འདུག་ཟེར་ཞུ་དོ་ལགས། ང་བཅས་རྩི་རང་སྟོད་རྒེད་འོག as a whole. Besides the five gewogs of Tsirangtoe Gewog, the improved road will also benefit three gewogs of Pungtenchhu, Semjong and Sergithang. Tsirangtoe Gewog has a central school, a 10-bed hospital and a forest range office. So the improved route is benefiting everyone greatly. Three རྒེད་འོག་གི་RO office ཡང་ནཱ་ཨིན་ལགས་ཕོ་རེསཊ་གི། With the improved route, we can now travel to Damphu without any problems and return home earlier, around 1 or 2 p.m., as travel time has been significantly reduced. The Gup, however, said it would be grateful if the road improvement works could extend beyond the Gewog Centre in the next phase. ནཱ་ལས་ད་འཕྲོ་མཐུད་དེ་གི་སྦེ་ཕར་ཕུན་ཏེན་ཆུ་དང་། It would be beneficial if the roads to Pungtenchhu and Sergithang gewogs were also blacktopped. The road along Dongtri is in very poor condition, making it difficult for light vehicles to pass and even challenging for public transport buses. Bus service འདི་ཚུ་ནཱ་ལས་འདི་ཡང་ལཱ་ཁག་བཏང་མི། The road improvement project is being carried out at a cost of over 54 million ngultrum with funding support from the Government of India. The improved road is expected to boost livelihoods of thousands of farmers across the four gewogs through better access to markets for their farm produce. For Pema Tshewang in Tsirang, this is Devika Pradhan for BBS News. More than a year after construction began on the 54 megawatt Gamri 1 and Bamukpa Rongchu hydropower project in Trashigang, works are progressing well. Officials say around 12% of the project has been completed so far. It is scheduled for completion in August 2028. Located about 70 kilometers from Trashigang town along the road to Sakteng, the 40 megawatt Gamri 1 and 14 megawatt Bamukpa Rongchu projects will share a common powerhouse. Contractors started construction works in December 2024 and are currently executing the main civil works under the first package. The projects employ more than 300 workers, most of whom are Bhutanese nationals. For the 40 megawatt Gamri 1 project, teams have completed the access road to the dam site and tunnel. They have also finished excavating the river diversion tunnel. Work is ongoing on additional access roads to another tunnel and other related infrastructure. Similarly, for the 14 megawatt Bamukpa Rongcho project, contractors have completed the access road to the site while excavation and other construction activities continue. However, officials say colder and harsher weather conditions, along with unforeseen geological challenges and natural events, could affect the project timeline. The Druk Green Power Corporation plans to award the electromechanical, hydromechanical, and control and protection works later this year. The two projects are expected to cost over 6 billion ngultrum. Once completed, they are expected to generate more than 227 gigawatt hours of electricity annually. Meanwhile, DGPC also plans to begin three new hydropower projects within this year. These include the 55 megawatt Gamri 2 project, the 40 megawatt Paro Chu project in Paro, and the 25 megawatt Yurmo Chu project in Trongsa. For Sonam Targay in Trashigang, this is Kezang Chophel for BBS News. Observed once every 3 years, the Shagi Lochu festival in Wangdue Phodrang draws residents home from across the country and abroad. But behind the celebration, many communities now struggle to find experienced shamans, known as Paos. This year, however, the festival continued uninterrupted in Chungsikhar Domkhar Chiwog of Phayaling Gewog, as a young relative stepped forward to carry the sacred role. This celebration is led by a Pao and a Neljom, a female shaman who play a central role in the rituals. The Pao must chant the entire verses while performing the dance, making the role demanding and requiring experience. 22-year-old Tenzin Sangay Dorji underwent a week of intensive training under senior performers ahead of the festival. The third-year university student studying in Paro and currently based in Thimphu, he returned home specifically to lead the celebration. Though he performs with confidence, he keeps the rhythm by referring to the verses on his mobile phone. Dressed in a traditional gho and customary attire, he leads the group, dancing and chanting in unison. Still, the community remains hopeful that the next generation will carry forward this mandatory tradition of deep religious and cultural significance. For Changa Dorji in Wangdue Phodrang, this is Sangay Chezom for BBS News. A reminder of the headlines. Indian billionaire Gautam Adani joins His Majesty the King on Gelephu Mindfulness City visit. Inflation surges past 3.5% in November, nearly double of 2024 rate. And Gamri 1 and Bamukpa Rongchu hydropower project on track for 2028 completion. In the weather forecast, partly to mostly cloudy weather is expected over the country, with light rain or snow over the northern and high altitude areas of western, central and northeastern regions towards evening or night hours in the next 3 days. Wind gusts are also likely over isolated places of northern parts of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and goodbye. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Royal University of Bhutan invites Class 12 pass candidates from previous years or Bhutanese candidates with equivalent qualifications from schools outside Bhutan to apply for admission to the university's programs, excluding Paro College of Education and Samtse College of Education. Applicants are required to upload scanned copies of the following documents in PDF or JPEG format latest by 30th January 2026 through http://register.rub.edu.bt. Class 12 mark sheet and pass certificate and citizenship identity card. Past year candidates wishing to apply for Bachelor of Education programs must directly apply to Paro College of Education and Samtse College of Education. Application dates for these colleges will be announced separately by the respective colleges. Students who have previously dishonored admissions may reapply for admission upon payment of Ngultrum 5,000 to the office of the Vice Chancellor, Thimphu. No application will be entertained after the deadline. For inquiries, please contact Mr. Pema Dorji at 17576085 and Ms. Sancho Dema at 17896887 or 02336454 during office hours. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. Kuzuzangpo, welcome to Bhutan This Week, our weekly news magazine program with me, Namgay Dem. Our main stories this week. His Majesty the King graced Parliament closing. Members thank His Majesty for tireless service and visionary leadership. Tarayana Foundation launches postage stamp and folk heritage craft village in honor of His Majesty the Great Fourth's 70th birthday. And Bhutan eyes strong debut at inaugural SAFF Futsal Championship in Thailand. His Majesty the King graced the closing ceremony of the fourth session of the fourth Parliament. The Prime Minister, the Chairperson of the National Council, the Opposition Leader, and the Speaker of the National Assembly expressed gratitude to His Majesty's tireless service, visionary leadership, and unwavering commitment to the peace and well-being of the nation. ད་རེས་ག་ནི་བ་ཁ་རི་བཟའ་མི་ཉིནམ་འདི་ཁར་བཀའ་དྲིན་དགའ་བསུ་ཞུ་ནི་གི་གོ་སྐབས་ཐོབ་སྟེ། During the closing ceremony, the Prime Minister thanked His Majesty the King for granting the opportunity to celebrate His Majesty the Fourth Druk Gyalpo's 70th birthday, for instituting Pelsung, and for launching Gelephu Mindfulness City's volunteer program. He also expressed gratitude to His Majesty for the series of sacred events held in the country as part of the Global Peace Prayer Festival. ཡབ་རྗེ་དམ་པ་མཆོག་བཀའ་དྲིན་གུས་བཏུད་ཞུ་ནི་གི་མཛད་རིམ་འགོ་འདྲེན། We were deeply honored to have the opportunity to offer our gratitude to His Majesty the Fourth Druk Gyalpo. The citizens were filled with immense joy and reverence to catch glimpses of His Majesty the Fourth Druk Gyalpo as His Majesty graciously attended and graced the prayer events each day. ལས་ང་བཅས་རའི་མི་སེར་ཚུ་བསམ་བཟོ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི། Additionally, the National Council chairperson and the opposition leader also thanked His Majesty for his tireless service to the nation. མི་སེར་གྱི་རྒྱལཔོ་ཟེར་ཕྱག་ལཱ་ག་ His Majesty is truly the people's king, working tirelessly for the peace and well-being of the people and the nation. Even Buddhas and Bodhisattvas, who labor selflessly for the benefit of all sentient beings, have moments of rest. Yet, His Majesty rarely has time to rest at the palace. Even as we take comfort in knowing that His Majesty is in the country serving the people, the very next day His Majesty may already be abroad, continuing unwavering service to the nation. ནངས་པ་ཕྱི་རྒྱལ་ལས་ཕར་ལུ་ཆིབས་བསྐྱོད་གནང་། ང་བཅས་ར་ As His Majesty continues to undertake far-reaching initiatives for the nation and its people, particularly this year to strengthen the economy and safeguard it sustainably, His Majesty has instituted the Pelsung program, for which training has already commenced. The opposition party respectfully conveys its deepest gratitude to His Majesty for this visionary initiative. བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི་ལགས། The Speaker of the National Assembly congratulated His Majesty the King and Her Majesty the Gyaltsuen on the conferral of honorary doctoral degrees by Thailand's Chulalongkorn University. During this session, the National Assembly adopted the Livestock Bill 2025, Cooperatives and Farmer Groups Bill 2025, and Financial Services Amendment Bill 2025. The joint sitting passed the Alternative Dispute Resolution Amendment Bill 2024, which will now be submitted to His Majesty the King for royal assent. Deliberations on the National Assembly Amendment Bill 2024 did not secure the required two-thirds majority, and the bill was declared a dead bill under the Legislative ROP 2022. Action taken reports on past resolutions were also reviewed. The closing ceremony ended with the offering of Tashi Moenlam to His Majesty the King. Kinzang Lhaden, BBS News. Honoring His Majesty the Fourth Druk Gyalpo on His Majesty's 70th birthday, the Tarayana Foundation launched a postage stamp and opened a folk heritage craft village in Thimphu on Wednesday. The launch celebrates His Majesty the Fourth Druk Gyalpo's enduring legacy of environmental conservation and cultural preservation. Her Majesty Queen Mother Dorji Wangmo Wangchuck, Her Royal Highness Princess Sonam Dechen Wangchuck, and Vairotsana Rinpoche Ngawang Jigme Jigten Wangchuck graced the event. The commemorative stamp featuring Bhutan showcases the critically endangered lady's slipper orchid alongside Rukhal village in the Wangdue Phodrang. This orchid is among the world's rarest, with fewer than 50 individual plants recorded globally. However, more than 100 of this orchid has been discovered in Rukhal village, located within the Jigme Singye Wangchuck National Park. Rukhal village was chosen because it firstly lies at the core of Tarayana Foundation's, the Tarayana Foundation's core values and compassion of rural development, holistic rural development started from Rukhal about two and a half decades ago. Meanwhile, the Folk Heritage Craft Village was established to promote and preserve Bhutan's rich traditional arts and crafts. Located around the Folk Heritage Museum, the village features eight traditional huts where weavers, painters, embroiderers, and woodworkers, among others, practice their craft. This craft village will provide a space for our traditional artisans where they can showcase their skills and talents to the visitors to the craft village. The commemorative stamp and the Folk Heritage Craft Village honor the timeless vision of His Majesty the Fourth Druk Gyalpo, reflecting Bhutan's rich biodiversity, cultural traditions, and community-centered development. Singye Dema, BBS News. Almost 1,900 children have applied for PP admission in schools in Thimphu Thromde for the 2026 intake. However, government schools can accommodate only around 1,300 students. The Education and Skills Development Minister shared this during Meet the Press on Wednesday. The minister said the admission pressure is mainly due to rural-urban migration. The minister said that in high demand areas such as Thimphu and Phuentsholing Thromdes, admissions remain constrained due to limited available infrastructure, classroom space, and teacher capacity. She added that while the ministry strives to accommodate as many eligible children as possible, it is not feasible to guarantee seats for all children within the prescribed age range in Thromde schools due to these limitations. Now we have allowed admission for children who are 5 years, 4 months and 25 days as of 1st of March 2026, which means we are, you know, admitting more student. And this has been totally based on the capacity of the infrastructure that we have at the moment. The minister said that parents who are unable to secure seats in Thromde schools may consider alternative options such as private schools or continue enrollment in early childhood care and development centers. Furthermore, the minister said the ministry is working on a systematic planning to address these pressures through infrastructure development, teacher deployment, and long-term education planning within available resources. With additional information from Sangay Chozom, Tashi Dekar, BBS News. Audit irregularities have more than doubled in just a year, raising concerns about how public money is being managed. The Royal Audit Authority's annual report for 2024 to 2025 shows financial irregularities worth almost ngultrum 10 billion. This is an increase of nearly 6 billion ngultrum compared to the previous financial year. According to the Royal Audit Authority, financial irregularities for 2024 to 2025 total 9.9 billion ngultrum compared to 3.96 billion ngultrum the year before, which is more than two and a half times. The findings are drawn from 533 reports conducted nationwide during the year. The RAA this time revised its categorization framework, classifying irregularities that appeared to involve deliberate wrongdoing under fraud, while all other cases were treated as errors. According to the report, nearly 95% pertained to non-budgetary agencies, including corporations and financial institutions, state-owned enterprises, non-governmental organizations, civil society organizations, and hydropower projects. The remaining 5% pertained to budgetary agencies, including ministries and agencies for which annual budgets are included in the appropriation bill and appropriations made by the National Assembly. Of the total irregularities reported, fraud cases amounted to 8.3 million ngultrum, while errors in financial records accounted for the majority of the irregularities, amounting to 9.9 billion ngultrum. The Punatsangchhu Hydroelectric Project Authority too had the largest irregularities, falling under the errors category, accounting to nearly 8 billion ngultrum. A total of 184 million ngultrum was recovered during the year, including refunds to the Asian Development Bank and adjustments made through running bills. This is Kezang Chophel for BBS News. Legal experts warn that domestic violence involving older couples is often ignored, making it one of the least reported forms of abuse in marriage. At the ongoing Bar Council's annual general meeting, legal professionals urged courts to use protection orders extensively to provide immediate protection for domestic violence survivors. Speaking at the Bar Council's annual general meeting, a judge highlighted that domestic violence in marriages remains the least reported. Similarly, Sonam Yangden Thai, a senior lawyer, says she rarely receives domestic violence cases involving married couples. If the wife is being abused and then if she report that, so many, like, no, she have to think about so many things, like what will I do if he leaves, if the husband is a sole bread earner and then she's dependent, solely dependent on. And other thing is, like, if this DV, domestic violence, is a crime, and then if she reports that, and then, like, no, our Bhutanese context always like, this is my father of my kid. If he have a criminal record, then will that not affect my children's future? So I think all these factors are limiting the victims of the domestic violence to report the case to the rightful authority. She says protection orders under the Domestic Violence Prevention Act of Bhutan 2013 are critical tools to safeguard survivors in such cases. According to the Act, a protection order is a legal mandate issued by a court to safeguard individuals within a domestic relationship. These orders are designed to provide a prompt legal remedy to ensure the safety and well-being of victims. There are two types of order. The court can order, that the court may order the interim order, that is the immediate relief for a very short time, short term, and then looking at the situation, if the court feels that the order have to be prolonged or extended, so they can ask for the protection order. So that is how, mainly not to threaten the abuser, but to keep the victim safe. While the Police Yearbook 2024 does not provide specific data on domestic violence in marriages, it recorded 426 incidents under the Domestic Violence Prevention Act, accounting for 17.2% of reported cases for the reporting year 2024. Moreover, the yearbook stated that the Act only addresses economic and emotional abuse, adding that cases involving physical and sexual violence are charged under the Penal Code, categorized as battery and other sexual offences respectively. This means that the actual count of domestic violence incidents is higher than reflected in the report, highlighting the urgent need for proactive preventive measures and robust support systems to aid victims. Legal experts stressed the need for greater awareness on protection orders so victims know their rights and authorities can act quickly to prevent further abuse. Tashi Dekar, BBS News. Despite ongoing conservation efforts, the number of black-necked cranes arriving in Bumdeling in Trashiyangtse has declined over the past few years. Records show a steady decline in black-necked crane numbers in Bumdeling since 2022. According to records maintained by Bumdeling Wildlife Sanctuary, 70 black-necked cranes were recorded in 2022. The numbers declined to 62 in the following year and 59 last year. It has further dropped to 49 this year, according to latest records. This riverbank in Bumdeling serves as a winter roosting site for the cranes. Ahead of the cranes' arrival each year, local community together with park officials clear bushes and ensure the roosting area is safe. A community group, Thungthung Kena Nyamsung Desen, with around 130 households from Bumdeling, was formed in 2015 to support conservation efforts. In addition to protecting the cranes, community members also contribute by providing supplementary feed and spreading it in the feeding areas. The black-necked cranes usually arrive in Bumdeling towards the end of October and migrate back in February. ཞིང་ཨ་ནི་ལོ་ལྔ་གི་ནང་ལས་ཚུར་ད་ད་ལྟོ་ཚུན་ཚོད་འདི་ཏེ་ད་ང་བཅས་ཁྲུང་ཁྲུང་སྡེ་ཚན། For almost 5 years, our group members have been collecting feed for the cranes. We have an internal agreement where each member provides around 3 to 4 kilograms of feed, which we then spread in the cranes' feeding areas during their stay. འཐུས་མི་རེ་རེ་ལས་ད་ད་རེ་རེ་གསུམ་གསུམ་བསྡུ་སྟེ་གི་སྦེ། ཨའི་སོང་ང་ལེང་ཐེང་ནུ་ཕི་བི་ལུ་མན་ཆ། We do not allow people to move freely in the roosting area, and vehicle movement is strictly restricted. Earlier, we piled up boulders to prevent vehicles from entering their habitat, and now we have also placed notice boards along the way. ཨོ་མ་ཆོ་ནི་སོང་ང་ཡི་བ་ཀི་ཐམས་ཅད་མ་ནུབ་ཆོ་ཨ་ནི་ཨ་དེ་ཀི་ཡོ་ལ་ག། Officials from Bumdeling Wildlife Sanctuary said the gradual decline in black-necked crane numbers is mainly due to the loss and degradation of feeding areas, particularly paddy fields, compared to the 1990s and early 2000s. They added that infrastructure development, increased human disturbance near feeding sites, and the impacts of climate change have further affected the habitat. Who caused hand injuries on another Desuung personnel. During the trial, she claimed that she had been subjected to excessive restraint and verbal abuse by security personnel. However, after reviewing CCTV footage, the court found that the personnel acted lawfully and used reasonable force to prevent her from breaching the security line. The court also rejected her defense of mental illness, citing psychiatric evaluations which found no evidence of a psychotic disorder. The court ruled that her actions amounted to two counts of battery under Section 158 of the Penal Code of Bhutan. While battery normally attracts a petty misdemeanor sentence, the court upgraded the offense to a misdemeanor due to her three prior convictions for similar offenses. The court deducted the 28 days she had already spent in detention from the total sentence. This is Kinley Bita for BBS News. Bhutan will take part in the first ever SAFF Futsal Championship, scheduled to be held in Thailand from 14th to 26th this month. A total of 14 men and 14 women will represent the country in the tournament. The players are undergoing intensive training as expectations build ahead of the historic tournament. As the tournament nears, Both men and women players say they are prepared, confident and excited to make their mark on the regional stage. This tournament is a big step for the future of futsal in Bhutan. And we are very excited la. We are giving our best in every training session la. And as a captain, I want to keep my teammates motivated and give them encourage la. You have been preparing well, and we are hoping for a good result and overall a good experience. ང་བཅས་ག་ར་ཕུཊ་བོལ་གཅིག་ཁར་སྦེ་རྩེད་ནི་འདི་གིས། It's easy for us to Many of us have played together before, so communication comes easily and we understand one another as well. Because of this, our preparations have been going smoothly. As the first batch representing the country in this futsal tournament, we are optimistic about achieving positive results. Every player is capable and we hope to return home with the trophy. Expectation སླབ་རུང་ང་བཅས་ག་ར་ཊོ་ཕི་འབག་སྦེ་ཁྱིམ་ནང་འོང་ནི་སྦེ་ཨིན། ཏེ་ང་བཅས་སཱཕ་ཡང་ཕརསཊ་ཊའིམ། As we are participating in the SAFF Futsal Championship for the first time, we are hopeful of achieving good results. We are preparing thoroughly following the coach's plans. ད་ལྟོ་འདི་ལེགས་ཤོམ་སྦེ་འགྱོ་དོ། The coaches have expressed confidence in their respective squads ahead of the historic championship. Sethakon Chaichunta, the men's coach from Thailand, said the team is ready for the tournament. And now I very happy go to the head coach, the futsal Bhutan team. The player is the good basic and the good tactic, and now he know the position and the system play with tournament. Yeah, I think the better the future is a good team for in tournament. ཨ་ནི་ང་བཅས་ཕུཊ་སཱལ་དང་ཕུཊ་བོལ་སྐོར་ལས་ཞུ་བ་ཅིན་ནི་ཁྱད་པར་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ There is a significant difference between futsal and football, but the playing style is quite similar. As this is our first time participating, we selected players who have been playing for clubs rather than through an open selection. With around seven countries taking part in the championship, we are hopeful of finishing at least among the top three. གསུམ་པ་འདི་ཅིག་ནང་འདི་ཐོན་པའི་གི་རེ་བ་ཡོད་ཟེར་ཞུ་ནི་ལགས། Bhutan will join neighbors Sri Lanka, Pakistan, Bangladesh, India, and Nepal in the inaugural tournament. In the men's category, Bhutan will open their campaign against Sri Lanka, followed by matches against Pakistan, Bangladesh, India, Maldives, and Nepal. In the women's category, Bhutan will begin the tournament against Pakistan before facing Bangladesh, Sri Lanka, Maldives, India, and Nepal. The tournament will be played in the league format, with each team facing the other six only once. The team finishing at the top of the points table will be crowned champions. Namgay Wangdi for BBS News. That is all we have for this week. See you next time. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Royal University of Bhutan invites Class 12 pass candidates from previous years or Bhutanese candidates with equivalent qualifications from schools outside Bhutan to apply for admission to the university's programs, excluding Paro College of Education and Samtse College of Education. Applicants are required to upload scanned copies of the following documents in PDF or JPEG format latest by 30th January 2026 through http://register.rub.edu.bt. Class 12 mark sheet and pass certificate, and citizenship identity card. Past year candidates wishing to apply for Bachelor of Education programs must directly apply to Paro College of Education and Samtse College of Education. Application dates for these colleges will be announced separately by the respective colleges. Students who have previously dishonored admissions may reapply for admission upon payment of ngultrum 5,000 to the office of the Vice Chancellor, Thimphu. No application will be entertained after the deadline. For inquiries, please contact Mr. Pema Dorji at 17576085 and Ms. Sancho Dema at 17896887 or 02336454 during office hours. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color. and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. ཨ་ནི་མ་ཤེས། ང་བཅས་གཉིས་ཀྱི་ནོར་མེད་ས་བློ་བཟང་འདི་ག་ར་དགའ་སུ་ཅིག་མེན་སྨོ་ཤིག། མེན། མ་པ་ལས་ནོར་སྦྱང་སྦེ་མི་རྩིགཔ་ཟ་སྦེ་སྡོད་ས་ཏེ་ཁོང་གཉིས་ཀྱིས་ལོ་རྒྱུས་འདི་གིས་གོ་ཡི་གོ་ཡི་བློ་བཟང་འདི་གིས་དེམ་གོ་ཡི་གོ་ཡི་གནམ་མེད་ས་མེད་ཁྲ་ལོང་དོ། ཏེ་ང་ད་ག་དེ་སྦེ་ཨིན་ན། ད་ཨ་ཞང་གི་གྱི་ཅུང་གི་ཐོག་ལས་སྦེ་མེན་མས། བློ་བཟང་གི་ཐོག་ལས་སྦེ་ཚར་གཅིག། ཨིན་མས་སྨོ། དེ་མེན་ཏེ་ཡར་ལོང་སྦེ་ཚར་གཅིག་སླབ་ན། ཨ་ནི་འདི་ཁྱོད་ར་བལྟ་ཤིག། ཨིན་ན། བཏུབ་ས། དེ་མེན་ཏེ། ཨོ་སྙིང་རྗེ་མཉམ་ལུ་བཞོན་པ། སེང་ཆེན་མཉམ་ལུ་བཞོན་པ། ཨོ་འདི་རྟ་ནག་པེམ་འདི་ལམ་འགྱོ་སའི་ལམ་ཁར་སྡོདཔ་ལས་ཆར་ཆུ་གངས་ཁ་དོ་དོ་མི་ཐུག་མནོ་རུང་ཐུག་མས་ལོ། ཨོ་འདི་ཟམ་པའི་གུ་ལུ་ཉ་རྡོག་ཁྲེས་ཟ་སྟེ་མ་ཆ་ཉ་མ་ཤུ་ལས་པང་ནང་ང་ཚར་ཅིག་བསྟན་ག། ད་ལྟོ་ར་ཁྱེད་ནི་ང་ཁོང་གཉིས་ཉ་ལས་ར་འདྲ་བ་དེ་སྨོ་ཤིག། ཨིན་པས། ཉ་མ་འདྲ་སེམས་ཅན་རོགས་ཅིག་འདུག་པ་དེ་ནི་ཁྱོད་ར་བལྟ་མས་དེ་བ། ཚར་ཅིག་སླབ་བཅུག་ཤིག་ཁོང་གཉིས་ལུ། ཨིན་ན། ཐད་རི་བ་རི་ཁོང་གཉིས་སྟོན་ན། ཨིན་ན། བཏུབ་ས་ཡ། པ་ཏེ་པ་ཀི་ན་ཏུ་རུང་ང་ཡང་བན་མེད་པར་ད་རུང་ཆར་ཆུ་གངས་ཁ་དོ་དོ་ལོ་སྨོ། ཨོ་ཟེ། ཉ་འདི་ང་བཅས་འདྲ་ག་མི་འདྲ་ག་ཚར་ཅིག་ང་བཅས་ལན་བལྟཝ་ད་ཤེས་ཏེ་སྨོ། ཚར་ཅིག་ཉན་སྨ་རེ་བཏུབ་གོ་ཤིག། ཨོ་སྙིང་རྗེ་སྟག་ཤར་བཞོན་མ། སེང་ཆེན་མཉམ་རུ་བཞོན་མ། རོགས་དབང་འདུས་རྟ་ནག་པེམ་འདི་ལམ་འགྱོ་སའི་ལམ་ཁར་སྡོད་མི་འདི་རོགས་ཆང་སོ་རྐྱབ་སྟེ་སྡོད་སྡོདཔ་མས། ཁྱོད་གཡུས་ཀྱི་ཚོང་མ་རྒཔོ་ནི་ཆར་ཆུ་གངས་ཁ་དོ་དོ་མི་ཐུག་མནོ་རུང་ཐུག་པ་རྒཔོ་ཁྱོད་ལུ་ཏི་རུ་མིན་འདུག། དབང་འདུས་ཟམ་པའི་འོག་ལུ་ཉ་མ་ཤི་པང་ནང་བསྟན་པ། ཁྱོད་ཆར་ཆུ་ཁབ་ས་མ་འགྲིག་པས་མེན་ན། འགྲིག་ཅི་ག། ད་འབདན་ཕར་ཚུར་ཏི་རུ་མིན་འདུག་ལོ། ག་ནི་མིན་འདུག་ལོ། ཀྲག་ཀྲེག་གནམ་མེད་ས་མེད་མ་འདུག་ས། ཏི་རུ་འདི་